བསོད་ནམས་ཚེ་རིང་གིས་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་རིས་ཏེ་ཐིམ་ཕུག་འབྲུག་གི་རྒྱང་སྒྲོག་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་དང་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་ཚུ་ད་རིས་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་གནང་ནུག། དེ་ཡང་ཁ་ཙ་འཕགས་པའི་གི་དགེ་འདུན་ཚུ་གུང་ཞལ་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་ཏེ་སྦེ་ད་རིས་སྤུ་ན་ཁ་རྫོང་ནང་ལུ་ཕེབས་ཡོདཔ་ད་ད་ལས་ཕར་ཁོང་འཕགས་པའི་གི་དགེ་འདུན་ཆ་ཁྱབ་ཟླཝ་དྲུག་གི་རིང་སྤུ་ན་ཁ་ལུ་བཞུགས་ནི་ཨིན་མས། དེ་དང་གཅིག་ཁར་གསོལ་ཐབ་ཕེབས་པའི་གི་སྐབས་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་བར་འཛོམས་ནུག། འཕགས་པའི་གི་དགེ་འདུན་ཚུ་གསོལ་ཐབ་བྱོན་ནི་གི་སྲོལ་དེ་དུས་རབས་17པའི་ནང་ཞབས་དྲུང་རིན་པོ་ཆེ་གིས་གཞི་བཙུགས་གནང་ཡོདཔ་ཨིན་མས། དར་དཀར་ན་ལུ་མེ་ག་ཝཊ་126འབད་མི་གི་དར་དཀར་ཆུ་གློག་མེ་ལས་འགུལ་ཉམས་གསོ་གི་ལཱ་འདི་འབད་བའི་སྒང་ར་ཡོདཔ་ཨིན་མས། ཏེ་ཧེ་མའི་ཟླཝ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་གློག་མེ་འཕྲུལ་ཁང་འདི་ནང་ལུ་ཧིཊ་རེ་ཨིས་ཅེ་ནེལ་འདི་ཏེ་ཆུ་འགྱོ་ས་གི་མཐུན་རྐྱེན་འདི་མེདཔ་སྦོམ་སྦེ་ར་བཏང་ཡོདཔ་སྦེ་བཤད་ཅི། དེ་གི་ཤུལ་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་ལས་ཏེ་ད་རིས་གློག་ཤུགས་བཏོན་ནི་གི་བཀག་ཆ་འབད་དགོཔ་ཐོན་ནུག། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ས་རུད་ཆད་དེ་དར་དཀར་ཆུ་གློག་མེ་ལས་འགུལ་ནང་ཧིཊ་རེ་ཨིས་ཅེ་ནེལ་ཟེར་ཆུ་འགྱོ་སའི་མཐུན་རྐྱེན་འདི་ཕྱེད་ཀ་ལྷགཔ་ཅིག་ར་མེདཔ་བཏང་ཡོདཔ་ཨིན་མས། ཏེ་གཞན་མི་མཐུན་རྐྱེན་ཚུ་གུ་གནོད་པ་མ་བྱུངམ་ཨིན་རུང་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་སྒོ་བསྡམས་བཞག་དགོཔ་ཐོན་ནུག། ད་རིས་ས་རུད་ཆད་སའི་ས་གོ་ནང་རྩིགཔ་རྐྱབ་ནི་དང་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་པའི་སྒང་ར་ཡོདཔ་ད་ལཱ་ཚུ་སྒེར་གྱི་བཟོ་སྐྲུན་ལས་སྡེ་ཅིག་གིས་འབད་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཆུ་འགྱོ་སའི་མཐུན་རྐྱེན་འདི་ཉམས་གསོ་གི་ལཱ་འབད་ཚརཝ་ཅིག་ལོག་རྐྱབ་འོང་ཟེར་ཨིན་མས། མ་འོངས་པའི་ནང་ཡང་དེ་བཟུམ་མའི་སྟབས་མ་བདེཝ་ཚུ་བཀག་ནི་དང་ཡུན་བརྟན་གྱི་ཐབས་ལམ་ཚུ་བལྟ་ནིའི་དོན་ལས་མཁས་མཆོག་སྡེ་ཚན་ཅིག་གིས་བརྟག་ཞིབ་གནང་འོང་ནི་སྦེ་ཡོདཔ་ཨིན་མས། ཏེ་ད་རིས་གློག་ཤུགས་བཏོན་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཚུ་བལྟ་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ཁོ་ཐོག་པ་ལུ་རྡོ་དཀར་བཏོན་ནི་གི་ལཱ་དེ་ལས་བརྟེན་མི་སེར་ཚུ་གི་ས་གཞི་དང་དེ་གཞན་མཐུན་རྐྱེན་དག་པ་ཅིག་གུ་ལུ་གནོད་པ་འབྱུང་དོ་ཡོདཔ་ལས་ཏེ་དེ་གི་དོན་ལུ་ལྟ་ཞིབ་འགོ་འདྲེན་འཐབ་སྟེ་སྦེ་ལོ་ཡས་ལང་ནི་འབད་དོ་ཡོདཔ་ཨིན་མས། ལྟ་ཞིབ་འབད་ཚར་བའི་གི་ཤུལ་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཁྱིམ་གུང་པ་ག་ར་ལུ་རྒུད་འཐུས་སྤྲོད་དགོཔ་དང་ས་གོ་སྤོ་འགྱོ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དགོཔ་སྦེ་བཀོད་རྒྱ་བཏང་ནུག། ཨིན་རུང་ད་ལྟོ་བར་ན་མི་སེར་ཚུ་ལུ་རྒུད་འཐུས་མ་ཐོབ་པར་ཡོདཔ་ལས་མི་སེར་ཚུ་གིས་གཞུང་ལུ་མགྱོགས་པ་ར་གནང་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ཁོ་ཐོག་པ་ལུ་ཡོད་པའི་རྡོ་དཀར་བཏོན་སའི་ས་གོ་འདི་ས་ཆ་ཨེ་ཀར་54ལུ་རྒྱ་སྐྱེད་འབད་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གོ་རྒྱ་སྐྱེད་འབད་བ་ཅིན་དེ་གིས་ཁྱིམ་གུང་པ་50ལྷགཔ་ཅིག་ལུ་ཐོ་ཕོག་ནི་ཨིན་པས་བཤད་ཅི། ས་གོ་འདི་གི་རྩ་བར་ཡོད་པའི་ཁྱིམ་དག་པ་ཅིག་གུ་ད་ལྟོ་ལས་ར་སེར་གོ་ཐོན་ས་མཐོངམ་ཨིན་མས། ཏེ་གནོད་པ་བྱུང་ཡོད་མི་ཚུ་གི་གྲས་ལས་གཅིག་རྡོ་རྗེ་ཨིནམ་ད་ཁོ་གིས་སླབ་མི་ནང་ཁོ་ལུ་རྒུད་འཐུས་དང་གཅིག་ཁར་ས་གོ་གཞན་ཁར་སྤོ་འགྱོ་ནི་གི་དོན་ལས་ ས་ཅིག་ཐོབ་པ་ཅིན་ནམ་འབད་རུང་འགྱོ་ཆོག་ཆོག་སྦེ་ཡོད་ཟེར་བཤད་ཅི། རྡོ་རྗེ་གིས་སླབ་མི་ནང་ན་ཧིང་བརྟག་ཞིབ་ཅིག་འབད་ཚར་བའི་ཤུལ་ཁོང་ཆ་ཁྱབ་ལུ་བཟོ་སྐྲུན་གྱི་ལཱ་དང་ཤིང་འབྲས་བཙུགས་ནི་ཚུ་བཀོ་བཞག་དགོ་པས་སླབ་དེས་ཟེར་ཨིན་མས། དེ་འབདཝ་ལས་ཐབས་ར་མེད་པར་བཟོ་སྐྲུན་གྱི་ལཱ་དང་གཅིག་ཁར་ཤིང་འབྲས་བཙུགས་ནི་ཡང་བཀོ་བཞག་དགོཔ་ཐོན་ཡི་ཟེར་བཤད་ཅི། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པའི་ནང་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཁྱིམ་གུང་པ་ག་ར་ལུ་རྒུད་འཐུས་དངུལ་ཀྲམ་ས་ཡ་175མ་ལམ་ཅིག་དང་ས་གོ་སྤོ་འགྱོ་ནིའི་དོན་ལས་མ་དངུལ་གྱི་རྒྱབ་སྐྱོར་ཡང་འབད་དགོ་པའི་བཀོད་རྒྱ་བཏང་ནུག། ཨིན་རུང་ད་རེས་ལོ་ལང་ནི་འབད་དོ་ཡོད་རུང་མི་སེར་ཚུ་ལུ་རྒུད་འཐུས་ག་ནི་ཡང་མ་ཐོབ་པར་འདུག། ཕ་ཡི་ཐུར་ཅོད་པའི་ག་ཨ་ནི་རྐྱབ་དགོ་ནི་ལགས། ཕ་ཡི་ག་བོ། ངེའི་ཁྱིམ་རྐྱབ་པའི་སྒང་ར་ས་འདི་གཞུང་བཞེས་འབད་ནི་ཨིན་ཟེར་སླབ་སྟེ། དེ་འབདཝ་ལས་དེ་འཕྲོ་ལས་ཁྱིམ་རྐྱབ་ནི་བཀོ་བཞག་དགོཔ་ཐོན་ཅི། ད་རེས་ཡོད་པའི་ཁྱིམ་འདི་ས་གཏེར་ལས་འགན་ལས་གེགས་སེལ་བཀལ་མི་འདི་གིས་སེལ་དགོཔ་ཐོན་ཏེ། དེ་འབདཝ་ལས་ད་རེས་ཁྱིམ་གསརཔ་རྐྱབ་མ་ཚུགས་ས་ཉིནམ་འདི་མེདཔ་ཐལ་དོ། ཧང་རང་མེན་ཀབ་ཐ་རིག་པ་ཅ་ད་ཞུ་ལེ་ལགས། ཉིང་ཐུར་ཕང་དེ་ནས་བུ་ཉི་རོག་དེ་ག་གི་ཧང་རང་མ་ལ་ཞུ་ལེ་ཀུ་ལ་ལེ། ལོ་གཅིག་ལང་སོང་རུང་རྒུད་འཐུས་ཀྱི་སྐོར་ལས་ལོ་རྒྱུས་ར་མ་གོ། རང་སོ་ནམ་པ་ཅིག་འབདཝ་ལས་ཨ་ལུ་ཚུ་གི་དོན་ལུ་འགྲོ་སོང་ལེ་ཤ་བཏང་དགོཔ་ཐོནམ་མས། དེ་བཞིན་སྐྱིན་འགྲུལ་ཐོབ་ནི་ཡོད་རུང་ས་འདི་གཞུང་བཞེས་འབད་བའི་སྒང་ལས་དེ་ཡང་མི་ཐོབ་ནི་མས། ཀ་ད་ཉ་ནམ་ཀ་ལ་ཨ་ནི་ནི་ལུན་ཐུར་བུ་ནམ་མ་ལ་ཞུ་ལེ་ཀུ་ལ། ཁྱིམ་རྐྱབ་ཚརཝ་ཅིག་དེཝ་སྦེ་སྡོད་ནི་མིན་འདུག། ཏི་རུ་ཚབ་ལེ་ཤ་བྱིན་ནི་ཡོད། ངེའི་ཁྱིམ་རྙིངམ་འདི་ནང་མི་སྡོད་མི་ཡང་མེད་པར་སྟོངམ་ཐོན་འདུག། ཐལཝ་སློང་མི་དང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁང་གླ་ནང་སྡོད་མི་ཚུ་གིས་ཡང་ཟླཝ་གཅིག་ནང་ར་ཐོན་འགྱོཝ་མས། དེ་འབདཝ་ལས་ཚ་གྱང་ལངས་ཏེ་ཡོད། ད་རུང་ས་གནས་འདི་ཁའི་མི་ཚུ་གིས་སླབ་མི་ནང་རྒུད་འཐུས་མ་ཐོབ་པར་དེ་སྦེ་ར་ལུས་པ་ཅིན་ཁོང་གི་གནས་སྟངས་འདི་ཧེང་སྐལ་ར་སྐྱོ་ར་ཐལ་ནི་མས་ཟེར་བཤད་ཅི། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་འབྲེལ་ཡོད་དབང་འཛིན་ཚུ་ལུ་གནད་དོན་འདི་གི་སྐོར་ལས་ཡི་གུ་ཚར་ལེ་ཤ་ཅིག་ར་བཏང་ཡོད་རུང་དང་ལེན་ཅིག་མིན་འདུག་ཟེར་ཨིན་མས། ང་བཅས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་Department of Geologists and Mining ལུ་ང་བཅས་ཀྱིས་ཡི་གུ་ལན་ཐེངས་གཉིས་དེ་ཅིག་བསྐྱལ་ལགས། ཏེ་ཨིན་རུང་ར་ཁོང་འདི་ཚུ་གི་ཁ་ཐུག་ལས་ལན་ཟེར་འདི་དང་འདི་ཟེར་རྡོག་ཐོ་རེ་རེ་ག་ནི་ཡང་མ་ཐོབ། ད་ནཱ་མི་སེར་འདི་ཚུ་འདི་ཐོབ་ན་མ་ཐོབ་ནི་ན་མ་ཤེས་པར་ཏེ་མགུ་འཐོམས་ཏེ་གིས་ཡོད་ཟེར་ཞུ་ནི་ལགས། རྒྱལ་ཁམས་ས་གཏེར་ལས་འཛིན་དང་འཁྲིལཝ་ད་རྒུད་འཐུས་དང་ས་གོ་སྤོ་བཏང་ནིའི་དོན་ལས་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་བརྟག་ཞིབ་ཀྱི་ལཱ་ཚུ་ཡང་ད་རུང་འབད་དགོཔ་ཁག་ཆེ་བས་ཟེར་ཨིན་མས། ད་རུང་ལས་འཛིན་དང་འཁྲིལཝ་ད་ས་གོ་གཞན་ཁར་སྤོ་འགྱོ་ནིའི་ལཱ་འདི་སྟབས་གཅིག་ཁར་སྦེ་འབད་བ་ཅིན་དྲག་ཟེར་བཤད་ཅི། དེ་དང་གཅིག་ཁར་གནད་དོན་འདི་གི་སྐོར་ལས་འབྲུག་མི་སེར་རྒྱུ་ནོར་གཞི་བཟུང་དང་གྲོས་བསྟུན་འབད་དེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྒུད་འཐུས་འདི་ག་དེ་འབད་རུང་སྤྲོད་ནི་ཨིན་པའི་སྐོར་ལས་ཡི་གུ་བཏང་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ད་ས་དྲོ་པ་གསར་སྤང་རྫོང་ཁག་འཇིགས་མེད་གླིང་ལུ་གླངམོ་ཆེ་གཉིས་ཤི་ཡོདཔ་སྦེ་ཐོན་ནུག། ཏེ་དབང་འཛིན་ཚུ་དང་འཁྲིལ་བ་ཅིན་གླངམོ་ཆེ་གཉིསཔོ་འདི་གློག་མེ་ལུ་བརྟེན་ཏེ་སྦེ་ཤི་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒེད་འོག་གི་འགོ་དཔོན་ཚུ་གིས་རྐྱེན་ངན་འདི་ནུབ་མོ་ཆུ་ཚོད་1་དེ་ཅིག་ཁར་ལུ་བྱུང་བྱུངམ་བཟུམ་ཅིག་ཡོད་ཟེར་ཨིནམ་ད་ཏེ་དེ་ཡང་གཡུས་ཚན་དག་པ་ཅིག་ནང་ལུ་གློག་མེ་མེད་པའི་གི་སྐོར་ལས་སྙན་ཞུ་འབད་ནུག་ཟེར་ཨིན་མས། འགོ་དཔོན་ཚུ་གིས་རྐྱེན་ངན་བྱུང་ས་བལྟ་བར་འགྱོ་བའི་གི་སྐབས་གླངམོ་ཆེ་ཕོ་མོ་གཉིསཔོ་འདི་གློག་མེ་གི་ཀཝ་གི་རྩ་བ་ལུ་ཤི་ཡོདཔ་ཨིནམ་ད་གློག་ཐག་བཅད་དོག་འགྱོ་ནུག་ཟེར་བཤད་ཅི། ད་རེས་ཞིབ་དཔྱད་ཀྱི་ལཱ་འདི་ཚུ་འབད་བའི་བསྒང་ར་འདུག། འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོ་པའི་ཁག་ཆེ་ནི་ཨིན་མས། གཞན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་ཏེ་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། སྤ་རོ་རྫོང་ཁག་ལུགས་གཉིས་རྒེད་འོག་སྤང་སྦིས་ས་སྤྱི་འོག་ནང་ལུ་གཞུང་གི་རྒྱབ་སྐྱོར་གྱི་ཐོག་ལས་ལྕགས་སྐུད་རཝ་གནང་སྟེ་ཡོད་མི་དེ་ཁག་འབགཔ་ལུ་སྤྲོད་ནི་ཨིནམ་ད་སྤྱི་འོག་དེ་ནང་ལུ་ས་ཉོ་ཡོད་པ་ཅིན་གོང་གི་ལཱ་གི་དོན་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ད་རེས་ཁེ་ཕན་ག་ནི་ཡང་མིན་འདུག་ཟེར་རྒྱབ་བཤུད་རྐྱབ་སྟེ་འཛེམ་སྡོད་པ་ཅིན་ཤུལ་ལས་ཆུ་དང་ལམ་ལ་སོགས་པའི་མཐུན་རྐྱེན་གྱི་དོན་ལུ་རྒྱབ་སྐྱོར་མི་ཕུལ་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་དེ་ལུ་ངོས་ལེན་མེད་པར་ཤུལ་ལས་ཉོག་བཤད་རེ་ཐོན་པ་ཅིན་སྤྱི་འོག་དང་རྒེད་འོག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17436936 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱིས་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་17109102དང་17325045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་གྱི་མཉེན་ཆས་ཞིབ་འཚོལ་ལྟེ་བ་གིས་སྤྱི་ཟླ་11པའི་སྤྱི་ཚེས་23ལུ་བ་སྦིས་ས་ཨའི་ཊི་པཱརཀ་ནང་ལུ་སྦེ་ཁུ་རུ་རྩེད་འགྲན་ཅིག་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་7500སྤྲོད་དེ་སྤྱི་ཚེས་21གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའི་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་མི་མི་ངོམ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17698281དང་7774544གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཆེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་རྡོར་གཞི་ལུང་ལུ་བྱག་ཟ་ཀྲ་ཡོད་མི་དེ་བཅད་ནི་གི་ལཱ་ཚུ་འབད་ནི་ཨིནམ་ལས་དེ་གི་འོག་ལུ་ཡོད་པའི་རྡོ་རྗེ་ལུང་ལྕགས་ཟམ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་མི་མང་ཡོངས་ཀྱི་ཉེན་སྲུང་གི་དོན་ལུ་ཟམ་དེ་བཤུབས་བཞག་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་རྩྭ་དཀར་གླིང་ལས་བརྒྱུད་པའི་ལམ་དེ་ལག་ལེན་འཐབ་གནང་ཟེར་མས། དེ་དང་གཅིག་ཁར་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་སྒང་གོ་ལ་ལས་བརྒྱུད་པའི་ལམ་ལས་སྤྱི་ཟླ་11པའི་སྤྱི་ཚེས་24ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་27ཚུན་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བི་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་ རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ 4087སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་འདི་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་སྐུ་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱིས་མེདཔ་འགྱོ་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས་ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གི་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་གཞིས་མི་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གི་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གི་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གི་མར་ལས་ཡར་སྦེ་འཐོན་ཏེ་གི་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གི་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨིན་ན་གི། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ད་ཤོ་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གི་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གི་ཏེ་ཡར་རྒྱས་འདི་ཨ་ནེ་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཨིན། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། ལགས་སོ། ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གི་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གི་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གི་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེམ་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆེན་གྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནང་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུ་དཔལ་ཕུ་ནང་གི་ཨ་ནི་བྱག་འདི་ར་ཏེ་ཞིང་ཆོས་རྗེ་རྒྱལཔོ་གི་ནེམ་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་ས་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནཱ་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། གནམ་ཧེ་མ་ནཱ་དཔལ་ཕུ་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་བ་ཅིག་ཁར་ཡར་ནི་གི་ནོ་ཨིན། ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་སྟེ་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180དེ་ཅིག་ཧེ་མ་དཔོན་སློབ་ཧཱཔ་གིས་བཞེངས་ནུག་པ། ཏེ་ཁོ་གི་མཚན་མིང་འདི་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བཞེངས་ནུག་ནཱ་གི་འདི། ཏེ་འདི་བཞེངས་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབད་ནི་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བཞེངས་འབད་ཞིནམ་ད་ལུ་དབྱིན་ལོ་1951ལུ་ཏེ་ནི་གི་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཡར་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་འདི་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་ཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་འདི་འདྲ་ཡོད་སྦེ་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གིས་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས་ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་ནུ་གོ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡོདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་པ་ཅིན་ལགས། ད་འདི་རོགས་ནཱ་ང་བཅས་མི་སེར་ཁ་ཅིག་གིས་སྦེ་སྦེ་ང་བཅས་ར་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་སློང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱི་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ངལ་འཚོ་གེ་སྨོ། ཨ་ནཱ་ལུ་ངལ་འཚོ་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས། དྲག་ཤོས་ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རོགས་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ ཏེ་ད་ནཱ་འབད་བ་ཅིན་ག་དེ་འབད་རུང་མར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གི་གདན་ཞུ་བཟུམ་སྦེ་ཕུལ་སྦེ་སྦེ། ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གི་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི། དེ་ནང་ལུ་ཏེ་ཨ་ནི་གིས་མ་དོ་བར་ད་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོ་བོ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་ད་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100་སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲཝ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མ་རི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ད་མི་མཇུག་གི་ནང་རུ་གི་རུ་གི་གཏང་སྟེ་ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཁོ་ཕར་སྐྱེ་འཕེལ་གྱི་ར། ཁ་ཡིན་སོ་མེད། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོ་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་རི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་དེ་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་དགོན་སྡེ་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་འཐེན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ད་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་དྲུག་ཚེས་10་ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེ་སྔོན་ལས་སྦེ་བྱོན། ལགས། ཏེ་ཚེ་སྔོན་ལས་སྦེ་གིས་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེ་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ང་བཅས་གཞུང་གྲྭ་ཚང་གི་ཚེ་སྔོན་སློབ་དཔོན་གྱིས་སྦེ་སྦེ་དབྱིན་ལོ་2015་གི་དབྱིན་ཟླ་བདུན་པའི་གི་དབྱིན་ཚེས་20་ང་བཅས་ཀྱི་དྲུག་ཚེས་4་དང་འབྲེལ་ཏེ་གིས་སྦེ་སྦེ་ཡར་ལུ་བཀལ་ཏེ་གིས་སྦེ་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་ཞུ་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་ཞུ་སྟེ་གིས་འབད་ཞིནམ་ད་ལུ་2015་གི་དབྱིན་ཟླ་དགུ་པའི་གི་དབྱིན་ཚེས་30་ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལཱ་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. I pray for all of us to be born in the Zangtogo Pelri in the next life. Thank you. We hope so. Nice to see you. We hope so. Nice to see you. And thanks for your all supports. Thank you. Thank you. Thank you very much. Thank you so much for your support. ད་ཏེ་ལྷ་ཁང་ཨ་ནཱ་ལས་ལེགས་ཤོམ་སྦེ་མཇལ་ཚུགས་པས། ལགས། ཀོ་པ་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་དང་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། དེ་ཡང་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པས་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་གོང་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་གསོལ་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ཏེ་ས་གིས་སྦེ་བསུབ། ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན་ཨ་ནཱ་གི། ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་རྒྱ་དང་བཅུ་ཚད་རྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏང་ཡི་ཨ་ནཱ་གི་འདི། ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནཱ་གི་འདི་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ཨ་ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་འབད་ཅིག་ལྟ་མ་མཇལ་ཚུགས་པ་ཅིག་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། སློབ་དཔོན་ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་རྣམ་རྒྱལ་ཟེར་སླབ་ཨིན། ལགས། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་ གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི་ཨིན། ལགས། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞལ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞལ། ལགས། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕའི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས། ད་ཨ་ནཱ་ལུ་ཚེ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ཨ་ནཱ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་འདུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་བསྣམས་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་བཞུགས་སྦེ་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་སྦྲ་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཧུ་ཏུ་ནི་གཤོག་པ། གཤོག་ཆུང་མེ་གཤོག། གཤོག་ཆུང་མེ། ཨ་ནི་ཨ་ནི། སློབ་དཔོན་ད་ནཱ་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། སློབ་དཔོན་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཞུ་སོངམ་ད་སྦེ་ཏེ་ཕར་ལས་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས། དེ་ནང་དེ་ཉིད་ལས་ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་ཨ་ཙི་ནང་མ་ཅིག། ལགས། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་འདི་ར་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ད་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཤེས་ཤེས་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་བཏོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་གྱིབ་མི་མི་ཐོན་མས་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་གྱིབ་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ད། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ཨ་ནི་ཅིག་སྦེ་བྱོན་བྱོནམ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕར་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ནཱ་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཤིང་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་སྒོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཤིང་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འོང་སྦེ་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཟེར་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ་ཨིན། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་ཅིག་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ནང་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་བཀོ་སྦེ་སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་བཀང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་བཀང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སྲིད་སྒྲོ་ལྟ་བའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་སྟེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་རྒྱས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱིས་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གོས་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུང་ཅིག་རིན་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གུ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་ལྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་རྒྱུ་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུ་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུ་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་770000ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འདི་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་20000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་1779059དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏེ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏེ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། གནས་ཚུལ་རྒྱང་བསྒྲགས་ཞུ་གེ། དང་པ་ལས་གནས་ཚུལ་བདུན། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། པདྨ་དགའ་ཚལ་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་ཏེ་སྦེ་མི་སེར་ཚུ་ལུ་ཐོ་ཕོག་སྟེ་ལོ་ལང་ནི་སྦེ་ཡོད་རུང་ད་ལྟོ་ཡང་ཏེ་འགྱོ་འཐུས་མ་ཐོབ་པར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། ལས་འགུལ་འདི་ལས་བགོ་བཤའ་བརྒྱ་ཆ་60འདི་འབྲུག་སླར་འབྱུང་གློག་མེ་ལས་འཛིན་དང་བརྒྱ་ཆ་40འདི་རྒྱ་གར་ཊ་ཊ་ལས་སྡེ་གི་ཨིན་མས། ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་131དེ་ཅིག་གནས་ནི་སྦེ་ཡོད་ས་ལས་དངུལ་ཀྲམ་ཐེར་འབུམ་16མ་ལངམ་ཅིག་རྒྱ་གར་ཊ་ཊ་ལས་སྡེ་གིས་རྒྱབ་སྐྱོར་འབད་ནི་ཨིན་མས། གློག་མེ་ལས་འགུལ་འདི་ཡང་སྤྱི་ལོ་2031སྤྱི་ཟླ་དགུ་པའི་གི་ནང་ལུ་མཇུག་བསྡུ་ནི་སྦེ་ཡོདཔ་ད་འཕྲུལ་ཁང་འདི་ནང་ལས་གློག་ཤུགས་བརྒྱ་ཆ་80རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། ལས་འགུལ་འདི་གིས་སྦེ་ལུང་ཕྱོགས་ནང་ལུ་ནུས་ཤུགས་ཀྱི་ཉེན་སྲུང་ཡར་དྲག་བཏང་ཚུགས་པའི་གི་རེ་བ་འདུག། འབྲུག་ལུ་ཏེ་གློག་མེ་ལས་སྡེ་དང་ལས་འགུལ་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དང་གཅིག་ཁར་ལུ་དྲི་བ་དྲིས་ལན་འབད་ཡོད་པའི་གི་ལས་རིམ་འདི་ཕུལ་གེ་ལགས། ད་ད་རིས་མཚན་རྟགས་བཀོད་དགོ་མི་གི་གནད་དོན་གཙོ་བོ་འདི་ག་ཅི་ཨིན་ན་ལགས། ང་བཅས་ཊ་ཊ་པ་ཝར་རོགས་རྒྱ་གར་ལས་ལས་འཛིན་བཟུམ་ཅིག་མས། གནམ་མེད་ས་མེད་སྦོམ་སྦེ་ཊ་ཊ་གུ་རུབ་ཟེར་ལཱ་འབད་མི་ཅིག་མས། ཏེ་ཁོང་དང་གཅིག་ཁར་ང་བཅས་ཧེ་མ་ཡང་དར་དཀར་ཆུ་ལུ་ལཱ་འབད། དེ་ཤུལ་ལས་ད་ལྟོ་འཁོར་ལོ་ཆུ་ཡང་ལཱ་འབད་དེ་ད་ད་རེས་ལས་ང་བཅས་ད་མོང་སྒར་གྱི་འོག་ལུ་ཡོད་མི་རྡོ་རྗེ་ལུང་གི་གློག་མེ་ལས་འགུལ་འདི་འགོ་བཙུགས་ནི་སྦེ་ཏེ་ད་རེས་ང་བཅས་ཨིང་སྐད་ནང་འབད་བ་ཅིན་ཤེར་ཧོལ་ཌརསི་ཨེག་རི་མེནཊ་ཟེར་སླབ་ཨིན་མས། དེ་གིས་ད་རེས་མཚན་རྟགས་བཀོད་མི་འདི་ཤེར་ཧོལ་ཌརསི་ཨེག་རི་མེནཊ་འདི་ང་བཅས་མཚན་རྟགས་བཀོད་ཟེར་སླབ་ནི་ཨིན། དེ་ལས་ད་རྡོ་རྗེ་ལུང་གློག་མེ་འཕྲུལ་ཁང་འདི་འབད་བ་ཅིན་རྐྱབ་ནི་ག་དེ་སྦེ་ར་འགོ་བཙུགས་ཏེ་ཡོད་ག། ལཱ་འདི་ཚུ་ག་དེ་སྦེ་ར་འགྱོ་དོ་ལགས། ད་ཊ་ཊ་པ་ཝར་དང་གཅིག་ཁར་ང་བཅས་ཧེ་མ་ར་ལཱ་འབད་ནི་འདི་གིས་དར་དཀར་ཆུ་དང་དེ་ལས་རྡོ་རྗེ་ག་ཅི་ལོ་འཁོར་ལོ་ཆུ་གཉིས་ཆ་ལུ་ལཱ་འབད་སྡོད་ནི་འདི་གིས་ཏེ་ང་བཅས་ཤེར་ཧོལ་ཌར་ཨེག་རི་མེནཊ་འདི་མཚན་རྟགས་མ་བཀོད་རུང་ཏེ་ལཱ་འདི་ཚུ་འདི་ད་ལྟོ་ཧེ་མ་ར་འགོ་བཙུགས་ཡི་ཟེར་སླབ་ནི་ཨིན། ད་ལཱ་ངོ་མ་འདི་འགོ་མ་བཙུགས་པའི་ཧེ་མ་ཆུ་བྱ་འབད་བ་ཅིན་ཌེམ་ཨིན་མས། ཏེ་གློག་མེ་གི་འཕྲུལ་ཁང་པ་ཝར་ཧའུསི་ཏེ་ཨ་ནི་འདི་ཚུ་གི་ལཱ་འགོ་མ་བཙུགས་པའི་ཧེ་མ་ལམ་འདི་ཚུ་བཏོན་དགོ་པས། ཏེ་ང་བཅས་ཤེར་ཧོལ་ཌར་ཨེག་རི་མེནཊ་འདི་མཚན་རྟགས་མ་བཀོད་པའི་ཧེ་མ་ར་ཏེ་ལཱ་འདི་ཚུ་འདི་ད་ལམ་འདི་ཚུ་བཟོ་ནི་འགོ་བཙུགས་ཡི་ཟེར་སླབ་ནི་ཨིན། ད་ལཱ་ངོ་མ་འདི་ཚུ་འདི་ང་བཅས་ཁ་ཐུག་ལས་ད་རེས་ལས་འབད་བ་ཅིན་ཡོདཔ་ཅིག་ཟླཝ་བརྒྱད་དང་དགུ་གི་བར་ན་ལུ་འགོ་བཙུགས་འོང་ཟེར་བའི་གི་ང་བཅས་ཀྱིས་འདི་དེ་སྦེ་ད་ལྟོ་འཆར་གཞི་འདི་ཚུ་བརྩམ་དོ་ཟེར་སླབ་ནི་ཨིན། ད་གློག་མེ་འཕྲུལ་ཁང་ཁོ་ར་འབད་བ་ཅིན་ནམ་ལུ་རྐྱབ་ཚར་ནི་གི་དམིགས་གཏད་བསྐྱེད་དོ་ག་ཅི། ད་མ་དཔེ་འབད་བ་ཅིན་ཏེ་ང་བཅས་ད་ལྟོ་ཚུན་ཚོད་གློག་མེ་འཕྲུལ་ཁང་ཨ་ནི་བཟུམ་སྦོམ་སྦེ་རྐྱབ་ད་ལོ་བརྒྱད་དགུ་10རེ་གི་ནང་འཁོད་ནང་འགྲུབ་ཚུགས་པས། དེ་འབདཝ་ད་ཧེ་མ་འབད་བ་ཅིན་ང་བཅས་པབ་ལིཀ་སེཀ་ཊར་ཟེར་གཞུང་གི་ལས་ཁུངས་ཨིན་མས་པ། ཏེ་གཞུང་གི་ལས་ཁུངས་ཀྱི་ལཱ་འབདཝ་ད་འདི་ལོ་བརྒྱད་དགུ་10ཡང་འགོར་ཆི་མས། ཏེ་ད་འདི་རོགས་སྒེར་གྱི་ཁ་ཐུག་ལས་ཊ་ཊ་པ་ཝར་དང་ཁོང་གདོང་ཁར་བསྟན་ཏེ་ང་བཅས་དང་གཅིག་ཁར་ལཱ་འབདཝ་ད་ཏེ་ཁོང་གི་ཁ་ཐུག་ལས་འབད་བ་ཅིན་ཏེ་མ་དཔེ་ལོ་ལྔ་དང་དྲུག་གི་སྦུག་ན་ལུ་ཏེ་ཕར་གྱི་ལས་འགུལ་འདི་གྲུབ་ཚུགསཔ་སྦེ་འབད་ནི་གི་ཨིན་མས། ཏེ་ང་བཅས་ཀྱིས་འབད་རུང་ད་ལྟོ་ཁོང་དང་གཅིག་ཁར་ལཱ་འབད་ལྟཝ་ད་ཏེ་དར་དཀར་ཆུ་ལུ་ལཱ་འབད་འཁོར་ལོ་ཆུ་ལུ་ལཱ་འབད་ད་ལོ་ལྔ་དང་དྲུག་གི་སྦུག་ན་ཏེ་ང་བཅས་ཀྱིས་ཡང་ཏེ་ཁོང་དང་གཅིག་ཁར་ལེགས་ཤོམ་སྦེ་ལཱ་འབད་ཚུགས་པ་ཅིན་ཏེ་གྲུབ་ཚུགས་འོང་ཟེར་མནོ་བསམ་འདི་དེ་སྦེ་ར་བཏང་ནུག་ཟེར་སླབ་ནི་ཨིན། ད་མ་དངུལ་གྱི་ཐད་ཁར་འབད་བ་ཅིན་ག་དེ་ཅིག་དེ་ཅིག་འགྱོཝ་མས་ག། ཏེ་འདི་ཚུ་ག་དེ་སྦེ་ར་ད་ཕྱག་ལཱ་གནང་དོ་ག་ལགས། མ་དངུལ་གྱི་ཐད་ཁར། ད་ལྟོ་གློག་མེ་འཕྲུལ་ཁང་གནམ་མེད་ས་མེད་སྦོམ་ཨིན་མས། ཏེ་ཨ་ནི་གི་དེ་ནང་ལུ་ཡོདཔ་ཅིག་མ་དངུལ་ཐེར་འབུམ་འབད་བ་ཅིན་150དེ་ཅིག་དགོཔ་མས། ད་150ལས་ཏེ་བརྒྱ་ཆ་70འདི་ང་བཅས་ཀིན་ཌལ་ལས་ལེན་སྦེ་དེ་ལས་ཝརལཌ་བེངཀ་དང་IFC ལས་ལེན་ནི་སྦེ་འབད་དོ། ཏེ་ཁོང་གིས་ཧྲིལ་བུམ་སྦེ་སྟོན་མ་ཚུགས་པ་ཅིན་ཏེ་གཞན་དངུལ་ཁང་ཚུ་དང་གཅིག་ཁར་ང་བཅས་ཁ་སླབ་ནི་འགོ་བཙུགས་ཡི་ཟེར་སླབ་ནི་ཨིན། ཏེ་བརྒྱ་ཆ་ལས་30འདི་ཏེ་མ་རྩ་སྦེ་སྦྱིན་བདག་འདི་ཊ་ཊ་པ་ཝར་དང་ང་བཅས་མས་པ། ཏེ་སྦྱིན་བདག་འདི་ཚུ་གིས་ཏི་རུ་བཙུགས་དགོ་པ། བརྒྱ་ཆ་ལས་30འདི་ང་བཅས་ར་བཙུགས་དགོ་པས། ཏེ་ཨ་ནཱ་ལས་བརྒྱ་ཆ་30ནང་ལས་བརྒྱ་ཆ་60འདི་ང་བཅས་འབྲུག་སླར་འབྱུང་གློག་མེ་ལས་འཛིན་གྱིས་སྦེ་བཙུགས་དགོ། ཏེ་ང་བཅས་ར་ཏི་རུ་མ་དངུལ་འདི་མེད་ནི་འདི་གིས་ཏེ་ང་བཅས་ཝརལཌ་བེངཀ་དང་གཅིག་ཁར་ཁ་སླབ་སྟེ་ཁོང་ལས་ཏེ་མ་དངུལ་འདི་ཁོང་ལས་ལེན་སྦེ་བཙུགས་ནི་སྦེ་ཨིན། ཏེ་རོགས་ཊ་ཊ་པ་ཝར་འདི་ཁོང་ར་གིས་ཏེ་བརྒྱ་ཆ་ལས་40འདི་ཁོང་གིས་ཏེ་ཁོང་ར་གིས་མ་དངུལ་བཙུགས་འོང་ཟེར་སླབ་ནི་སྦེ་ཨིན། ཏེ་རྡོ་རྗེ་ལུང་འདི་ཐད་ཁར་ཡོདཔ་ད་འདི་ད་མ་དངུལ་འདི་ཡོདཔ་ཅིག་ཐོབ་བཟུམ་ཅིག་ར་ཡར་སོ་ཡི། ཏེ་ཨ་ནི་འབད་ཞིནམ་ལས་ལཱ་འདི་ཚུ་ད་འགོ་བཙུགས་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ད་འབྲུག་རྒྱལ་ཁབ་ཀྱིས་སྤྱི་ལོ་2040ལས་འབད་བ་ཅིན་ད་གློག་མེ་གི་ཐད་ཁར་མེ་ག་ཝཊ་25000དེ་ཅིག་སྒྲུབ་ནི་ཟེར་ཨིན་པས་ལགས། ད་འདི་ཚུ་གི་དོན་ལུ་ད་ཕྱག་ལཱ་འདི་ཚུ་ད་ལྟོ་ཚུན་ཚོད་ག་དེ་སྦེ་ར་འགྱོ་སྟེ་ཡོད་ལགས། ད་ལྟོ་ཡོད་མི་འདི་ང་བཅས་ཀྱི་མེ་ག་ཝཊ་3500དེ་ཅིག། ཏེ་ད་ལྟོ་ལཱ་འདི་ཚུ་འབད་མི་1500དེ་ཅིག་འདུག། ཏེ་བསྡོམས་སྦེ་5000ཨིན་མས། ཏེ་ད་ནཱ་ལས་ཕར་ད་རུང་ཐེབས་མེ་ག་ཝཊ་ཨེབ་ཅིག་སྟོང་ཕྲག་20དེ་ཅིག་ཨིན་མས། ཏེ་ཨ་ནི་འདི་ད་ལྟོ་བལྟ་བ་ཅིན་ང་བཅས་ལཱ་འབད་བལྟཝ་ད་ཏེ་ཧེ་མ་འགོ་བཙུགསཔ་ད་ཏེ་ང་བཅས་མནོ་བསམ་ཅིག་བཏང་ཡི། ད་ང་བཅས་འདི་གཞུང་གི་ལས་འགུལ་ཅིག་སྦེ་ཏེ་རོགས་སྒེར་གྱི་མི་འདི་ཚུ་ནཱ་འབག་འོང་འབོ་སྦེ་ཏེ་ང་བཅས་དང་གཅིག་ཁར་ལཱ་འབད་གེ་ཟེར་སླབ་ད། ད་ཡང་ཅིན་ཁོང་གིས་ང་བཅས་ལུ་ལཱ་ཅིག་ང་བཅས་གཞུང་གི་ལས་ཁུངས་འབད་ཞིནམ་ལས་ཨ་ཙི་ཅིག་ཁོང་ལུ་དོགས་པ་རེ་ཟ་དོ་འོང་ག་ཟེར་མནོ་ཡི་མནོ་ནི་འདི། ཏེ་ད་འབདཝ་ད་ང་བཅས་ཊ་ཊ་པ་ཝར་དང་གཅིག་ཁར་སླབ། ཏེ་འཁོར་ལོ་ཅིག་འགོ་བཙུགས། རྡོ་རྗེ་ལུང་འགོ་བཙུགས། ཏེ་ད་ལས་ཕར་ད་རུང་ངེ་ར་མ་རི་ལུ་ཨ་ནི་ཚུ་ལེ་ཤ་འགོ་བཙུགས་མི་འབད་དོ། ཏེ་ཨ་ད་ནི་ཅིག་ཁར་སླབ་དོ། ཏེ་ཨམ་བ་ནི་ཚུ་དང་གཅིག་ཁར་སླབ་སྦེ་རི་ལའི་ཡནསི་པ་ཝར་དང་དེ་ལས་GMR ཟེར་ལེ་ཤ་དང་གཅིག་ཁར་སླབ་སྦེ་ད་འདི་མ་པ་ལཱ་འདི་ཤུགས་བཏོན་སྦེ་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་མ་པ་འགྲུབ་ཚུགས་ནི་བཟུམ་མནོ་བསམ་བཏངམ་མས། ང་བཅས་ཁ་ཐུག་ལས་ཏེ་མ་པ་རྩ་འགེངས་དགོ། ཏེ་ང་བཅས་ཁ་ཐུག་ལས་ཏེ་ག་དེ་དྲག་ར་རྩ་འགེངས་སྦེ་དེ་ལས་མེ་ག་ཝཊ་སྟོང་ཕྲག་25འདི་2040ལུ་འགྲུབ་སྦེ་ར་འབད་ནི་གི་མནོ་བསམ་འདི་དེ་སྦེ་ར་བཏང་ནུག་ཟེར་ཞུ་ནི་ཨིན། དར་དཀར་ནང་ལུ་མེ་ག་ཝཊ་126འབད་མི་གི་དར་དཀར་ཆུ་གློག་མེ་ལས་འགུལ་ཉམས་གསོ་གི་ལཱ་འདི་འབད་བའི་སྒང་ར་ཡོདཔ་ཨིན་མས། ཏེ་ཧེ་མའི་གི་ཟླཝ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་ཏེ་སྦེ་གློག་མེ་འཕྲུལ་ཁང་འདི་ནང་ལུ་ཧིཊ་རེསི་ཅེ་ནེལ་ཟེར་ཆུ་འགྱོ་ས་གི་མཐུན་རྐྱེན་འདི་མེདཔ་སྦོམ་སྦེ་ར་བཏང་ཡོདཔ་སྦེ་བཤད་ཅི། དེ་གི་ཤུལ་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་ལས་ད་རེས་གློག་ཤུགས་བཏོན་ནི་གི་བཀག་ཆ་འབད་དགོཔ་ཐོན་ནུག། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ས་རུད་ཆད་དེ་དར་དཀར་ཆུ་གློག་མེ་ལས་འགུལ་ནང་ཧིཊ་རེསི་ཅེ་ནེལ་ཟེར་ཆུ་འགྱོ་སའི་མཐུན་རྐྱེན་འདི་ཕྱེད་ཀ་ལྷགཔ་ཅིག་ར་མེདཔ་བཏང་ཡོདཔ་ཨིན་མས། ཏེ་གཞན་མི་མཐུན་རྐྱེན་ཚུ་གུ་གནོད་པ་མ་བྱུངམ་ཨིན་རུང་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་སྒོ་བསྡམས་བཞག་དགོཔ་ཐོན་ནུག། ད་རེས་ས་རུད་ཆད་སའི་ས་གོ་ནང་རྩིགཔ་རྐྱབ་ནི་དང་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་པའི་སྒང་ར་ཡོདཔ་ད་ལཱ་ཚུ་སྒེར་གྱི་བཟོ་སྐྲུན་ལས་སྡེ་ཅིག་གིས་འབད་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཆུ་འགྱོ་སའི་མཐུན་རྐྱེན་འདི་ཉམས་གསོ་གི་ལཱ་འབད་ཚརཝ་ཅིག་ལོག་རྐྱབ་འོང་ཟེར་ཨིན་མས། མ་འོངས་པའི་ནང་ཡང་དེ་བཟུམ་མའི་སྟབས་མ་བདེཝ་ཚུ་བཀག་ནི་དང་ཡུན་བརྟན་གྱི་ཐབས་ལམ་ཚུ་བལྟ་ནིའི་དོན་ལས་མཁས་མཆོག་སྡེ་ཚན་ཅིག་གིས་བརྟག་ཞིབ་གནང་འོང་ནི་སྦེ་ཡོདཔ་ཨིན་མས། ཏེ་ད་རེས་གློག་ཤུགས་བཏོན་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཚུ་བལྟ་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་ཚུ་ད་རེས་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་གནང་ནུག། ཏེ་དེ་ཡང་ཁ་ཙ་འཕགས་པའི་གི་དགེ་འདུན་ཚུ་དགུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་ཏེ་སྦེ་ད་རེས་སྤུ་ན་ཁ་རྫོང་ནང་ལུ་ཕེབས་ཡོདཔ་ད་ད་ལས་ཕར་ཁོང་འཕགས་པའི་གི་དགེ་འདུན་ཆ་ཁྱབ་ཟླཝ་དྲུག་གི་རིང་སྤུ་ན་ཁ་ལུ་བཞུགས་ནི་ཨིན་མས། ཏེ་དེ་དང་གཅིག་ཁར་ལུ་གསོལ་ཐབ་ཕེབས་པའི་གི་སྐབས་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་བར་འཛོམས་ནུག། འཕགས་པའི་གི་དགེ་འདུན་ཚུ་གསོལ་ཐབ་བྱོན་ནི་གི་སྲོལ་དེ་དུས་རབས་17པའི་ནང་ཞབས་དྲུང་རིན་པོ་ཆེ་གིས་གཞི་བཙུགས་གནང་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་འཛམ་གླིང་སྤྱི་ཚོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱིས་ཏེ་ད་རེས་མོང་སྒར་ལུ་སྦེ་འབྲུག་ལུ་བཟའ་འཐུང་ཉེན་སྲུང་ཡར་དྲག་གཏང་ནི་གི་དོན་ལས་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ལས་འགུལ་འདི་ལས་བརྟེན་ཏེ་སྦེ་གནམ་གཤིས་འགྱུར་བ་དང་ཚ་དྲོད་ཀྱི་དཀའ་ངལ་དེ་ལས་སྐྱེ་ལྡན་རིགས་སྣ་ཉམས་འགྱོ་མི་དང་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ད་རེས་ལས་འགུལ་འདི་ལས་བརྟེན་ས་གཞི་འཛིན་སྐྱོང་དང་ལས་སྡེ་ཁག་གི་བར་ན་ལུ་མཉམ་འབྲེལ་ཡར་དྲག་གཏང་ནི་དེ་ལས་སྲིད་བྱུས་སྒྲིང་སྒྲིང་བཟོ་ནི་དང་ཤར་ཕྱོགས་རྫོང་ཁག་དྲུག་ནང་ལུ་ཨམ་སྲུ་དང་ན་གཞོན་ཚུ་ལུ་ཚོང་ལམ་ཚོང་འབྲེལ་གྱི་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ལས་འགུལ་འདི་ལོ་ལྔ་གི་རིང་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་ཟད་འགྲོ་US ཌོ་ལར་ས་ཡ་10མ་ལངམ་ཅིག་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་དང་འཁྲིལ་བ་ཅིན་ལས་འགུལ་འདི་གི་འོག་ལུ་ས་གཞི་ཧེག་ཊར་ས་ཡ་ལྷགཔ་ཅིག་བཟའ་སྤྱོད་འབད་བཏུབ་སྦེ་བཟོ་ནི་དང་སོ་ནམ་པ་84000ལྷགཔ་ཅིག་ལུ་གནམ་གཤིས་དང་མཐུན་པའི་གི་ལཱ་འབད་ནི་གི་རྒྱབ་སྐྱོར་འབད་ཚུགས་པའི་གི་དམིགས་ཡུལ་ཨིན་ཟེར་བཤད་ཅི། ད་ས་དྲོ་པ་གསར་སྤང་རྫོང་ཁག་འཇིགས་མེད་གླིང་ལུ་གླངམོ་ཆེ་གཉིས་ཤི་ཡོདཔ་སྦེ་མཐོང་ནུག། ཏེ་དབང་འཛིན་ཚུ་དང་འཁྲིལ་བ་ཅིན་གླངམོ་ཆེ་གཉིསཔོ་འདི་ཡང་གློག་མེ་ལུ་བརྟེན་ཏེ་སྦེ་ཤི་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒེད་འོག་གི་འགོ་དཔོན་ཚུ་གིས་རྐྱེན་ངན་འདི་ནུབ་མོ་ཆུ་ཚོད་1དེ་ཅིག་ཁར་ལུ་བྱུང་བྱུངམ་བཟུམ་ཅིག་ཡོད་ཟེར་ཨིནམ་ད་དེ་ཡང་གཡུས་ཚན་དག་པ་ཅིག་ནང་ལུ་གློག་མེ་མེད་པའི་གི་སྐོར་ལས་སྙན་ཞུ་འབད་ནུག་ཟེར་ཨིན་མས། འགོ་དཔོན་ཚུ་གིས་རྐྱེན་ངན་བྱུང་ས་བལྟ་བར་འགྱོ་བའི་གི་སྐབས་གླངམོ་ཆེ་ཕོ་མོ་གཉིསཔོ་འདི་གློག་མེ་གི་ཀཝ་གི་རྩ་བ་ལུ་ཤི་ཡོདཔ་སྦེ་ཨིནམ་ད་ཏེ་གློག་ཐག་ཅིག་ཡང་ཐོགས་འགྱོ་ནུག་ཟེར་བཤད་ཅི། ད་རེས་ཞིབ་དཔྱད་ཀྱི་ལཱ་ཚུ་ཡང་འབད་བའི་བསྒང་ར་འདུག། པདྨ་དགའ་ཚལ་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་ཏེ་སྦེ་མི་སེར་ཚུ་གི་ས་གཞི་དང་གཞན་མཐུན་རྐྱེན་དག་པ་ཅིག་གུ་ལུ་གནོད་པ་བྱུང་དོ་ཡོདཔ་ལས་དེ་གི་དོན་ལུ་ཏེ་བརྟག་ཞིབ་འགོ་འདྲེན་འཐབ་སྟེ་སྦེ་ལོ་ཡང་ལང་ནི་འབད་དོ་ཡོདཔ་ཨིན་མས། ཏེ་ལྟ་ཞིབ་འབད་ཚར་བའི་གི་ཤུལ་ལུ་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཏེ་ཁྱིམ་གུང་པ་ག་ར་ལུ་རྒུད་འཐུས་སྤྲོད་དགོཔ་དང་ས་གོ་སྤོ་འགྱོ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཡང་འབད་དགོཔ་སྦེ་བཀོད་རྒྱ་བཏང་ནུག། ཨིན་རུང་ད་ལྟོ་བར་ན་ཡང་མི་སེར་ཚུ་ལུ་རྒུད་འཐུས་མ་ཐོབ་པར་ཡོདཔ་ལས་མི་སེར་ཚུ་གིས་གཞུང་ལུ་མགྱོགས་པ་ར་གནང་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ཁོ་ཐག་པ་ལུ་ཡོད་པའི་རྡོ་དཀར་བཏོན་སའི་ས་གོ་འདི་ས་ཆ་ཨེ་ཀར་50་དེ་ཅིག་ལུ་རྒྱ་སྐྱེད་འབད་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གོ་རྒྱ་སྐྱེད་འབད་བ་ཅིན་དེ་གིས་ཁྱིམ་གུང་པ་50་ལྷགཔ་ཅིག་ལུ་ཐོ་ཕོག་ནི་ཨིན་པས་བཤད་ཅི། ས་གོ་འདི་གི་རྩ་བར་ཡོད་པའི་ཁྱིམ་དག་པ་ཅིག་གུ་ད་ལྟོ་ལས་ར་སེ་གོལ་ཐོན་ས་མཐོངམ་ཨིན་མས། ཏེ་གནོད་པ་བྱུང་ཡོད་མི་ཚུ་གི་གྲས་ལས་གཅིག་རྡོ་རྗེ་ཨིནམ་ད་ཁོ་གིས་སླབ་མི་ནང་ཁོ་ལུ་རྒུད་འཐུས་དང་གཅིག་ཁར་ས་གོ་གཞན་ཁར་སྤོ་འགྱོ་ནི་གི་དོན་ལས་ས་ཅིག་ཐོབ་པ་ཅིན་ནམ་འབད་རུང་འགྱོ་ཆོག་ཆོག་སྦེ་ཡོད་ཟེར་བཤད་ཅི། རྡོ་རྗེ་གིས་སླབ་མི་ནང་ན་ཧིང་བརྟག་ཞིབ་ཅིག་འབད་ཚར་བའི་ཤུལ་ཁོང་ཆ་ཁྱབ་ལུ་བཟོ་སྐྲུན་གྱི་ལཱ་དང་ཤིང་འབྲས་བཙུགས་ནི་ཚུ་བཀོ་བཞག་དགོ་པས་སླབ་དེས་ཟེར་ཨིན་མས། དེ་འབདཝ་ལས་ཐབས་ར་མེད་པར་བཟོ་སྐྲུན་གྱི་ལཱ་དང་གཅིག་ཁར་ཤིང་འབྲས་བཙུགས་ནི་ཡང་བཀོ་བཞག་དགོཔ་ཐོན་ཡི་ཟེར་བཤད་ཅི། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པའི་ནང་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཁྱིམ་གུང་པ་ག་ར་ལུ་རྒུད་འཐུས་དངུལ་ཀྲམ་ས་ཡ་175་མ་ལངམ་ཅིག་དང་ས་གོ་སྤོ་འགྱོ་ནིའི་དོན་ལས་མ་དངུལ་གྱི་རྒྱབ་སྐྱོར་ཡང་འབད་དགོ་པའི་བཀོད་རྒྱ་བཏང་ནུག། ཨིན་རུང་ད་རེས་ལོ་ལང་ནི་འབད་དོ་ཡོད་རུང་མི་སེར་ཚུ་ལུ་རྒུད་འཐུས་ག་ནི་ཡང་མ་ཐོབ་པར་འདུག། ཕ་ཡི་ཐུར་ཅོད་པའི་ག་ཨ་ནི་རྐྱབ་དགོ་ནི་ལགས། ཕ་ཡི་ག་བོ། ངེའི་ཁྱིམ་རྐྱབ་པའི་སྒང་ར་ས་འདི་གཞུང་བཞེས་འབད་ནི་ཨིན་ཟེར་སླབ་སྟེ། དེ་འབདཝ་ལས་དེ་འཕྲོ་ལས་ཁྱིམ་རྐྱབ་ནི་བཀོ་བཞག་དགོཔ་ཐོན་ཅི། ད་རེས་ཡོད་པའི་ཁྱིམ་འདི་ས་གཏེར་ལས་འགན་ལས་གེགས་སེལ་བཀལ་མི་འདི་གིས་སེ་གོལ་ཐོན་ཏེ། དེ་འབདཝ་ལས་ད་རེས་ཁྱིམ་གསརཔ་རྐྱབ་མ་ཚུགས་ས་རྙིངམ་འདི་མེདཔ་ཐལ་དོ། ཧང་རང་མེན་ཀབ་མ་ཚ་རིག་པ་ཅ་ད་ཞུ་ལེ་ལགས། ཉིང་ཐུར་ཕང་དེ་ནེ་བུ་ཉི་རོག་ཏི་ཟ་གེ་ཧང་རང་མ་ལ་ཞུ་ལེ་ཀོ་ལ་ལེ། ལོ་གཅིག་ལང་སོང་རུང་རྒུད་འཐུས་ཀྱི་སྐོར་ལས་ལོ་རྒྱུས་ར་མ་གོ། རང་སོ་ནམ་པ་ཅིག་འབདཝ་ལས་ཨ་ལུ་ཚུ་གི་དོན་ལུ་འགྲོ་སོང་ལེ་ཤ་བཏང་དགོཔ་ཐོནམ་མས། དེ་བཞིན་སྐྱིན་འགྲུལ་ཐོབ་ནི་ཡོད་རུང་ས་འདི་གཞུང་བཞེས་འབད་བའི་སྒང་ལས་དེ་ཡང་མི་ཐོབ་ནི་མས། ཀ་ཏ་ཉ་ནམ་ཀ་ལ་ཨ་ནི་ནི་ལུན་ཐུར་ནང་མ་ལ་ཞུ་ལེ་ཀོ་ལ། ཁྱིམ་རྐྱབ་ཚརཝ་ཅིག་དེཝ་སྦེ་སྡོད་ནི་མིན་འདུག། ཏི་རུ་ཚབ་ལེ་ཤ་བྱིན་ནི་ཡོད། ངེའི་ཁྱིམ་རྙིངམ་འདི་ནང་མི་སྡོད་མི་ཡང་མེད་པར་སྟོངམ་ཐོན་འདུག། ཐལཝ་སློང་མི་དང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁང་གླ་ནང་སྡོད་མི་ཚུ་གིས་ཡང་ཟླཝ་གཅིག་ནང་ར་ཐོན་འགྱོཝ་མས། དེ་འབདཝ་ལས་ཚ་གྱང་ལང་སྟེ་ཡོད། ད་རུང་ས་གནས་འདི་ཁའི་མི་ཚུ་གིས་སླབ་མི་ནང་རྒུད་འཐུས་མ་ཐོབ་པར་དེ་སྦེ་ར་ལུས་པ་ཅིན་ཁོང་གི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐོན་ནི་མས་ཟེར་བཤད་ཅི། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་འབྲེལ་ཡོད་དབང་འཛིན་ཚུ་ལུ་གནད་དོན་འདི་གི་སྐོར་ལས་ཡི་གུ་ཚར་ལེ་ཤ་ཅིག་ར་བཏང་ཡོད་རུང་དང་ལེན་ཅིག་མིན་འདུག་ཟེར་ཨིན་མས། ང་བཅས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ཀྱི་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་Department of Geologists and Mining ལུ་ང་བཅས་ཀྱིས་ཡི་གུ་ལན་ཐེངས་གཉིས་དེ་ཅིག་བསྐྱལ་ལགས། ཏེ་ཨིན་རུང་ར་ཁོང་འདི་ཚུ་གི་ཁ་ཐུག་ལས་ལན་ཟེར་འདི་དང་འདི་ཟེར་རྡོག་ཐོ་རེ་རེ་ག་ནི་ཡང་མ་ཐོབ། ད་ནཱ་མི་སེར་འདི་ཚུ་འདི་ཐོབ་ན་མ་ཐོབ་ནི་ན་མ་ཤེས་པར་ཏེ་མགུ་འཐོམས་ཏེ་གིས་ཡོད་ཟེར་ཞུ་ནི་ལགས། རྒྱལ་ཁམས་ས་གཏེར་ལས་འཛིན་དང་འཁྲིལཝ་ད་རྒུད་འཐུས་དང་ས་གོ་སྤོ་བཏང་ནིའི་དོན་ལས་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་བརྟག་ཞིབ་ཀྱི་ལཱ་ཚུ་ཡང་ད་རུང་འབད་དགོཔ་ཁག་ཆེ་བས་ཟེར་ཨིན་མས། ད་རུང་ལས་འཛིན་དང་འཁྲིལཝ་ད་ས་གོ་གཞན་ཁར་སྤོ་འགྱོ་ནིའི་ལཱ་འདི་སྟབས་གཅིག་ཁར་སྦེ་འབད་བ་ཅིན་དྲག་ཟེར་བཤད་ཅི། དེ་དང་གཅིག་ཁར་གནད་དོན་འདི་གི་སྐོར་ལས་འབྲུག་མི་སེར་རྒྱུ་ནོར་གཞི་བཟུང་དང་གྲོས་བསྟུན་འབད་དེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྒུད་འཐུས་འདི་ག་དེ་འབད་རུང་སྤྲོད་ནི་ཨིན་པའི་སྐོར་ལས་ཡི་གུ་བཏང་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1125འབད་མི་གི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། པདྨ་དགའ་ཚལ་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་མི་སེར་ཚུ་ལུ་ཐོ་ཕོག་སྟེ་སྦེ་ལོ་ལང་ནི་འབད་རུང་ཡང་ཏེ་ད་ལྟོ་ཡང་རྒུད་འཐུས་མ་ཐོབ་པར་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་2་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཏེ་རིག་གནས་ཡོད་ཚད་ལྷབ་ནི་ལྷ་སྲུང་གསོལ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་དོན་འགྲུབ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་སྨན་སྦྱོར་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་ནི་སྤོ་ནི་དང་རྟེན་འབྲེལ་བརྩི་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཉི་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ལགས། སྤ་རོ་རྫོང་ཁག་ལུགས་གཉིས་རྒེད་འོག་སྤང་སྦིས་ས་སྤྱི་འོག་ནང་ལུ་གཞུང་གི་རྒྱབ་སྐྱོར་གྱི་ཐོག་ལས་ལྕགས་སྐུད་རཝ་གནང་སྟེ་ཡོད་མི་དེ་ཁག་འབགཔ་ལུ་སྤྲོད་ནི་ཨིནམ་ད་སྤྱི་འོག་དེ་ནང་ལུ་ས་ཉོ་ཡོད་པ་ཅིན་གོང་གི་ལཱ་གི་དོན་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ད་རེས་ཁེ་ཕན་ག་ནི་ཡང་མིན་འདུག་ཟེར་རྒྱབ་བཤུད་རྐྱབ་སྟེ་འཛེམ་སྡོད་པ་ཅིན་ཤུལ་ལས་ཆུ་དང་ལམ་ལ་སོགས་པའི་མཐུན་རྐྱེན་གྱི་དོན་ལུ་རྒྱབ་སྐྱོར་མི་ཕུལ་ཟེར་ཨིན་མས། ག་དེ་ཅིག་སྦེ་གསལ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་ཉོག་བཤད་རེ་འཐེན་པ་ཅིན་སྤྱི་འོག་དང་རྒེད་འོག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17436936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱིས་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་17109125དང་1732 5045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་གྱི་མཉེན་ཆས་ཞིབ་འཚོལ་ལྟེ་བ་གིས་སྤྱི་ཟླ་11པའི་སྤྱི་ཚེས་23ལུ་བ་སྦིས་ས་ཨའི་ཊི་པཱརཀ་ནང་ལུ་སྦེ་ཁུ་རུ་རྩེད་འགྲན་ཅིག་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་7500སྤྲོད་དེ་སྤྱི་ཚེས་21གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའི་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་མི་མི་ངོམ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17698281དང་7774544གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཆེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་2423421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་རྡོར་གཞི་ལུང་ལུ་བྱ་ཟ་ཁྲ་ཡོད་མི་འདི་བཅད་ནི་གི་ལཱ་ཚུ་འབད་ནི་ཨིནམ་ལས་དེ་གི་འོག་ལུ་ཡོད་པའི་རྡོ་རྗེ་ལུང་ལྕགས་ཟམ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་མི་མང་ཡོངས་ཀྱི་ཉེན་སྲུང་གི་དོན་ལུ་ཟམ་འདི་བཤུབས་བཞག་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་རྩྭ་དཀར་གླིང་ལས་བརྒྱུད་པའི་ལམ་འདི་ལག་ལེན་འཐབ་གནང་ཟེར་མས། དེ་དང་གཅིག་ཁར་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་སྒང་སྐོར་ལ་ལས་བརྒྱུད་པའི་ལམ་ལས་སྤྱི་ཟླ་11པའི་སྤྱི་ཚེས་24ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་27ཚུན་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བི་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་78པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་འབད་བ་ཅིན་ད་གཙོ་བོ་ར་ ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་འདི་ཚུ་གུ་ད་རྒེད་འོག་གི་ཁ་ཐུག་ལས་འདི་ཚུ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་འདི་ཚུ་འབད་དེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ད་རིས་ནཱ་མོང་སྒར་རྫོང་ཁག་འོག་གི་ཏེ་ལྕགས་མཁར་རྒེད་འོག་གི་སྐབས་ཏེ་བསྟན་འཛིན་རྡོ་རྗེ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་འདི་ནང་ལུ་ད་གནས་སྟངས་ཟེར་ཞུ་འབདཝ་ད་ལུ་ད་མཐུན་རྐྱེན་འདི་ཚུ་ད་ང་བཅས་ར་ཏེ་གསོ་བ་དང་ཤེས་རིག་དེ་ལས་ཏེ་ལམ་འདི་ཚུ་ད་འདི་དང་འབྲེལ་བའི་གི་གཞན་ད་གནས་སྟངས་འདི་ཚུ་ག་དེ་སྦེ་ཅིག་ཡོད་ག་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ལགས། ལགས་སོ་ལགས། དང་པ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་སློབ་དཔོན་སྐལ་བཟང་གིས་དེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ལྕགས་མཁར་རྒེད་འོག་གི་གནས་སྟངས་འདི་གནས་སྟངས་ཀྱི་སྐོར་ལས་ང་གིས་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་དང་པ་གསོ་བ་ཤེས་རིག་སོ་ནམ་སྒོ་ནོར་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ང་བཅས་ཀྱི་ལྕགས་མཁར་རྒེད་འོག་ནང་ལུ་སྤྱི་འོག་ལྔ་ཡོད་ཟེར་ཞུ་ནི་ལགས། ཏེ་སྤྱི་འོག་ལྔ་ཆ་ར་ནང་ལུ་ཏེ་སོ་ནམ་ཞིང་ལམ་འདི་ཚུ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ཏེ་འཐུང་ཆུ་འབད་རུང་ང་བཅས་ཀྱི་བརྒྱ་ཆ་ལས་བརྒྱ་སྦེ་ཁྱབ་སྟེ་ཏེ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་འཚོ་བ་འདི་ང་བཅས་ཀྱི་འབྲུ་སྣ་རིགས་ག་ར་འཚོ་བཏུབ། དེ་གིས་མ་དོ་ང་བཅས་ལྕགས་མཁར་རྒེད་འོག་ནང་ལུ་འདི་ཏེ་ང་བཅས་ཀྱི་འཚོ་བ་ཤུགས་འདི་ང་བཅས་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ཏེ་མ་གཞི་དེ་གིས་མ་དོ་ང་བཅས་ཀྱི་ཏེ་སློབ་གྲྭ་འབད་རུང་ང་བཅས་ཀྱི་སློབ་གྲྭ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ད་སློབ་གྲྭ་འདི་བར་མ་ཅིག་དེ་ལས་སློབ་གྲྭ་ཆུང་བ་ཅིག་ཏེ་ང་བཅས་ཆོས་དང་ལམ་སྲོལ་འབད་དོ་ཅིག་འབད་བ་ཅིན་ལྷ་ཁང་དགེ་འདུན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་སྐབས་ཀྱི་ཁ་ཐུག་ལས་སྦེ་ཏེ་ད་རིས་ནཱ་རྒེད་འོག་གི་གནས་སྟངས་ཅིག་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ཏེ་གསུང་གནང་ཡི་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་རྒེད་འོག་གི་གོང་འཕེལ་གྱི་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་ད་ང་བཅས་ར་གི་འཆར་དངུལ་འདི་ཚུ་གནངམ་ཨིན་མས་ཟེར་ཞུ་ནི་ལགས། ད་འཆར་དངུལ་ཟེརཝ་ད་ལུ་ཏེ་ད་རིས་ང་བཅས་ར་རྩིས་ལོ་2024དང་25གི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་འདི་ནང་ལུ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་བུ་གི་ཁ་ཐུག་ལས་ཏེ་དང་ཞག་ང་བཅས་ར་ཏེ་ནཱ་མོང་སྒར་རྫོང་ཁག་ནང་ལུ་ཏེ་རྫོང་ཁག་ཚོགས་འདུ་ད་ཚོགས་པའི་གི་སྐབས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་གསར་སྒྲུབ་མ་དངུལ་འདི་ད་རིས་ཏེ་ནཱ་བུ་གི་ཁ་ཐུག་ལས་ཏེ་བརྒྱ་ཆ་འདི་ཚུ་བཏོན་ཏེ་གིས་སྦེ་ར་འདུག་ལགས། འདི་ཚུ་ཏེ་ག་དེམ་ཅིག་ཏེ་ལག་ལེན་འཐབ་སྟེ་གིས་སྦེ་འདུག་ག། ཏེ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་མ་དངུལ་ཏེ་བརྒྱ་ཆ་56དེ་ཅིག་འདི་ནང་ལུ་སྤྱོད་དེ་གིས་སྦེ་ཏེ་སྤྱོད་མ་ཚུགས་པར་ལུས་མི་འདི་44དེ་ཅིག་འདུག་ལགས། ཨིན་རུང་ད་རིས་མོང་སྒར་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་17གྱི་གྲས་ལས་ཏེ་ད་རིས་མ་དངུལ་མང་སུ་ཅིག་སྤྱོད་པའི་འདི་ཨང་དང་པ་འདི་ད་རིས་ནཱ་ལྕགས་མཁར་རྒེད་འོག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དེ་གིས་སྦེ་ཏེ་བརྒྱ་ཆ་ཨ་ནེམ་ཅིག་ལག་ལེན་འཐབ་ཚུགས་ཅི་ག་ཟེར་མི་ཅིག་ལགས་དང་པ་ར། ད་གསར་སྒྲུབ་ཀྱི་མ་དངུལ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ལྕགས་མཁར་རྒེད་འོག་ནང་ལུ་འདི་རྩིས་ལོ་24དང་26གི་འདི་ད་ས་ཡ་བདུན་དང་ཚག་བདུན་དེ་ཅིག་ཐོབ་སྟེ་ཡོད་ཟེར་ཞུ་ནི་ལགས། ད་འདི་ནང་དེ་ནང་ལས་ང་བཅས་ཀྱིས་ད་ལྟོ་ད་སྤྱོད་ནི་གི་ཐད་ཁར་སོངམ་ད་ལུ་ང་བཅས་ར་གི་ད་རྒེད་འོག་ནང་ལུ་སྔོན་མ་ང་བཅས་ས་གནས་གཞུང་ཐེངས་གསུམ་པའི་སྐབས་ལུ་ར་ཨིན། ད་སྤྱི་འོག་གསུམ་ལུ་དང་པ་ང་བཅས་ཀྱི་གཞུང་ལས་ཇེ་ཨེསི་པི་བཏང་ནི་གི་དོན་ལུ་ང་བཅས་ཀྱིས་ཏེ་ལགས་དེ་བཟུམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཇེ་ཨེསི་པི་བཏང་ནི་གི་དོན་ལུ་ཀི་ལོ་མི་ཊར་17དེ་ཅིག་ང་བཅས་ཀྱི་གཞུང་ལས་མ་དངུལ་ཅིག་ཐོབ་སྟེ་ཡོད་ཟེར་ཞུ་ནི། དེ་ཐོག་ཁ་ལུ་ང་བཅས་ཀྱིས་17འབདཝ་ད་ལུ་ད་རུང་ཀི་ལོ་མི་ཊར་5དེ་ཅིག་དེ་ལས་བཏང་མ་ཚུགས་པར་དེ་སྦེ་ང་བཅས་སྤྱི་འོག་གསུམ་འབདཝ་ད་ལུ་ཏེ་འཕྲོ་མཐུད་ང་བཅས་ཀྱིས་རྒེད་འོག་བཏང་དགོཔ་ཐོན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒེད་འོག་ནང་ལས་ས་ཡ་ལྔ་དེ་ཅིག་ཏེ་ང་བཅས་ཀྱིས་འཕྲོ་མཐུད་བཏང་ནི་གི་དོན་ལུ་ཏེ་ང་བཅས་ཀྱིས་མ་དངུལ་འདི་ཚུ་དེ་སྦེ་ང་བཅས་རྒེད་འོག་ནང་ལས་དང་པ་ང་བཅས་ཀྱི་གཙོ་རིམ་ནང་ལུ་གཙོ་རིམ་བཟུང་། གཉིས་པ་འབདཝ་ད་ལུ་ང་བཅས་ཀྱི་རྫོང་ཁག་རྒེད་འོག་ཚོགས་སྡེ་ལས་བརྒྱུད་དེ་གིས་སྦེ་ང་བཅས་རྫོང་ཁག་ལུ་གནང་བ་ཅིག་ཞུ་སྦེ་དེ་སྦེ་ང་བཅས་ཀྱིས་ཏེ་ཟད་འགྲོ་འདི་དེ་སྦེ་ས་ཡ་ལྔ་དེ་ཅིག་དེ་སྦེ་བཏང་དགོཔ་ཐོན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་ལས་བརྟེན་ཏེ་གིས་སྦེ་ཅིག་གཙོ་ངོ་མ་ང་བཅས་ར་རྒེད་འོག་གི་གོང་འཕེལ་གྱི་ཕྱག་ལཱ་འདི་དེ་ལས་བརྟེན་ཏེ་གིས་སྦེ་མཛདཔ་ཨིན་མས་ལགས། མ་དངུལ་འདི་དེ་ལས་མཛདཔ་ཨིན་མས། ད་ཨ་ནི་འབདཝ་ད་ལུ་དང་པ་དང་པ་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ལགས། གཡུས་སྒོ་ནང་ལས་ཕར་ད་ང་བཅས་ར་གི་ཚོགས་སྤྱི་འོག་ནང་ལས་ཕར་གྱི་གནས་སྟངས་ནང་ལུ་ར་ཏེ་གཙོ་རིམ་འདི་ཚུ་སྒྲིག་དགོ་པས། ད་ཨ་ནི་འབདཝ་ད་ལུ་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་སྐབས་ལུ་མི་སེར་འདི་ཚུ་གི་ཁ་ཐུག་ལས་གྲོས་བསྟུན་འབད་ནི་གི་ད་འདི་ནང་ལུ་ཏེ་འདི་ཚུ་ག་དེ་སྦེ་ཐོབ་དོ་ག། ད་ང་བཅས་རྒེད་འོག་ནང་ལུ་ཏེ་ལས་སྣ་ག་ཅི་ཨིན་ཏེ་ར་འབད་ས་ཅི་རུང་འགོ་འདྲེན་འབདཝ་ད་ལུ་དང་པ་ང་བཅས་སྤྱི་འོག་གི་ཚོགས་པ་གི་འགོ་འདྲེན་ཐོག་ལུ་ང་བཅས་མི་སེར་འདི་ཚུ་གཅིག་ཁར་ཏེ་བསྟུན་གྲོས་འབད་དགོ་པས་ཟེར་ཞུ་ནི་ལགས། ད་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་ཚོགས་པ་གི་ལས་སྣ་འདི་ཚུ་ག་ར་ད་ལས་རིམ་འདི་ཚུ་སྒྲིག་ཞིནམ་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་རྒེད་འོག་ཚོགས་སྡེ་ནང་ལུ་ཚོགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་གཙོ་རིམ་འདི་ང་བཅས་སྤྱི་འོག་ལས་བརྒྱུད་དེ་གིས་སྦེ་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་བཙུགས། ཏེ་རྒེད་འོག་ཚོགས་སྡེ་ནང་ལས་ང་བཅས་ཀྱིས་ཏེ་གཙོ་རིམ་འདི་ཚུ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ང་བཅས་སྙན་ཞུ་རྐྱངམ་ཅིག་ང་བཅས་རྫོང་ཁག་ཚོགས་འདུ་ལས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ང་བཅས་ར་ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ཏེ་ང་བཅས་ར་ད་རིས་ནངས་པ་ཏེ་གནས་ཚད་ནང་ལས་ཕར་ཐོན་ཏེ་གིས་སྦེ་འདུག་ལགས། ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་གྱི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ད་རྒེད་འོག་གནང་སྦྱིན་ད་གོང་འཕེལ་གནང་སྦྱིན་མ་དངུལ་འདི་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་གི་ཁ་ཐུག་ལས་ག་དེ་སྦེ་སྤྱོད་ནུག་ཟེར་བ་ཅིན་ད་འདི་ནང་ལུ་ཏེ་མང་སུ་ཅིག་ད་ང་བཅས་ར་ཆོས་དང་ལམ་སྲོལ་གུ་དེ་ལས་ཏེ་སོ་ནམ་ཞིང་ལམ་གུ་བརྟེན་ཏེ་གིས་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཏེ་འོང་འབབ་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོཔ་ཨིན་ཟེར་དེ་སྦེ་བཀོད་དེ་གིས་སྦེ་ད་སྙན་ཞུ་ནང་ལས་ཕར་དེ་སྦེ་ཐོན་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་དེ་ཚུ་ག་དེ་སྦེ་ཟེར་ཅི་ག་ག་དེ་སྦེ་སྤྱོད་དེ་ག་ད་མ་དངུལ་འདི་ག་དེ་སྦེ་སྤྱོད་ཡི་ག་ཟེར་མི་ཅིག་ལགས། ད་མ་གཞི་རྩིས་ཞིབ་དབང་འཛིན་གྱིས་སྙན་ཞུ་འབད་མི་འདི་ཐད་པར་བདེན་ཟེར་ཞུ་ནི་ལགས། དང་པ་ང་བཅས་མོང་སྒར་རྒེད་འོག་17ནང་ལུ་ང་བཅས་མཐོ་ཤོས་ཅིག་ང་བཅས་དང་པ་མ་དངུལ་འདི་ཚུ་ལྷ་ཁང་དགོན་འདི་ལུ་བཏང་ནུག་ཟེར་མས་ལགས། ད་གཉིས་པ་འབདཝ་ད་ལུ་ང་བཅས་ཏེ་སོ་ནམ་ཞིང་ལམ་གསརཔ་བཏོན་ནི་གི་དོན་ལུ་ཏེ་ཟད་འགྲོ་མངམ་སྦེ་བཏང་ནུག་ཟེར་མས་ལགས། ཏེ་དང་པ་ང་གིས་ལྷ་ཁང་དགོན་འདི་ལུ་བཏང་དགོ་པའི་རྒྱུ་མཚན་རྒྱབ་ཁུངས་མདོར་བསྡུས་ཅིག་ཞུ་འགྱོ་ཅིག་འབད་བ་ཅིན་ད་ལྷ་ཁང་དགོན་འདི་འདི་ང་བཅས་མ་གཞི་སྔར་སྲོལ་ལམ་ལུགས་ནང་ལུ་ཚུད་ནི་མས་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ག་ར་གིས་གསུངམ་ཨིན་པས། སྔར་སྲོལ་ལམ་ལུགས་འདི་བདག་འཛིན་འབད་དགོ་ཟེར། ཏེ་ཉམས་བཅུག་ནི་མི་འོང་ཟེར། ཏེ་ང་བཅས་ཧོངས་ཐོག་ལས་འབད་དེ་ར་འབད་ས་ཅི་རུང་ད་ཉིནམ་དང་ཕུ་ལས་ར་བཞེངས་བཞག་མི་ལྷ་ཁང་འདི་ཚུ་འདི་ཏེ་ཉམས་བཅོས་ཨ་ཙི་རེ་མ་འབད་འགྱོ་ཅིག་འབད་བ་ཅིན་ཏེ་ཉམས་ཆག་སྦོམ་སྦེ་ར་ཤོར་ནི་ཉེན་ཁ་འདུག་ཟེར་ཞུ་ནི་ལགས། ད་སྔར་སྲོལ་ལམ་ལུགས་འདི་ང་བཅས་ཀྱིས་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་ཏེ་མ་དངུལ་འདི་ཚུ་བགོ་བཀྲམ་འབད་ནི་གི་དོན་ལུ་གཞུང་ལས་ཚད་གཞི་ཅིག་བཟོ་སྟེ་འདུག་ཟེར་ཞུ་ནི་ལགས། ཚད་གཞི་འབད་འགྱོ་ཅིག་འབད་བ་ཅིན་བརྒྱ་ཆ་ལས་10དེ་ཅིག་ཏེ་བཏང་ཆོག་པའི་དེ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་མ་དངུལ་འདི་དུམ་གྲ་རེ་དེ་སྦེ་བཞག་དགོཔ་ཐོན་མས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་ང་བཅས་སོ་ནམ་ཞིང་ལམ་ལུ་ཏེ་མ་དངུལ་འདི་ཟད་འགྲོ་མངམ་སྦེ་བཏང་དགོ་མི་རྒྱུ་མཚན་འདི་ད་དམ་ཅིག་ལུ་ད་སོ་ནམ་ཞིང་ལམ་འདི་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་མེདཔ་འགྱོ་ཅིག་འབད་བ་ཅིན་ཏེ་མི་སེར་འདི་ཚུ་དཀའ་ངལ་ག་དེ་སྦེ་ཡོད་ག། ཏེ་ཡར་རྒྱས་གོང་འཕེལ་མ་འགྱོ་བའི་གི་རྟགས་མཚན་ཅིག་མས་ཟེར་ཞུ་ནི་ལགས། ད་སོ་ནམ་ཞིང་ལམ་ཅིག་ཡོདཔ་འགྱོ་ཅིག་འབད་བ་ཅིན་ད་མི་སེར་འདི་ཚུ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་རྒེད་འོག་གི་འདི་ཚུ་གི་སོ་ནམ་ཞིང་ལམ་སེལ་དགོ་མི་རྒྱུ་མཚན་འདི་གཅིག་འདི་ང་བཅས་གུང་སྟོང་འདི་ཚུ་ཏེ་འཐོན་མི་བཅུག་ནི་གི་དོན་ལུ་ཏེ་ང་བཅས་ཀྱིས་གཙོ་རིམ་འདི་དེ་སྦེ་ར་བཟུང་དོ་ཟེར་ཞུ་ནི་ལགས། ཏེ་ག་ར་གིས་ཏེ་ང་བཅས་རྒེད་འོག་ནང་ལུ་མཐའ་ཟུར་འབད་ནི་འདི་གིས་སོ་ནམ་ཞིང་ལམ་འདི་ཨིན་ཅི་མིན་ཅི་ང་བཅས་སོ་ནམ་ཞིང་ལམ་དགོ་པས་ཟེར་དམ་ཅིག་ལུ་མི་སེར་འདི་ཚུ་གིས་ཚོགས་པ་ལུ་གསུངས། ཚོགས་པ་གིས་ང་བཅས་གྲོས་གཞི་འདི་ཚུ་ང་བཅས་རྒེད་འོག་ཚོགས་སྡེ་དང་ལས་སྣ་འདི་ཚུ་བགོ་བཀྲམ་འབདཝ་ད་ལུ་འདི་ཐོག་ཁ་ལུ་ང་བཅས་ཀྱིས་ཏེ་གཙོ་རིམ་འདི་དེ་སྦེ་བཟུང་སྟེ་དེ་སྦེ་འབད་དོ་ཟེར་ཞུ་ནི་ལགས། ད་ས་གནས་གཞུང་གི་ནང་ལུ་ད་ང་བཅས་ར་གི་ཏེ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་འབད་བ་ཅིན་ཏེ་དབང་ཚད་འདི་ཏེ་ང་བཅས་ར་རྒེད་འོག་གི་ཏེ་སྐབས་འདི་ཚུ་ལུ་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཕྱག་ལཱ་མཛད་ནི་གི་ཏེ་འདི་ཚུ་དབང་ཚད་འདུག་ཟེར་ཞུ་ནི། ཨིནམ་ད་ལུ་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་པའི་འབདཝ་ད་ལུ་ད་ཆོས་དང་ལམ་སྲོལ་ནང་ལས་འབད་བ་ཅིན་ཏེ་བརྒྱ་ཆ་10དེ་ཅིག་ཙམ་ཅིག་ཏེ་གོང་འཕེལ་གྱི་ལཱ་འདི་ཚུ་འབད་རུང་ད་རིས་ཆོས་དང་ལམ་སྲོལ་འབད་བ་ཅིན་བརྒྱ་ཆ་10དེ་ཅིག་གིས་ཏེ་མ་པ་ལས་འབད་ནི་མེད་ཟེར། ཏེ་སྒྲིག་གཞི་ལམ་ལུགས་གུ་ལས་ཕར་ཏེ་ཐོན་མི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བཅའ་ཁྲིམས་འདི་ལུ་གནས་ཏེ་གིས་འབད་བ་ཅིན་དབང་ཚད་འདུག། དེ་འབདཝ་ད་ལུ་སྒྲིག་གཞི་ལམ་ལུགས་ལས་བརྟེན་ཏེ་གིས་སྦེ་ཕྱག་ལཱ་མཛད་ནི་ནང་ལུ་ཏེ་ཐོ་ཕོག་འབདཝ་ད་ལུ་ཏེ་བཅའ་ཁྲིམས་འདི་ལུ་ཡང་ཏེ་འདི་ནང་ལུ་ཁུངས་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་མ་གཞི་ས་གནས་གཞུང་གི་བཅའ་ཁྲིམས་ནང་འཁྲིལ་འབད་འགྱོ་ཅིག་འབད་བ་ཅིན་ད་དབང་ཚད་འདི་ང་བཅས་ལུ་ཏེ་གནང་ནི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དངོས་སུ་སྦེ་ང་བཅས་ཀྱིས་ཏེ་མ་དངུལ་འདི་ཚུ་ལག་ལེན་འཐབ་པའི་གནས་སྐབས་ལུ་ད་འབྲེལ་ཡོད་དབང་འཛིན་འདི་ཚུ་གིས་ད་སྒྲིག་གཞི་འདི་ལམ་ལུགས་འདི་འབད་ཆོགཔ་དང་མ་ཆོགཔ་སྦེ་དེ་སྦེ་བཟོ་སྟེ་འདུག་ཟེར་ཞུ་ནི་ལགས། ཏེ་མ་གཞི་ང་བཅས་ལུ་དབང་ཚད་གནང་འགྱོ་ཅིག་འབད་བ་ཅིན་ང་བཅས་ཀྱིས་ཐད་ཀར་དུ་ང་བཅས་མི་སེར་འདི་ཚུ་ལུ་དཀའ་ངལ་འབད་རུང་ག་ཅི་འབད་རུང་ཐད་ཀར་དུ་ང་བཅས་ཀྱིས་སེལ་ཚུགས་པས་ཟེར་ཞུ་ནི་ལགས། ད་ད་ལྟོ་ཚུ་བཟུམ་སྦེ་ང་བཅས་ཀྱིས་ད་མ་དངུལ་འདི་ཚུ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་པོ་ལས་ར་མི་ཐོན་མས་ཟེར་ཞུ་ནི་ལགས། ད་སྒྲིག་གཞི་ལམ་ལུགས་འདི་བཟུམ་སྦེ་བཟོ་ཞིནམ་ལས་ད་ང་བཅས་ཀྱི་མི་སེར་འདི་ཚུ་གིས་འབད་རུང་ང་བཅས་ཀྱི་རྒེད་འོག་ནང་ལུ་ལཱ་འབད་མི་འདི་ཚུ་གི་ཧོངས་ཐོག་ལས་འབད་དེ་ར་འབད་ས་ཅི་རུང་ད་སྒྲིག་གཞི་ལུ་གནས་ཏེ་གིས་སྦེ་ལཱ་འདི་ཚུ་འབད་མ་ཚུགས་པའི་དཀའ་ངལ་འདི་སྟབས་མ་བདེཝ་འདི་ལས་བརྟེན་ཏེ་ཐོན་མས་ཟེར་ཞུ་ནི་ལགས། ད་ལཱ་འབད་ནི་གི་ནང་ལུ་ཕྱི་སུ་ཅིག་འགྱོ་མི་ག་ལགས། ད་ཨ་ནི་ད་ང་བཅས་ར་གི་ཏེ་སྒྲིག་གཞི་ལམ་ལུགས་གུ་གནས་ཏེ་ལཱ་འདི་ཚུ་འབད་དགོཔ་ཐོན་སྦེ་འབདཝ་ད་ལུ་དེ་ལས་ང་བཅས་ར་གི་ནཱ་གོང་འཕེལ་གྱི་ཕྱག་ལཱ་མཛད་དགོ་པས། དེ་ཞབས་ཏོག་འདི་ག་དེ་མགྱོགས་མགྱོགས་ཕུལ་དགོ་པས། ད་ཨ་ནི་འབདཝ་ད་ལུ་ དེ་ལས་བརྟེན་ཏེ་གི་སྦེ་སྒྲིག་གཞི་ལམ་ལུགས་ལས་བརྟེན་ཏེ་གི་སྦེ་ཡང་ད་འདི་ལཱ་འདི་ཚུ་ཕྱིས་སུ་ཕྱིས་སུ་སྦེ་འགྱོ་དོ་ག་ལགས། འདི་ཚུ་ག་དེ་སྦེ་ལགས། ཡང་ད་སྔོན་མ་ག་ཨིནམ་བཟུམ་སྦེ་ར་འབད་ཚུགས་པས། ག་དེ་སྦེ་འདུག་ལགས། ད་ཨ་ནི་འདི་ང་བཅས་ཀྱིས་ལཱ་འབདཝ་ད་ལུ་ད་ལཱ་འདི་ཏེ་ར་སྟབས་མ་བདེཝ་ཕྱིས་སུ་སྦེ་ཐོན་འགྱོ་མི་འདི་སྒྲིག་གཞི་འདི་ང་བཅས་ཀྱིས་ལཱ་འདི་ཚུ་མ་དངུལ་འདི་ཚུ་ག་ར་བགོ་བཀྲམ་འབད་ཚར། དེ་ལས་ཤུལ་ལས་འདི་འབད་མ་ཆོགཔ་དང་འབད་ཆོགཔ་འདི་ཡར་ལས་སྒྲིག་གཞི་ཐོན་ནི་འོང་མི་སྒང་ལས་འདི་ལཱ་ཕྱིས་སུ་སྦེ་ཐོན་འགྱོ་མི་འདི་ནི་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ཏེ་ལས་གོང་འཕེལ་ཆུང་བའི་གི་ལས་འགུལ་གྱི་སྐོར་ལས་ཞུ་དགོ་པས་ལགས། ད་SDP ཟེར་ད་ང་བཅས་ར་Small Development Project འདི་ཨིན་པས་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གི་སྦེ་ད་གཙོ་བོ་ད་རེས་ང་བཅས་ར་ཏེ་གཞུང་ལས་གནང་མི་གི་འཆར་དངུལ་འདི་ཚུ་གིས་ལང་མ་ཚུགས་པའི་གུ་ད་འདི་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ཟེར་ནི་གི་ཏེ་འདི་ཚུ་ལེ་ཤ་ཅིག་ར་ཏེ་ཐོབ་དོ་བཟུམ་སྦེ་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་SDP ད་གོང་འཕེལ་ཆུང་བའི་གི་ལས་འགུལ་ལས་བརྟེན་ཏེ་གི་སྦེ་ཏེ་ག་ཅི་ག་ཅི་བཟུམ་ར་ཕན་ཐོགས་དོ་ག་དེ་ལས་བརྟེན་ཏེ་གི་སྦེ་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དུས་ཅི་ང་བཅས་SDP ལས་འགུལ་ཆུང་བའི་གི་མ་དངུལ་འདི་ཏེ་ས་ཡ་30་ལྷགཔ་ཅིག་དེ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་དེ་ནང་དེ་ནང་ལས་ང་བཅས་ཀྱིས་ལས་སྣ་འདི་ཁག་གཉིས་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་དང་པ་འདི་མ་གཞི་ཕར་ཡང་ར་ཕོ་ཤིང་སྤྱི་འོག་ནང་ལུ་GS སྦེ་བཏང་ནི་གི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། གཉིས་པ་འབདཝ་ད་ལུ་ང་བཅས་ཀྱིས་ལྷག་ལུས་འདི་ང་བཅས་ཀྱིས་སྤམ་སྤྱི་འོག་ནང་ལུ་ཏེ་རྩི་ནག་བཏང་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། ལས་སྣ་འདི་ཁག་གཉིས་སྦེ། ད་དེ་འབདཝ་ད་ལུ་ང་བཅས་ཀྱིས་ཏེ་གཞུང་ལས་འདི་ང་བཅས་ཀྱིས་ལས་སྣ་དང་པ་འདི་གཉིས་པ་ནང་ལུ་བཙུགས། ད་གཉིས་པ་ཨིན་མི་འདི་དང་པ་ནང་ལུ་ད་ཨ་ནི་སྦེ་སོར་བཞག་ནུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ད་གཙོ་རིམ་འདི་དང་པ་འདི་གཉིས་པ་ནང་ལུ་གཉིས་པ་འདི་དང་པ་ནང་ལུ་འདི་ཅིག་ཏེ་ཨ་ནི་སྦེ་སོར་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཏེ་གཙོ་རིམ་འདི་ད་ཨིན་དེ་ར་འབད་ས་ཅིག་རུང་ང་བཅས་རྒེད་འོག་ཧོངས་ལས་འདི་ད་ཨ་ནི་ལས་སྣ་འདི་ཆུང་བ་འདི་ཏེ་ལས་སྣ་དང་པ་གཉིས་པ་འདི་ད་ལྟོ་བགོ་བཀྲམ་འབད་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འགྱུར་བཅོས་ཡར་སོ་ནུག་ཟེར་ལོ་ཅིག་ཨ་ནི་ཞུ་དགོ་པས་ལགས། ད་ད་རེས་རྒེད་འོག་ནང་ལུ་སྡོད་མི་གི་གནས་སྟངས་འདི་ཚུ་ནཱ་བུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ཤེས་བཞིན་ནང་ལས་རྐྱངམ་ཅིག་དེ་ལས་མི་སེར་འདི་ཚུ་ཁ་ལུ་འབྲེལ་ཏེ་གྲོས་བསྟུན་འབད་དེ་གི་སྦེ་དེ་ལས་གཙོ་རིམ་སྒྲིག་སྟེ་གི་སྦེ་ཕུལ་ནུག་པ་ལགས། ད་ང་བཅས་ར་གོང་འཕེལ་ཆུང་བའི་གི་མ་དངུལ་གྱི་འདི་ནང་ལུ་ལགས། ད་འདི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གཙོ་རིམ་བཙུགས་མི་འདི་ཏེ་སོར་སྦེ་འོངམ་ད་ལུ་ད་འདི་ནང་ལུ་སྟབས་མ་བདེཝ་རེ་ཐོནམ་མས་ག་ལགས། ག་དེ་སྦེ་འདུག་ལགས། ད་ཨ་ནི་འདི་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ལགས། ད་ང་བཅས་ཀྱི་མི་སེར་འདི་ཚུ་གཅིག་ཁར་བསྟུན་གྲོས་འབད་དེ་ནང་དེ་ནང་ལས་ང་བཅས་རྒེད་འོག་གི་འཐུས་མི་འདི་ཚུ་གཅིག་ཁར་ཡང་བློ་སླབ་སྦེ་ཏེ་ང་བཅས་འདི་སྒྲིག་གཞི་འདི་ཨིན་ཅི་མིན་ཅི་ང་བཅས་འགོ་ཐོག་དང་པ་འདི་ཨ་ནཱ་དགོ་པས་ཟེར་ང་བཅས་ཀྱིས་དེ་སྦེ་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་བཙུགས་ཞིནམ་ལས་ཡར་ལས་ད་འགྱུར་བཅོས་འབད་ད་དང་པ་འདི་གཉིས་པ་གཉིས་པ་འདི་དང་པ་སྦེ་འོང་མི་སྒང་ལས་ད་ང་བཅས་ཡང་ཅིན་ང་བཅས་ཀྱི་འཐུས་མི་འདི་ཚུ་གིས་དེ་སྦེ་འགྱུར་བཅོས་འབད་འབདཝ་འོང་ནི་མས་ཟེར་ད་མི་སེར་འདི་ཚུ་གིས་ཁ་བཏང་མི་ཡང་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འདི་ཏེ་དེ་སྦེ་ང་བཅས་འདི་ནང་འདི་དེ་སྦེ་ཡར་སོ་ཡི། ཨིན་དེ་ར་འབད་ས་ཅིག་རུང་ཏེ་ང་བཅས་ཀྱིས་ཡར་ལས་ར་འགྱུར་བཅོས་གནང་ནུག་ཟེར་ང་བཅས་ཀྱིས་ཏེ་འཕྲལ་ལས་ར་མི་སེར་འདི་ཚུ་ལུ་གོ་བརྡ་སྤྲོད་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་འགྱུར་བཅོས་འགྱོ་དགོ་མི་གི་ད་རྒྱུ་མཚན་འདི་འདི་ནང་ལུ་དོན་དག་ཅིག་ག་དེ་ཡང་མཁྱེན་ནི་མིན་འདུག་སྨོ་ཤིག་ལགས། འགྱུར་བཅོས་འགྱོ་དགོ་མི་རྒྱུ་མཚན་འདི་ང་བཅས་ཀྱིས་ད་དང་པ་ལས་ར་ཤེས་མི་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲིལ་བསྒྲགས་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རེས་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ང་བཅས་ར་རྒཔོ་སྦེ་ཏེ་འདི་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལས་དྲིལ་བསྒྲགས་ཤེས་ཡོན་ཅིག་ཡོད་པ་ཅིན་དེ་གིས་བཏུབ་ཟེར་ཞུ་ནི་ལགས། ཨིན་ད་ལུ་ད་རེས་ང་བཅས་ར་རྒྱལ་ཁབ་གོང་འཕེལ་འགྱོ་དང་བསྟུན་ཏེ་གི་སྦེ་ད་ལཱ་འདི་ཚུ་མང་ཤོས་ཅིག་ད་རེས་ནཱ་འོང་སྦེ་བལྟཝ་ད་ལུ་རྒེད་འོག་བདག་སྐྱོང་ནང་ལས་ཕར་ཏེ་ང་བཅས་ཀྱིས་འབྲེལ་བ་འཐབ། ད་དེ་སྦེ་བལྟ་སྦེ་འབདཝ་ད་ལུ་ལཱ་འདི་ཚུ་མང་ཤོས་མང་སུ་ཅིག་འདི་ནང་ལུ་ད་ང་བཅས་ར་ཨོན་ལའིན་གྱི་ཐོག་ལས་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་མཛད་དགོ་པའི་གི་ལཱ་འདི་ཚུ་ལེ་ཤ་ཐོནམ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཡོད་པའི་གི་ད་ང་བཅས་ར་དྲིལ་བསྒྲགས་ཤེས་ཡོན་འདི་གིས་བཏུབ་པས་ག་ཟེར་ཡང་ཅིན་ད་ང་བཅས་ར་གི་ཤེས་ཡོན་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ནཱ་གི་བསམ་འཆར་ཅིག་ལགས། ལགས་སོ་ལགས། ད་ད་ལྟོ་ཚུན་ཚོད་ཀྱི་རིང་ལུ་འདི་ང་བཅས་ས་གནས་གཞུང་ལུ་ཕྱག་ཞུ་མི་འདི་མང་ཤོས་ཅིག་ར་ཏེ་དྲིལ་བསྒྲགས་ཤེས་ཡོན་ཡོད་མི་ཡང་འོང་ལགས། ཏེ་དེ་བ་ལྷག་པའི་ང་བཅས་ཀྱི་ཏེ་ལོ་རིམ་དམའ་སྦེ་བལྟ་མི་འོང་ཟེར་ཞུ་ནི་ལགས། དེ་ནང་དེ་ནང་ལས་ང་གིས་འདི་ད་དྲིལ་བསྒྲགས་ཤེས་ཡོན་གྱི་ཏེ་ལག་ཁྱེར་རྐྱངམ་ཅིག་གིས་འདི་མི་བཏུབ་པས་ཟེར་ཞུ་ནི་ལགས། ད་རེས་ནངས་པ་རྒྱལ་ཁབ་ཡར་རྒྱས་འགྱོ་མི་དང་བསྟུན་ཏེ་གི་སྦེ། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ད་རེས་ནངས་པ་འདི་ག་ར་ད་སྔོན་མ་འབད་བ་ཅིན་ཏེ་དྲིལ་བསྒྲགས་ཤེས་ཡོན་ཡོད་རུང་བཏུབ་པས་ཟེར། ད་ད་རེས་ནངས་པ་འདི་ཡར་རྒྱས་འགྱོ་མི་དང་བསྟུན་ཏེ་གི་སྦེ་ད་དྲིལ་བསྒྲགས་ཤེས་ཡོན་གྱི་ལག་ཁྱེར་གྱིས་མི་བཏུབ་པས་ཟེར། ད་ག་ཅི་སྦེ་ཟེར་ཞུ་འགྱོ་ཅི་འབད་བ་ཅིན་ག་ར་ཡོངས་འབྲེལ་ཐོག་ལས་འཕྲུལ་རིག་ཐོག་ལས་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་གིས་འདི་ད་ལས་ཕར་ད་དྲིལ་བསྒྲགས་ཤེས་ཡོན་གྱི་ལག་ཁྱེར་གྱིས་འདི་མི་བཏུབ་པས། ད་ཡང་ཅིན་ཤེས་ཚད་ཅིག་ར་ཏེ་བཟོ་དོ་འགྱོ་ཅི་འབད་བ་ཅིན་ད་མི་སེར་ག་ར་ལུ་ཕན་ཐོགས་ནི་མས་ཟེར་ཞུ་ནི་ལགས། ད་འཕྲུལ་རིག་གི་ཐོག་ལས་ཟེར་ཏེ་འདི་ནང་ལུ་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་ཐོནམ་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་ད་ག་ཅི་ག་ཅི་བཟུམ་ཅིག་གི་ར་ ཏེ་ཕྱག་ལཱ་འདི་ཚུ་ང་བཅས་ར་ད་འཕྲུལ་རིག་གི་ཐོག་ལས་ཡོངས་འབྲེལ་གྱི་ཐོག་ལས་སྦེ་འབད་དགོཔ་ཐོན་མི་ཕྱག་ལཱ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ལགས། ད་ང་བཅས་རྒྱལ་ཡོངས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་དེང་སང་ནཱ་འགྱུར་བ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་དང་པ་ཅིག་ལུ་ང་བཅས་ཀྱིས་ས་ཁྲལ་འབད་རུང་མི་ཁྲལ་འབད་རུང་ཐ་ན་ང་བཅས་ཀྱི་ས་ཁྲམ་འབད་རུང་དེ་ལས་ང་བཅས་ཀྱི་ཤིང་གི་ཆོག་ཐམ་ཅིག་ཨིན་ཏེ་ར་འབད་ས་ཅིག་རུང་ག་ར་ཡོངས་འབྲེལ་ཐོག་ལས་སྦེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཤུལ་ལས་འདི་ང་བཅས་འཛོམས་འདུ་ཅིག་རྐྱབ་རུང་ག་ཅི་འབད་རུང་ད་ག་ར་འཕྲུལ་རིག་གི་ཐོག་ལས་ད་འབད་དགོཔ་ཐོན་ནི་མས་ཟེར་ཞུ་ནི་ལགས། ང་གིས་འབད་བ་ཅིན། ལགས་སོ་གནམ་མེད་ས་མེད་བཀའ་དྲིན་ཆེ། ད་ད་ཅི་ནཱ་ཏེ་རྒཔོ་གི་ཁ་ཐུག་ལས་གུང་སྟོང་གི་སྐོར་ལས་ལོ་རྒྱུས་ཅིག་ཐོན་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ཅིག་ཞུ་དགོ་པས། ད་རྒེད་འོག་མང་ཤོས་ཅིག་ནང་ར་ད་རེས་ང་བཅས་ར་ཏེ་ན་གཞོན་ཟེར་ནི་མེད། མི་རྒན་ཤོས་ཟེར་ནི་མེད། མང་ཤོས་ཅིག་ཏེ་ང་བཅས་ར་མཐའ་ཟུར་གཡུས་ཚན་ནང་ལས་གྲོང་གསེབ་ནང་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་གནས་སྟངས་ནང་ལུ་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ནཱ་ལྕགས་མཁར་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་གཞི་ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་གུང་སྟོང་38་དེ་ཅིག་འདི་ཧེ་མ་ལས་ར་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཐབས་ཤེས་འདི་ང་བཅས་ཀྱིས་གུང་སྟོང་ཐོན་མི་བཅུག་ནི་གི་དོན་ལུ་དང་པ་སོ་ནམ་ཞིང་ལམ་འདི་ཚུ་བཏོན་བཅུག། དེ་ལས་ཏེ་འཐུང་ཆུ་མེད་པ་ཅིན་འཐུང་ཆུ་ཡང་ཏེ་ཐབས་ཤེས་སྦེ་ང་བཅས་ཀྱིས་བཏོན་བཅུག། དེ་ལས་ཏེ་ག་ར་ང་བཅས་ཀྱིས་རྒྱབ་སྐྱོར་འབད་དགོ་པས་ཟེར་ཞུ་ནི་ལགས། ད་ཁོ་རའི་གི་མཐུན་རྐྱེན་འདི་ཚུ་ག་ར་ཚངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་རྩ་དང་ཕུ་ལས་ར་ཐོན་མི་སྲིད་ནི་མས་ཟེར་ཞུ་ནི་ལགས། གུང་སྟོང་ཐོན་དགོ་མི་རྒྱུ་མཚན་འདི་ད་ག་ར་དཀའ་ངལ་ཨིན་ནི་འདི་གིས་ད་དང་པ་ཅིག་ལུ་སོ་ནམ་ཞིང་ལམ་མེད། ད་འཐུང་ཆུ་མེད། ཨ་ནི་འབད་ནི་གིས་ད་ག་ར་ཏེ་དཀའ་ངལ་ཨིན་ནི་འདི་གིས་གུང་སྟོང་འདི་ཐོན་དགོ་མི་རྒྱུ་མཚན་འདི་འདི་ལས་བརྟེན་ཏེ་མས་ཟེར་ཞུ་ནི་ལགས། ལགས་སོ་ལགས་སོ། ད་ད་ཅི་གི་ང་ཨ་ནི་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་དྲི་བ་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ཨིན་ནི་འདི་ད་རེས་ནཱ་ལྕགས་མཁར་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ནཱ་གི་ཁ་ཐུག་ལས་ཏེ་ཨང་དང་པ་ད་འདི་ནང་ལུ་ང་བཅས་ར་གི་མ་དངུལ་སྤྲོད་མི་གི་ནང་ལུ་འབད་བ་ཅིན་རྒེད་འོག་17་ལས་ཨང་དང་པ་ཐོན་ཏེ་གི་སྦེ་འདུག། ཨིན་རུང་ད་བརྒྱ་ཆ་ལས་བཅད་དེ་གི་སྦེ་བརྒྱ་ཆ་56་སྤྲོད་དེ་གི་སྦེ་འདུག་ལགས། ད་བརྒྱ་ཆ་44་འདི་ད་ད་རེས་ང་བཅས་ར་ཟླཝ་གསུམ་དེ་ཅིག་ལས་བརྒལ་མིན་འདུག་ལགས། རྩིས་ལོ་ད་ང་བཅས་ར་གི་2024་དང་2025་མཇུག་བསྡུ་ནི་གི་དོན་ལས། ད་ཨ་ནི་འབདཝ་ད་ལུ་བརྒྱ་ཆ་44་སྤྲོད་མ་ཚུགསཔ་འབདཝ་ད་ལུ་ག་ཅི་ལས་བརྟེན་ཏེ་གི་དུས་ཚོད་ལུས་ལུསཔ་ཨིན་ན་ཟེར་མི་ཅིག་ཡོད་ལགས། ཨ་ནི་གསར་སྒྲུབ་ཀྱི་མ་དངུལ་འདི་ང་བཅས་ཀྱི་སྤྱོད་ཚུལ་ཐད་ཁར་ལྷོདཔ་སོངམ་ད་ལུ་ང་བཅས་ང་གིས་ལོག་སྟེ་ར་ཚར་གཅིག་ཞུ་དོ་ཅིག་འབད་བ་ཅིན་ད་ང་བཅས་སྤྱི་འོག་གསུམ་ལུ་ང་བཅས་ཀྱིས་རྗེས་སྦེ་བཏང་ཡི་ཟེར་ཞུ་ནི་ལགས། ད་གཞུང་ལས་ང་བཅས་ཀྱིས་ཐོབ་སྟེ་སྦེ་སོ་སོ་སྦེ་ར་བཏང་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་གི་བ་ཇེཊ་མེན་ལགས། ད་དེ་འབདཝ་ད་ལུ་ང་བཅས་སྤྱི་འོག་གསུམ་ལས་གསུམ་ལུ་བཏངམ་ད་ལུ་ཀི་ལོ་མི་ཊར་17་དེ་ཅིག་བཏང་ཡི་ཟེར་ཞུ་ནི་ལགས། དེ་ལས་འཕྲོ་མཐུད་ང་བཅས་ཀི་ལོ་མི་ཊར་5་དེ་ཅིག་བཏང་མ་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་གཞུང་ལུ་ཏེ་ད་རུང་མ་དངུལ་གྱི་ཁ་སྐོང་ད་ཞུ་རུང་ཐོབ་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་བརྒྱ་ཆ་ལས་ང་བཅས་གསར་སྒྲུབ་ཀྱི་མ་དངུལ་ནང་ལས་ཏེ་སོ་ནམ་ནང་ལུ་དེ་སྦེ་བཏང་དགོཔ་ཐོན་ཅི་ཟེར་ཞུ་ནི་ལགས། ཏི་རུ་འབད་བ་ཅིན་མ་དངུལ་འབད་བ་ཅིན་ས་ཡ་5་དེ་ཅིག། ད་ཨ་ནི་བཏང་དགོཔ་ཐོན་ཅི། ད་དེ་ལས་བརྟེན་ཏེ་གིས་ང་བཅས་ཀྱིས་ང་བཅས་མོང་སྒར་རྫོང་ཁག་ནང་ལས་ཏེ་མཐོ་ཤོས་ང་བཅས་ཀྱི་གྲུབ་འབྲས་ཀྱི་སྙན་ཞུ་ཨང་དང་པ་ཐོབ་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ད་ང་བཅས་བརྒྱ་ཆ་ལས་44་དེ་ཅིག་ལུས་མི་འདི་ད་མ་གཞི་ལཱ་འདི་མཇུག་བསྡུ་ཡི་ཟེར་ཞུ་ནི་ལགས། མ་དངུལ་འདི་ཚུ། དེ་འབདཝ་ད་ལུ་ང་བཅས་ཀྱི་STP་བ་ཇེཊ་ལས་སྣ་ཆུང་ངུ་གི་མ་དངུལ་འདི་ང་བཅས་ཀྱིས་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ད་གཅིག་ཁར་སྦེ་བསྡབ་ཨིན་ནི་འདི་གིས་ད་ཨ་ཙི་ཅིག་ང་བཅས་ཀྱི་བརྒྱ་ཆ་ལས་44་དེ་ཅིག་ལུས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་དུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་ད་འཚོ་བའི་གནས་སྟངས་འབད་བ་ཅིན་ད་འདི་ནང་ལུ་ད་ཐོན་ཁུངས་འབད་རུང་ད་སོ་ནམ་གྱི་ཐོན་ཁུངས་འབད་རུང་ད་ཡང་སྒོ་ནོར་གྱི་ཐོན་ཁུངས་འབད་རུང་ད་འདི་ཚུ་ད་ག་ཅི་བཟུམ་ཅིག་ནང་ལུ་ད་ཤུགས་བཏོན་ས་ཅིག་སྦེ་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། ང་བཅས་ལྕགས་མཁར་རྒེད་འོག་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སོ་ནམ་གྱི་ཐོན་ཁུངས་ཀྱི་སྐོར་ལས་ཞུ་དོ་ཅིག་འབད་བ་ཅིན་མ་གཞི་འབྲུ་སྣ་རིགས་དགུ་དང་ཏེ་ཤིང་འབྲས་ཀྱི་རིགས་ཚུ་ག་ར་འཚོ་བཏུབ་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་མང་ཆེ་ཤོས་ཅིག་ང་བཅས་ཀྱི་འཚོ་བ་སྒོ་ནོར་སེམས་ཅན་ལུ་ཏེ་སྐྱོང་སྡོད་མི་ཅིག་ཨིན་ཟེར་ཞུ་ནི་ལགས། ད་སྔོན་མ་ཡང་དེ་སྦེ་ཨིན་མས། ད་རེས་ནངས་པ་ཡང་ཏེ་ག་ར་ཏེ་འཚོ་བ་འདི་ཏེ་སྒོ་ནོར་སེམས་ཅན་ལུ་དེ་སྦེ་སྐྱོང་སྡོད་ནུག་ཟེར་ཞུ་ནི་ལགས། ད་འབབ་ཁུངས་ཅིག་ག་དེ་སྦེ་བཟོ་ཚུགས་པས་ལགས། དེ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་གིས་ལགས། ཏེ་འབབ་ཁུངས་འདི་ང་བཅས་ཀྱི་སྒོ་ནོར་སེམས་ཅན་སྐྱོང་སྡོད་མི་འདི་ཚུ་གིས་ཏེ་ང་བཅས་ར་ང་བཅས་ལས་ནཱ་ལྕགས་མཁར་རྒེད་འོག་ནང་ལུ་ཨོམ་བསྡུ་ལེན་ཁང་ཅིག་ཡོད་ཟེར་ཞུ་ནི་ལགས། ད་ཨོམ་འདི་ཚུ་ང་བཅས་ནཱ་ལས་བཀྲ་ཤང་ཏེ་ཀོ་ཧྥུ་ཀོ་ལ་ལུ་དེ་སྦེ་འབག་འགྱོཝ་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ང་བཅས་སྤྱི་འོག་ལྔ་ཆ་ར་ནང་ལས་ཏེ་ཨོམ་འདི་ཚུ་དེ་སྦེ་ཉིནམ་རེ་རེ་ལུ་ང་བཅས་ཀྱི་གུང་པ་རེ་རེ་གིས་ཏེ་ཨོམ་ལི་ཊར་15་20་འདི་ཚུ་དེ་སྦེ་བཙོང་ཚུགས་པས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་ལྕགས་མཁར་རྒེད་འོག་ནང་ལུ་ཏེ་གོང་འཕེལ་གྱི་ལས་སྣ་འདི་ཚུ་ ཏེ་ཁོང་གི་ཁ་ཐུག་ལས་ཕྱག་འདི་ཚུ་ག་དེ་སྦེ་ར་མཛད་དོ་ག། དེ་དང་འབྲེལ་བའི་གི་ད་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་འབད་དེ་གི་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་སྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། དེ་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ST6ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་100,000ཨང་གཉིས་པ་ལུ་500,000དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་200,000རྡོབ་བྱི་མཐོ་ཤོས་ལུ་དངུལ་ཀྲམ་100,000དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་1779-0559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་776དང་7761135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177772-52ནང་ལུ་འབྲེལ་བ་འཐབ་གནང་ཟེར་ཨིན། སྤ་རོ་རྫོང་ཁག་ལུགས་གཉིས་རྒེད་འོག་སྤང་སྦིས་ས་སྤྱི་འོག་ནང་ལུ་གཞུང་གི་རྒྱབ་སྐྱོར་གྱི་ཐོག་ལས་ལྕགས་སྐུད་རཝ་གནང་སྟེ་ཡོད་མི་དེ་ཁག་འབགཔ་ལུ་སྤྲོད་ནི་ཨིནམ་ད་སྤྱི་འོག་དེ་ནང་ལུ་ས་ཉོ་ཡོད་པ་ཅིན་གོང་གི་ལཱ་གི་དོན་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ད་རེས་ཁེ་ཕན་ག་ནི་ཡང་མིན་འདུག་ཟེར་ཞབས་ཞུ་རྐྱབ་སྟེ་འཛེམ་སྡོད་པ་ཅིན་ཤུལ་ལས་ཆུ་དང་ལམ་ལ་སོགས་པའི་མཐུན་རྐྱེན་གྱི་དོན་ལུ་རྒྱབ་སྐྱོར་མི་ཕུལ་ཟེར་ཨིན་མས། ག་དེ་ཅིག་སྦེ་གསལ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་ཉོག་བཤད་རེ་འཐེན་པ་ཅིན་སྤྱི་འོག་དང་རྒེད་འོག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17436936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11པའི་སྤྱི་ཚེས་25ལས་29ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱིས་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་1711-912དང་17325045གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་གྱི་མཉེན་ཆས་ཞིབ་འཚོལ་ལྟེ་བ་གིས་སྤྱི་ཟླ་11པའི་སྤྱི་ཚེས་23ལུ་བ་སྦིས་ས་ཨའི་ཊི་པཱརཀ་ནང་ལུ་སྦེ་ཁུ་རུ་རྩེད་འགྲན་ཅིག་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་7500སྤྲོད་དེ་སྤྱི་ཚེས་21གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའི་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་མི་མི་ངོམ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17698281དང་7774544གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཆེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ སྒེར་རང་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་རྡོར་གཞི་ལུང་ལུ་བྱ་ཟ་ཁྲ་ཡོད་མི་འདི་བཅད་ནི་གི་ལཱ་ཚུ་འབད་ནི་ཨིནམ་ལས་དེ་གི་འོག་ལུ་ཡོད་པའི་རྡོ་རྗེ་ལུང་ལྕགས་ཟམ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་མི་མང་ཡོངས་ཀྱི་ཉེན་སྲུང་གི་དོན་ལུ་ཟམ་འདི་བཤུབས་བཞག་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་རྩྭ་ཁ་གླིང་ལས་བརྒྱུད་པའི་ལམ་འདི་ལག་ལེན་འཐབ་གནང་ཟེར་མས། དེ་དང་གཅིག་ཁར་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་སྒང་སྐོར་ལ་ལས་བརྒྱུད་པའི་ལམ་ལས་སྤྱི་ཟླ་11པའི་སྤྱི་ཚེས་24ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་27ཚུན་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བི་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyanl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17713004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་ལུ་དཔྱད་ཡིག་གསུམ་དང་ཆིངས་ཡིག་དང་གན་ཡིག་གཉིས་དེ་ལས་ཚོགས་ཆུང་གི་སྙན་ཞུ་གཉིས་དང་བསྐྱར་གྲོས་ཀྱི་དཔྱད་ཡིག་གསུམ་གུ་ལུ་གསུང་གྲོས་གནང་ནི་ཨིན་མས། པདྨ་དགའ་ཚལ་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་མི་སེར་ཚུ་ལུ་ཐོ་ཕོག་སྟེ་ལོ་ལང་དོ་ཡོད་རུང་ད་ལྟོ་ཡང་གུས་འདུད་མ་ཐོབ་པར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ་ལགས། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1125འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། ལས་འགུལ་འདི་ལས་བགོ་བཤའ་བརྒྱ་ཆ་60འདི་འབྲུག་སླར་འབྱུང་གློག་མེ་ལས་འཛིན་དང་བརྒྱ་ཆ་40འདི་རྒྱ་གར་ཊ་ཊ་ལས་སྡེ་གི་ཨིན་མས། ཏེ་ལས་འགུལ་འདི་གི་དོན་ལུ་འགྲོ་སོང་དངུལ་ཀྲམ་ཐེར་འབུམ་131དེ་ཅིག་གནས་ནི་སྦེ་ཡོད་ས་ལས་དངུལ་ཀྲམ་ཐེར་འབུམ་16མ་ལངམ་ཅིག་རྒྱ་གར་ཊ་ཊ་ལས་སྡེ་གིས་རྒྱབ་སྐྱོར་འབད་ནི་ཨིན་མས། གློག་མེ་ལས་འགུལ་འདི་ཡང་སྤྱི་ལོ་2031སྤྱི་ཟླ་དགུ་པའི་གི་ནང་མཇུག་བསྡུ་ནི་སྦེ་ཡོདཔ་ད་འཕྲུལ་ཁང་འདི་ནང་ལས་གློག་ཤུགས་བརྒྱ་ཆ་80རྒྱ་གར་ལུ་ཕྱིར་ཚོང་འཐབ་ནི་ཨིན་མས། ལས་འགུལ་འདི་གིས་སྦེ་ལུང་ཕྱོགས་ནང་ལུ་ནུས་ཤུགས་ཀྱི་ཉེན་སྲུང་ཡར་དྲག་བཏང་ཚུགས་པའི་གི་རེ་བ་འདུག། ད་འབྲུག་ལུ་གློག་མེ་ལས་སྡེ་དང་ལས་འགུལ་འདི་གི་སྐོར་ལས་སྦེ་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་བཟང་ལྷ་སྒྲོན་གྱིས་འབྲུག་སླར་འབྱུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་དང་གཅིག་ཁར་ལུ་དྲི་བ་དྲིས་ལན་འབད་ཡོད་མི་གི་ལས་རིམ་འདི་ཕུལ་གེ་ལགས། ད་ད་རིས་མཚན་རྟགས་བཀོད་དགོ་མི་གི་གནད་དོན་གཙོ་བོ་འདི་ག་ཅི་ཨིན་ན་ལགས། ང་བཅས་ཊ་ཊ་པ་ཝར་རོགས་རྒྱ་གར་ལས་ལས་འཛིན་བཟུམ་ཅིག་མས། གནམ་མེད་ས་མེད་སྦོམ་སྦེ་ཊ་ཊ་གུ་རུབ་ཟེར་ལཱ་འབད་མི་ཅིག་མས། ཏེ་ཁོང་དང་གཅིག་ཁར་ང་བཅས་ཧེ་མ་ཡང་དར་དཀར་ཆུ་ལུ་ལཱ་འབད། དེ་ཤུལ་ལས་ད་ལྟོ་འཁོར་ལོ་ཆུ་ཡང་ལཱ་འབད་དེ། ད་ད་རེས་ལས་ང་བཅས་ད་མོང་སྒར་གྱི་འོག་ལུ་ཡོད་མི་རྡོ་རྗེ་ལུང་གི་གློག་མེ་ལས་འགུལ་འདི་འགོ་བཙུགས་ནི་སྦེ། ཏེ་ད་རེས་ང་བཅས་ཨིང་སྐད་ནང་འབད་བ་ཅིན་ཤེར་ཧོལ་ཌརསི་ཨེག་རི་མེནཊ་ཟེར་སླབ་ཨིན་མས། དེ་གིས་ད་རེས་མཚན་རྟགས་བཀོད་མི་འདི་ཤེར་ཧོལ་ཌརསི་ཨེག་རི་མེནཊ་འདི་ང་བཅས་མཚན་རྟགས་བཀོད་ཟེར་སླབ་ནི་ཨིན། དེ་ལས་ད་རྡོ་རྗེ་ལུང་གློག་མེ་འཕྲུལ་ཁང་འདི་འབད་བ་ཅིན་རྐྱབ་ནི་ག་དེ་སྦེ་ར་འགོ་བཙུགས་ཏེ་ཡོད་ག། ལཱ་འདི་ཚུ་ག་དེ་སྦེ་ར་འགྱོ་དོ་ལགས། ད་ཊ་ཊ་པ་ཝར་དང་གཅིག་ཁར་ང་བཅས་ཧེ་མ་ར་ལཱ་འབད་ནི་འདི་གིས་དར་དཀར་ཆུ་དང་དེ་ལས་རྡོ་རྗེ་ག་ཅི་ལོ་འཁོར་ལོ་ཆུ་གཉིས་ཆ་ལུ་ལཱ་འབད་སྡོད་ནི་འདི་གིས་ཏེ་ང་བཅས་ཤེར་ཧོལ་ཌར་ཨེག་རི་མེནཊ་འདི་མཚན་རྟགས་མ་བཀོད་རུང་ཏེ་ལཱ་འདི་ཚུ་འདི་ད་ལྟོ་ཧེ་མ་ར་འགོ་བཙུགས་ཟེར་སླབ་ནི་ཨིན། ད་ལཱ་ངོ་མ་འདི་འགོ་མ་བཙུགས་པའི་ཧེ་མ་ཆུ་བྱ་འབད་བ་ཅིན་ཌེམ་ཨིན་མས། ཏེ་གློག་མེ་གི་འཕྲུལ་ཁང་པ་ཝར་ཧའུསི་ཏེ་ཨ་ནི་འདི་ཚུ་གི་ལཱ་འགོ་མ་བཙུགས་པའི་ཧེ་མ་ལམ་འདི་ཚུ་བཏོན་དགོ་པས། ཏེ་ང་བཅས་ཤེར་ཧོལ་ཌར་ཨེག་རི་མེནཊ་འདི་མཚན་རྟགས་མ་བཀོད་པའི་ཧེ་མ་ར་ཏེ་ལཱ་འདི་ཚུ་འདི་ད་ལམ་འདི་ཚུ་བཟོ་ནི་འགོ་བཙུགས་ཟེར་སླབ་ནི་ཨིན། ད་ལཱ་ངོ་མ་འདི་ཚུ་འདི་ང་བཅས་ཁ་ཐུག་ལས་ད་རེས་ལས་འབད་བ་ཅིན་ཡོདཔ་ཅིག་ཟླཝ་བརྒྱད་དང་དགུ་གི་བར་ན་ལུ་འགོ་བཙུགས་བཙུགས་ཟེར་བའི་གི་ང་བཅས་ཀྱིས་འདི་དེ་སྦེ་ད་ལྟོ་འཆར་གཞི་འདི་ཚུ་བརྩམ་དོ་ཟེར་སླབ་ནི་ཨིན། ད་གློག་མེ་འཕྲུལ་ཁང་ཁོ་ར་འབད་བ་ཅིན་ནམ་ལུ་རྐྱབ་ཚར་ནི་གི་དམིགས་གཏད་བསྐྱེད་དོ་ག་ཅི། ད་མ་ཕལ་འབད་བ་ཅིན་ཏེ་ང་བཅས་ད་ལྟོ་ཚུན་ཚོད་གློག་མེ་འཕྲུལ་ཁང་ཨ་ནི་བཟུམ་སྦོམ་སྦེ་རྐྱབ་ད་ལོ་བརྒྱད་དགུ་བཅུ་ཐམ་རེ་གི་ནང་འཁོད་ནང་འགྲུབ་ཚུགས་པས། དེ་འབདཝ་ད་ཧེ་མ་འབད་བ་ཅིན་ང་བཅས་པབ་ལིཀ་སེཀ་ཊར་ཟེར་གཞུང་གི་ལས་ཁུངས་ཨིན་མས་པ། ཏེ་གཞུང་གི་ལས་ཁུངས་ཀྱི་ལཱ་འབདཝ་ད་འདི་ལོ་བརྒྱད་དགུ་བཅུ་ཐམ་ཡང་འགོར་ཆི་མས། ཏེ་ད་འདི་རོགས་སྒེར་གྱི་ཁ་ཐུག་ལས་ཊ་ཊ་པ་ཝར་དང་ཁོང་གདོང་ཁར་བསྟན་ཏེ་ང་བཅས་དང་གཅིག་ཁར་ལཱ་འབདཝ་ད་ཏེ་ཁོང་གི་ཁ་ཐུག་ལས་འབད་བ་ཅིན་ཏེ་མ་པ་ལོ་ལྔ་དང་དྲུག་གི་སྦུག་ན་ལུ་ཏེ་ཕར་གྱི་ལས་འགུལ་འདི་འགྲུབ་ཚུགསཔ་སྦེ་འབད་ནི་གི་ཨིན་མས། ཏེ་ང་བཅས་ཀྱིས་འབད་རུང་ད་ལྟོ་ཁོང་དང་གཅིག་ཁར་ལཱ་འབད་ལྟཝ་ད་ཏེ་དར་དཀར་ཆུ་ལུ་ལཱ་འབད་འཁོར་ལོ་ཆུ་ལུ་ལཱ་འབད་ད་ལོ་ལྔ་དང་དྲུག་གི་སྦུག་ན་ཏེ་ང་བཅས་ཀྱིས་ཡང་ཏེ་ཁོང་དང་གཅིག་ཁར་ལེགས་ཤོམ་སྦེ་ལཱ་འབད་ཚུགས་པ་ཅིན་ཏེ་འགྲུབ་ཚུགས་འོང་ཟེར་མནོ་བསམ་འདི་དེ་སྦེ་ར་བཏང་ནུག་ཟེར་སླབ་ནི་ཨིན། ད་མ་དངུལ་གྱི་ཐད་ཁར་འབད་བ་ཅིན་ག་དེ་ཅིག་དེ་ཅིག་འགྱོཝ་མས་ག། ཏེ་འདི་ཚུ་ག་དེ་སྦེ་ར་ད་ཕྱག་ལཱ་གནང་དོ་ག་ལགས། མ་དངུལ་གྱི་ཐད་ཁར། ད་ལྟོ་གློག་མེ་འཕྲུལ་ཁང་གནམ་མེད་ས་མེད་སྦོམ་ཨིན་མས། ཏེ་ཨ་ནི་གི་དེ་ནང་ལུ་ཡོདཔ་ཅིག་མ་དངུལ་ཐེར་འབུམ་འབད་བ་ཅིན་150དེ་ཅིག་དགོཔ་མས། ད་150ལས་ཏེ་བརྒྱ་ཆ་70འདི་ང་བཅས་ཀེན་དྲ་ལེན་སྦེ་དེ་ལས་ཝརལཌ་བེངཀ་དང་IFC ལས་ལེན་ནི་སྦེ་འབད་དོ། ཏེ་ཁོང་གིས་ཧྲིལ་བུམ་སྦེ་སྟོན་མ་ཚུགས་པ་ཅིན་ཏེ་གཞན་དངུལ་ཁང་ཚུ་དང་གཅིག་ཁར་ང་བཅས་ཁ་སླབ་ནི་འགོ་བཙུགས་ཡི་ཟེར་སླབ་ནི་ཨིན། ཏེ་བརྒྱ་ཆ་ལས་30འདི་ཏེ་མ་རྩ་སྦེ་སྦྱིན་བདག་འདི་ཊ་ཊ་པ་ཝར་དང་ང་བཅས་མས་པ། སྦྱིན་བདག་འདི་ཚུ་གིས་ཏི་རུ་བཙུགས་དགོ་པ། བརྒྱ་ཆ་ལས་30འདི་ང་བཅས་ར་བཙུགས་དགོ་པས། ཏེ་ཨ་ནཱ་ལས་བརྒྱ་ཆ་30ནང་ལས་ བརྒྱ་ཆ་60་འདི་ང་བཅས་འབྲུག་བླ་གཞུང་གློག་མེ་ལས་འཛིན་གྱིས་སྦེ་བཙུགས་དགོ། ཏེ་ང་བཅས་ར་ཏི་རུ་མ་དངུལ་འདི་མེད་ནི་འདི་གིས་ཏེ་ང་བཅས་ཝརལཌ་བེངཀ་དང་ཕྱག་ཁ་སླབ་སྟེ་ཁོང་ལས་ཏེ་མ་དངུལ་འདི་ཁོང་ལས་ལེན་སྦེ་བཙུགས་ནི་སྦེ་ཨིན། ཏེ་རོགས་ཊ་ཊ་པ་ཝར་འདི་ཁོང་ར་གི་ཏེ་བརྒྱ་ཆ་ལས་40་འདི་ཁོང་གི་ཏེ་ཁོང་ར་གིས་མ་དངུལ་བཙུགས་འོང་ཟེར་སླབ་ནི་སྦེ་ཨིན། ཏེ་རྡོ་རྗེ་ལུང་འདི་ཐད་ཁར་ཡོདཔ་ད་འདི་ད་མ་དངུལ་འདི་ཡོདཔ་ཅིག་ཐོབ་བཟུམ་ཅིག་ར་ཡར་སོ་ཡི། ཏེ་ཨ་ནི་འབད་ཞིནམ་ལས་ལཱ་འདི་ཚུ་ད་འགོ་བཙུགས་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ད་འབྲུག་རྒྱལ་ཁབ་ཀྱིས་སྤྱི་ལོ་2040་ལས་འབད་བ་ཅིན་ད་གློག་མེ་གི་ཐད་ཁར་མེ་ག་ཝཊ་25000་དེ་ཅིག་སྒྲུབ་ནི་ཟེར་ཨིན་པས་ལགས། ད་འདི་ཚུ་གི་དོན་ལུ་ད་ཕྱག་ལཱ་འདི་ཚུ་ད་ལྟོ་ཚུན་ཚོད་ག་དེ་སྦེ་ར་འགྱོ་སྟེ་ཡོད་ལགས། ད་ལྟོ་ཡོད་མི་འདི་ང་བཅས་ཀྱི་མེ་ག་ཝཊ་3500་དེ་ཅིག། ཏེ་ད་ལྟོ་ལཱ་འདི་ཚུ་འབད་མི་1500་དེ་ཅིག་འདུག། ཏེ་བསྡོམས་སྦེ་5000་ཨིན་མས། ཏེ་ད་ནཱ་ལས་ཕར་ད་རུང་ཐེབས་མེ་ག་ཝཊ་ཡོདཔ་ཅིག་20000་དེ་ཅིག་ཨིན་མས། ཏེ་ཨ་ནི་འདི་ད་ལྟོ་བལྟ་བ་ཅིན་ང་བཅས་ལཱ་འབད་བལྟཝ་ད་ཏེ་ཧེ་མ་འགོ་བཙུགསཔ་ད་ཏེ་ང་བཅས་མནོ་བསམ་ཅིག་བཏང་ཡི། ད་ང་བཅས་འདི་གཞུང་གི་ལས་འགུལ་ཅིག་སྦེ་ཏེ་རོགས་སྒེར་གྱི་མི་འདི་ཚུ་ནཱ་འབག་འོང་འབོ་སྦེ་ཏེ་ང་བཅས་དང་གཅིག་ཁར་ལཱ་འབད་གེ་ཟེར་སླབ་ད་ད་ཡང་ཅིན་ཁོང་གིས་ང་བཅས་ལུ་ལཱ་ཅིག་ང་བཅས་གཞུང་གི་ལས་ཁུངས་འབད་ཞིནམ་ལས་ཨ་ཙི་ཅིག་ཁོང་ལུ་དོགས་པ་རེ་ཟ་དོ་འོང་ག་ཟེར་མནོ་ཡི་མནོ་ནི་འདི། ཏེ་ད་འབདཝ་ད་ང་བཅས་ཊ་ཊ་པ་ཝར་དང་གཅིག་ཁར་སླབ་ཏེ་འཁོར་ལོ་ཅིག་འགོ་བཙུགས། རྡོ་རྗེ་ལུང་འགོ་བཙུགས། ཏེ་ད་ལས་ཕར་ད་རུང་ངེ་ར་མ་རི་ལུ་ཨ་ནི་ཚུ་ལེ་ཤ་འགོ་བཙུགས་མི་འབད་དོ། ཏེ་ཨ་ད་ནི་ཅིག་ཁར་སླབ་དོ། ཏེ་ཨམ་བཱ་ནི་ཚུ་དང་གཅིག་ཁར་སླབ་སྦེ་རི་ལའི་ཡནསི་པ་ཝར་དང་དེ་ལས་GMR ཟེར་ལེ་ཤ་དང་གཅིག་ཁར་སླབ་སྦེ་ད་འདི་མ་པ་ལཱ་འདི་ཤུགས་བཏོན་སྦེ་ང་བཅས་ཀྱིས་རྩ་འགེངས་སྦེ་འབད་ད་པ་ཅིན་མ་པ་འགྲུབ་ཚུགས་ནི་བཟུམ་མནོ་བསམ་བཏངམ་མས། ང་བཅས་ཁ་ཐུག་ལས་ཏེ་མ་པ་རྩ་འགེངས་དགོ། ཏེ་ང་བཅས་ཁ་ཐུག་ལས་ཏེ་ག་དེ་དྲག་ར་རྩ་འགེངས་སྦེ་དེ་ལས་མེ་ག་ཝཊ་25000་འདི་2040་ལུ་འགྲུབ་སྦེ་ར་འབད་ནི་གི་མནོ་བསམ་འདི་དེ་སྦེ་ར་བཏང་ནུག་ཟེར་ཞུ་ནི་ཨིན། དར་དཀར་ན་ལུ་མེ་ག་ཝཊ་126་འབད་མི་གི་དར་དཀར་ཆུ་གློག་མེ་ལས་འགུལ་ཉམས་གསོ་གི་ལཱ་འདི་འབད་བའི་སྒང་ར་ཡོདཔ་ཨིན་མས། ཏེ་ཧེ་མའི་གི་ཟླཝ་ནང་ལུ་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་གློག་མེ་འཕྲུལ་ཁང་འདི་ནང་ལུ་ཧེཌ་རེསི་ཅེ་ནེལ་ཟེར་ཆུ་འགྱོ་སའི་གི་མཐུན་རྐྱེན་འདི་མེདཔ་སྦོམ་སྦེ་བཏང་དཔ་ཡོདཔ་སྦེ་བཤད་ཅི། དེ་གི་ཤུལ་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་ཏེ་ད་རེས་གློག་ཤུགས་བཏོན་ནི་གི་བཀག་ཆ་འབད་དགོཔ་ཐོན་ནུག། ཧེ་མའི་ཟླཝ་ནང་ཆརཔ་ཤུགས་སྦེ་རྐྱབ་པའི་ཤུལ་ས་རུད་ཆད་དེ་དར་དཀར་ཆུ་གློག་མེ་ལས་འགུལ་ནང་ཧེཌ་རེསི་ཅེ་ནེལ་ཟེར་ཆུ་འགྱོ་སའི་མཐུན་རྐྱེན་འདི་ཕྱེད་ཀ་ལྷགཔ་ཅིག་ར་མེདཔ་བཏང་ཡོདཔ་ཨིན་མས། ཏེ་གཞན་མི་མཐུན་རྐྱེན་ཚུ་གུ་གནོད་པ་མ་བྱུངམ་ཨིན་རུང་ཉེན་སྲུང་གི་དོན་ལུ་གློག་མེ་འཕྲུལ་ཁང་འདི་སྒོ་བསྡམས་བཞག་དགོཔ་ཐོན་ནུག། ད་རེས་ས་རུད་ཆད་སའི་ས་གོ་ནང་རྩིགཔ་རྐྱབ་ནི་དང་གཞན་མི་ཉེན་སྲུང་གི་ཐབས་ལམ་ཚུ་བཏོན་པའི་སྒང་ར་ཡོདཔ་ད་ལཱ་ཚུ་སྒེར་གྱི་བཟོ་སྐྲུན་ལས་སྡེ་ཅིག་གིས་འབད་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ཆུ་འགྱོ་སའི་མཐུན་རྐྱེན་འདི་ཉམས་གསོ་གི་ལཱ་འབད་ཚརཝ་ཅིག་ལོག་རྐྱབ་འོང་ཟེར་ཨིན་མས། མ་འོངས་པའི་ནང་ཡང་དེ་བཟུམ་མའི་སྟབས་མ་བདེཝ་ཚུ་བཀག་ནི་དང་ཡུན་བརྟན་གྱི་ཐབས་ལམ་ཚུ་བལྟ་ནིའི་དོན་ལས་མཁས་མཆོག་སྡེ་ཚན་ཅིག་གིས་བརྟག་ཞིབ་གནང་འོང་ནི་སྦེ་ཡོདཔ་ཨིན་མས། ཏེ་ད་རེས་གློག་ཤུགས་བཏོན་ནི་གི་དོན་ལུ་གནས་སྐབས་ཀྱི་ཐབས་ལམ་ཚུ་བལྟ་བའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ནང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་ཚུ་ད་རེས་གནམ་དགུན་གྱི་བཞུགས་གནས་སྤུ་ན་ཁ་ལུ་གསོལ་ཐབ་ཕེབས་གནང་ནུག། དེ་ཡང་ཁ་ཙ་འཕགས་པའི་གི་དགེ་འདུན་ཚུ་གུང་ཞག་འཕྲིན་ལས་སྒང་ལྷ་ཁང་ནང་ལུ་བཞུགས་ཏེ་སྦེ་ད་རེས་སྤུ་ན་ཁ་རྫོང་ནང་ལུ་ཕེབས་ཡོདཔ་ད་ད་ལས་ཕར་ཁོང་འཕགས་པའི་དགེ་འདུན་ཆ་ཁྱབ་ཟླཝ་དྲུག་གི་རིང་སྤུ་ན་ཁ་ལུ་བཞུགས་ནི་ཨིན་མས། ཏེ་དེ་དང་གཅིག་ཁར་ལུ་གསོལ་ཐབ་ཕེབས་པའི་གི་སྐབས་ལམ་བདའ་སྟེ་སྦེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་བར་འཛོམས་ནུག། འཕགས་པའི་གི་དགེ་འདུན་ཚུ་གསོལ་ཐབ་བྱོན་ནི་གི་སྲོལ་དེ་ཡང་དུས་རབས་17པའི་ནང་ཞབས་དྲུང་རིན་པོ་ཆེ་གིས་གཞི་བཙུགས་གནང་ཡོདཔ་ཨིན་མས། འགྲོ་བ་མིའི་དབང་ཆ་དང་ཕྱི་འབྲེལ་ཚོགས་ཆུང་གིས་ཏེ་རྒྱལ་སྤྱི་གི་གཅན་གཟན་མཐུན་ཚོགས་གཞི་བཙུགས་ཀྱི་གཞི་བཀོད་དེ་གན་ཡིག་གུ་ལུ་གསལ་ཞུ་ཕུལ་ནི་ཨིན་མས། རྒྱལ་སྤྱིའི་གཅན་གཟན་མཐུན་ཚོགས་འདི་ཡང་ཏེ་རྒྱ་གར་རྒྱལ་ཁབ་ཀྱི་གཅན་གཟན་ཚུ་ཉམས་སྲུང་འབད་ནི་གི་དོན་ལུ་གཞི་བཙུགས་འབད་ཡོདཔ་ཨིན་མས། གཞི་བཀོད་གན་ཡིག་འདི་ལས་བརྟེན་ཏེ་སྦེ་གཅན་གཟན་ཉམས་སྲུང་གི་དོན་ལུ་རྒྱལ་ཁབ་ཚུ་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་དང་མཐུན་རྐྱེན་གྱི་རྒྱབ་སྐྱོར་འབད་ནི་ཏེ་དེ་ལས་གནམ་གཤིས་འགྱུར་བའི་གི་གདོང་ལེན་གྱི་ལས་འགུལ་ཚུ་ནང་ལུ་རྒྱབ་སྐྱོར་འབད་ཚུགས་པའི་གི་དམིགས་ཡུལ་བསྐྱེདཔ་ཨིན་མས། གཟའ་པ་སངས་ལས་འགོ་བཙུགས་ནི་ཨིན་མི་སྤྱི་ཚོགས་བཞི་པའི་གི་ཚོགས་ཐེངས་བཞི་པའི་གི་ནང་ལུ་རྒྱལ་ཡོངས་ཚོགས་འདུ་གིས་འབྲུག་གི་དངུལ་འབྲེལ་ལས་དོན་འཕྲི་སྣོན་དཔྱད་ཡིག་2025ཅན་མ་དང་འབྲུག་གི་སྒོ་ནོར་གྱི་དཔྱད་ཡིག་2025ཅན་མ་འབྲུག་གི་མཉམ་ལས་ཚོགས་སྡེ་དང་སོ་ནམ་སྡེ་ཚན་གྱི་དཔྱད་ཡིག་2025ཅན་མ་ཚུ་གུ་ལུ་གསུང་གྲོས་གནང་ནི་ཨིན་མས། དེ་ལས་རྒྱལ་སྤྱིའི་གཅན་གཟན་མཐུན་ཚོགས་གཞི་བཙུགས་ཀྱི་ཏེ་གཞི་བཀོད་གན་ཡིག་དང་དབང་པོ་སྐྱོན་ཅན་ཚུའི་ཐོབ་དབང་མཐུན་གྲོས་ཀྱི་ཏེ་དགག་བྱ་གུ་ལུ་འཕྲི་སྣོན་གུ་ལུ་གསུང་གྲོས་གནང་ནི་སྦེ་འདུག། དེ་བཟུམ་སྦེ་ཚོགས་ཆུང་ཚུ་ལས་ལྟ་བཤལ་སྲིད་བྱུས་ཀྱི་ཏེ་བསྐྱར་ཞིབ་སྙན་ཞུ་ཚུ་བརྩིས་ཏེ་སྦེ་གཞན་མི་གི་སྙན་ཞུ་དག་པ་ཅིག་གུ་ལུ་གསུང་གྲོས་གནང་ནི་ཨིན་མས། ད་ ད་རེས་རྒྱལ་ཡོངས་ཚོགས་འདུ་ནང་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་གུ་ཡངས་གན་རྒྱ་དང་བིམ་སਟེཀ་རྒྱལ་ཁབ་ཚུ་གི་བར་ན་ལུ་ཚོང་འགྲུལ་སྐྱེལ་འདྲེན་གྱི་མཉམ་འབྲེལ་གྱི་གན་རྒྱ་ཏེ་དེ་ལས་ཉེས་འགེལ་གྱི་གནད་དོན་ནང་ལུ་ཕན་ཚུན་ཁྲིམས་ཀྱི་གྲོགས་རམ་གུ་ལུ་བིམ་སਟེཀ་གི་མཐུན་གྲོས་ཚུ་གུ་ཡང་གསུང་གྲོས་གནང་ནི་གི་ལས་རིམ་འདུག། སྤྱི་ཚོགས་ལྷན་བཞུགས་ནང་ལུ་གསུང་གྲོས་ཀྱི་གནད་དོན་ཁག་གསུམ་གུ་ལུ་གསུང་གྲོས་གནང་ནི་མས། འགྲོ་བ་མིའི་དབང་ཆ་དང་ཕྱི་འབྲེལ་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ལུ་མཐུན་ཚོགས་འདི་ནང་ལུ་འཛུལ་བ་ཅིན་འབྲུག་རྒྱལ་ཁབ་ལུ་ཏེ་འཕྲུལ་རིག་དང་མཁས་རིག་གི་རྒྱབ་སྐྱོར་སྦོམ་སྦེ་ར་ཐོབ་སྲིད་མས། རྒྱ་གར་གཞུང་གིས་སྦེ་ཏེ་འགོ་བཙུགས་ནི་གི་དོན་ལས་གཞི་བཙུགས་ནི་གི་དོན་ལས་འབད་བའི་སྒང་ལས་མ་དངུལ་ས་ཡ་18་དེ་ཅིག་ནཱ་ཨ་ནི་སྦེ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་མང་ཤོས་ཀྱིས་ར་ཨ་ནི་སྦེ་དྲིཝ་མས། ད་གནོད་པ་མེད་ག་ཟེར་ཨིན་མས་ལགས། གནོད་པ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་དངུལ་གྱི་རྒྱབ་སྐྱོར་འབད་རུང་ཨ་ནི་བཟུམ་ནང་ང་བཅས་ཀྱིས་འབྲེལ་གཏོགས་འབད་ད་པ་ཅིན་ཏེ་མ་འཛམ་གླིང་སྤྱི་ཚོགས་ཀྱི་ཐོག་རྒྱལ་ཁབ་ལེ་ཤ་འདུག། ཨ་ནི་འདི་ཚུ་གི་རྒྱལ་ཁབ་ཕྱུགཔོ་འགྱོ་འགྱོ་གི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་གིས་མ་དངུལ་འདི་གནང་ནི་མས་ཟེར་ཞུ་ནི་སྦེ་ལགས། གཅེས་འཛིན་གྱིས་འབད་བ་ཅིན་ཏེ་ཨ་ནི་ཚུ་ཁོང་ཚུ་གིས་ད་རེས་ནངས་པ་དེང་སང་གི་འགྱུར་བ་བརྟེན་ཏེ་སྦེ་ཡར་རྒྱས་གོང་འཕེལ་འགྱོཝ་ད་ལུ་ཁོང་ཚུ་གི་སྡོད་ས་གི་ཁྱིམ་འདི་ཡང་མེདཔ་བཏང་སྟེ་ཁོང་ཚུ་བཟའ་ནི་གི་སེམས་ཅན་འདི་ཡང་མེདཔ་སྦེ་སྒང་ལས་དེ་ལུ་ག་གཞུང་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་འབད་ནི་ན་ཏེ་ང་བཅས་ཀྱིས་འབད་ད་ཁྱད་ཆོས་མིན་འདུག་ཟེར་ཞུ་ནི་སྦེ་ལགས། ཏེ་ཨ་ནཱ་ནང་འབྲེལ་གཏོགས་འབད་བ་ཅིན་ཏེ་ཁྱད་ཆོས་བྱིན་ཁོང་ཚུ་གིས་ཏེ་མ་དངུལ་གྱི་རྒྱབ་སྐྱོར་འབད་ཐབས་དང་གནས་སྐབས་ཨ་ནི་སྦེ་འབད་འབད་འབད་ད་རུང་ད་ལྟོ་ཡོད་མི་འདི་ད་རུང་ཏེ་ཁ་གྲངས་ཀྱིས་འབད་བ་ཅིན་ཏེ་ད་རུང་གོང་འཕེལ་བཏང་ནི་གི་མ་འབད་ནི་གི་ཨ་ནི་གི་གནམ་མེད་ས་མེད་གོ་སྐབས་སྦོམ་འདུག་ཟེར་ཞུ་ནི་སྦེ་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་དང་འཛམ་གླིང་སྤྱི་ཚོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱིས་ད་རེས་མོང་སྒར་ལུ་སྦེ་འབྲུག་ལུ་བཟའ་འཐུང་ཉེན་སྲུང་ཡར་དྲག་བཏང་ནི་གི་དོན་ལས་ལས་འགུལ་གསརཔ་ཅིག་སྒོ་འབྱེད་འབད་ནུག། ལས་འགུལ་འདི་ལས་བརྟེན་གནམ་གཤིས་འགྱུར་བ་དང་རྩམ་འབྲོག་གི་དཀའ་ངལ་དེ་ལས་སྐྱེ་ལྡན་རིགས་སྣ་ཉམས་འགྱོ་མི་དང་སོ་ནམ་གྱི་ལཱ་འབད་མི་ཚུ་ལུ་ཚོང་འབྲེལ་གྱི་སྟབས་མ་བདེཝ་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ད་རུང་ལས་འགུལ་འདི་ལས་བརྟེན་ས་གཞི་འཛིན་སྐྱོང་དང་ལས་སྡེ་ཁག་གི་བར་ན་ལུ་མཉམ་འབྲེལ་ཡར་དྲག་བཏང་ནི་དེ་ལས་སྲིད་བྱུས་སྒྲིང་སྒྲིང་བཟོ་ནི་དང་ཤར་ཕྱོགས་རྫོང་ཁག་དྲུག་ནང་ལུ་ཨམ་སྲུ་དང་ན་གཞོན་ཚུ་ལུ་སོ་ནམ་ཚོང་འབྲེལ་གྱི་རྒྱབ་སྐྱོར་འབད་ཚུགས་པའི་རེ་བ་འདུག། ལས་འགུལ་འདི་ལོ་5་གི་རིང་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ས་ཡ་10་མ་ལངམ་ཅིག་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་དང་འཁྲིལཝ་ད་ལས་འགུལ་འདི་གི་འོག་ལུ་ས་གཞི་ཧེག་ཊར་ས་ཡ་ལྷགཔ་ཅིག་བཟའ་སྤྱོད་འབད་བཏུབ་སྦེ་བཟོ་ནི་དང་སོ་ནམ་པ་སྟོང་ཕྲག་84་ལྷགཔ་ཅིག་ལུ་གནམ་གཤིས་དང་མཐུན་པའི་གི་ལཱ་འབད་ནི་གི་རྒྱབ་སྐྱོར་འབད་ཚུགས་པའི་གི་དམིགས་ཡུལ་ཨིན་ཟེར་བཤད་ཅི། ད་ས་དྲོ་པ་གསར་སྤང་རྫོང་ཁག་འཇིགས་མེད་གླིང་ལུ་གླངམོ་ཆེ་གཉིས་ཤི་ཡོདཔ་སྦེ་ཐོན་ནུག། ཏེ་དབང་འཛིན་ཚུ་དང་འཁྲིལ་བ་ཅིན་གླངམོ་ཆེ་གཉིསཔོ་འདི་ཡང་གློག་མེ་ལུ་བརྟེན་ཏེ་སྦེ་ཤི་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒེད་འོག་གི་འགོ་དཔོན་ཚུ་གིས་རྐྱེན་ངན་འདི་ནུབ་མོ་ཆུ་ཚོད་1་དེ་ཅིག་ཁར་ལུ་བྱུང་བྱུངམ་བཟུམ་ཅིག་ཡོད་ཟེར་ཨིནམ་ད་དེ་ཡང་གཡུས་ཚན་དག་པ་ཅིག་ནང་ལུ་གློག་མེ་མེད་པའི་གི་སྐོར་ལས་སྙན་ཞུ་འབད་ནུག་ཟེར་ཨིན་མས། འགོ་དཔོན་ཚུ་གིས་རྐྱེན་ངན་བྱུང་ས་ལྟ་བར་འགྱོ་བའི་གི་སྐབས་གླངམོ་ཆེ་ཕོ་མོ་གཉིསཔོ་འདི་གློག་མེ་གི་ཀཝ་གི་རྩ་བ་ལུ་ཤི་ཡོདཔ་ཨིནམ་ད་ཏེ་གློག་ཐག་ཅིག་ཡང་ཐོགས་འགྱོ་ནུག་ཟེར་བཤད་ཅི། ཏེ་ད་རེས་ཞིབ་དཔྱད་ཀྱི་ལཱ་ཚུ་འབད་བའི་བསྒང་ར་འདུག། པདྨ་དགའ་ཚལ་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་མི་སེར་ཚུ་གི་ས་གཞི་དང་དེ་གཞན་མཐུན་རྐྱེན་དག་པ་ཅིག་གུ་ལུ་གནོད་པ་བྱུང་ཡོདཔ་ལས་དེ་གི་དོན་ལུ་ལྟ་ཞིབ་འགོ་འདྲེན་འཐབ་སྟེ་སྦེ་ལོ་ཡང་ལང་ནི་འབད་དོ་ཡོདཔ་ཨིན་མས། ཏེ་ལྟ་ཞིབ་འབད་ཚར་བའི་གི་ཤུལ་ལུ་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཁྱིམ་གུང་པ་ག་ར་ལུ་རྒུད་འཐུས་སྤྲོད་དགོཔ་དང་ས་གོ་སྤོ་འགྱོ་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དགོཔ་སྦེ་བཀོད་རྒྱ་བཏང་ནུག། ཨིན་རུང་ད་ལྟོ་བར་ན་མི་སེར་ཚུ་ལུ་རྒུད་འཐུས་མ་ཐོབ་པར་ཡོདཔ་ལས་མི་སེར་ཚུ་གིས་གཞུང་ལུ་མགྱོགས་པ་ར་གནང་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ཁོ་ཐག་པ་ལུ་ཡོད་པའི་རྡོ་དཀར་བཏོན་སའི་ས་གོ་འདི་ས་ཆ་ཨེ་ཀར་50་དེ་ཅིག་ལུ་རྒྱ་སྐྱེད་འབད་ནི་བཟུམ་ཅིག་ཡོདཔ་ཨིན་མས། ཏེ་ས་གོ་རྒྱ་སྐྱེད་འབད་བ་ཅིན་དེ་གིས་ཁྱིམ་གུང་པ་50་ལྷགཔ་ཅིག་ལུ་ཐོ་ཕོག་ནི་ཨིནམ་སྦེ་བཤད་ཅི། ས་གོ་འདི་གི་རྩ་བར་ཡོད་པའི་ཁྱིམ་དག་པ་ཅིག་གུ་ད་ལྟོ་ལས་ར་སེར་གུ་ཐོན་ས་མཐོངམ་ཨིན་མས། ཏེ་གནོད་པ་བྱུང་ཡོད་མི་ཚུ་གི་གྲས་ལས་གཅིག་རྡོ་རྗེ་ཨིནམ་ད་ཁོ་གིས་སླབ་མི་ནང་ཁོ་ལུ་རྒུད་འཐུས་དང་གཅིག་ཁར་ས་གོ་གཞན་ཁར་སྤོ་འགྱོ་ནི་གི་དོན་ལས་ས་ཅིག་ཐོབ་པ་ཅིན་ནམ་འབད་རུང་འགྱོ་ཆོག་ཆོག་སྦེ་ཡོད་ཟེར་བཤད་ཅི། རྡོ་རྗེ་གིས་སླབ་མི་ནང་ན་ཧིང་བརྟག་ཞིབ་ཅིག་འབད་ཚར་བའི་ཤུལ་ཁོང་ཆ་ཁྱབ་ལུ་བཟོ་སྐྲུན་གྱི་ལཱ་དང་ཤིང་འབྲས་བཙུགས་ནི་ཚུ་བཀོ་བཞག་དགོ་པས་སླབ་དེས་ཟེར་ཨིན་མས། དེ་འབདཝ་ལས་ཐབས་ར་མེད་པར་བཟོ་སྐྲུན་གྱི་ལཱ་དང་གཅིག་ཁར་ཤིང་འབྲས་བཙུགས་ནི་ཡང་བཀོ་བཞག་དགོཔ་ཐོན་ཡི་ཟེར་བཤད་ཅི། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་དུས་ཅི་སྤྱི་ཟླ་ལྔ་པའི་ནང་རྒྱལ་ཁམས་ས་གཏེར་ལས་འཛིན་ལུ་གནོད་པ་ཕོག་ཡོད་མི་ཁྱིམ་གུང་པ་ག་ར་ལུ་རྒུད་འཐུས་དངུལ་ཀྲམ་ས་ཡ་175་མ་ལངམ་ཅིག་དང་ས་གོ་སྤོ་འགྱོ་ནིའི་དོན་ལས་མ་དངུལ་གྱི་རྒྱབ་སྐྱོར་ཡང་འབད་དགོ་པའི་བཀོད་རྒྱ་བཏང་ནུག། ཨིན་རུང་ད་རེས་ལོ་ལང་ནི་འབད་དོ་ཡོད་རུང་མི་སེར་ཚུ་ལུ་རྒུད་འཐུས་ག་ནི་ཡང་མ་ཐོབ་པར་འདུག། ཕ་ཡི་ཐུར་ཅོད་པའི་ག་ཨ་ནི་རྐྱབ་དགོ་ནི་ལགས། ཕ་ཡི་ག་བོ། ངེའི་ཁྱིམ་རྐྱབ་པའི་སྒང་ར་ས་འདི་གཞུང་བཞེས་འབད་ནི་ཨིན་ཟེར་སླབ་སྟེ། དེ་འབདཝ་ལས་དེ་འཕྲོ་ལས་ཁྱིམ་རྐྱབ་ནི་བཀོ་བཞག་དགོཔ་ཐོན་ཅི། ད་རེས་ཡོད་པའི་ཁྱིམ་འདི་ས་གཏེར་ལས་འགུལ་ནང་འགན་འཛིན་བཀལ་མི་འདི་གིས་སེར་གུ་ཐོན་ཏེ། དེ་འབདཝ་ལས་ད་རེས་ཁྱིམ་གསརཔ་རྐྱབ་མ་ཚུགས་ས་རྙིངམ་འདི་མེདཔ་ཐལ་དོ། ཉིང་ཐུར་ཕང་དེ་ནས་བུ་ཉི་རོག་དེ་ག་གི་ཧང་རང་མ་ལ་ཤུ་རི་ཀུ་ལ་ལེ། ལོ་གཅིག་ལང་སོང་རུང་རྒྱུན་མཐུད་ཀྱི་སྐོར་ལས་ལོ་རྒྱུས་ར་མ་གོ། རང་སོ་ནམ་པ་ཅིག་འབདཝ་ལས་ཨ་ལུ་ཚུ་གི་དོན་ལུ་འགྲོ་སོང་ལེ་ཤ་བཏང་དགོཔ་ཐོནམ་མས། དེ་བཞིན་སྐྱིན་འགྲུལ་ཐོབ་ནི་ཡོད་རུང་ས་འདི་གཞུང་བཞེས་འབད་བའི་སྒང་ལས་དེ་ཡང་མི་ཐོབ་ནི་མས། ཁྱིམ་རྐྱབ་ཚརཝ་ཅིག་དེཝ་སྦེ་སྡོད་ནི་མིན་འདུག། ཏི་རུ་ཚབ་ལེ་ཤ་བྱིན་ནི་ཡོད། ངེའི་ཁྱིམ་རྙིངམ་འདི་ནང་མི་སྡོད་མི་ཡང་མེད་པར་སྟོངམ་ཐོན་འདུག། ཐལཝ་སློང་མི་དང་ལམ་གྱི་གནས་སྟངས་སྐྱོ་དྲགས་འབདཝ་ལས་ཁང་གླ་ནང་སྡོད་མི་ཚུ་གིས་ཡང་ཟླཝ་གཅིག་ནང་ར་ཐོན་འགྱོཝ་མས། དེ་འབདཝ་ལས་ཚ་གྱང་ལང་སྟེ་ཡོད། ད་རུང་ས་གནས་འདི་ཁའི་མི་ཚུ་གིས་སླབ་མི་ནང་རྒྱུན་མཐུད་མ་ཐོབ་པར་དེ་སྦེ་ར་ལུས་པ་ཅིན་ཁོང་གི་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐོན་ནི་མས་ཟེར་བཤད་ཅི། ཏེ་རྒེད་འོག་བདག་སྐྱོང་དང་འཁྲིལཝ་ད་འབྲེལ་ཡོད་དབང་འཛིན་ཚུ་ལུ་གནད་དོན་འདི་གི་སྐོར་ལས་ཡི་གུ་ཚར་ལེ་ཤ་ཅིག་ར་བཏང་ཡོད་རུང་དང་ལེན་ཅིག་མིན་འདུག་ཟེར་ཨིན་མས། ང་བཅས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ཀྱི་རྫོང་ཁག་ལས་བརྒྱུད་དེ་གིས་སྦེ་ཏེ་Department of Geologies and Mining ལུ་ང་བཅས་ཀྱིས་ཡི་གུ་ལན་ཐེངས་གཉིས་དེ་ཅིག་བསྐྱལ་ལགས། ཏེ་ཨིན་རུང་ར་ཁོང་འདི་ཚུ་གི་ཁ་ཐུག་ལས་ལན་ཟེར་འདི་དང་འདི་ཟེར་རྡོག་ཐོ་རེ་རེ་ག་ནི་ཡང་མ་ཐོབ། ད་ནཱ་མི་སེར་འདི་ཚུ་འདི་ཐོབ་ན་མ་ཐོབ་ནི་ན་མ་ཤེས་པར་ཏེ་མགུ་འཐོམས་ཏེ་གིས་ཡོད་ཟེར་ཞུ་ནི་ལགས། རྒྱལ་ཁམས་སྲ་བརྟན་ལས་འཛིན་དང་འཁྲིལཝ་ད་རྒྱུན་མཐུད་དང་ས་གོ་སྤོ་བཏང་ནིའི་དོན་ལས་མ་དངུལ་སྦོམ་སྦེ་ར་གནས་ནི་ཨིནམ་ལས་བརྟག་ཞིབ་ཀྱི་ལཱ་ཚུ་ཡང་ད་རུང་འབད་དགོཔ་ཁག་ཆེ་བས་ཟེར་ཨིན་མས། ད་རུང་ལས་འཛིན་དང་འཁྲིལཝ་ད་ས་གོ་གཞན་ཁར་སྤོ་འགྱོ་ནིའི་ལཱ་འདི་སྟབས་གཅིག་ཁར་སྦེ་འབད་བ་ཅིན་དྲག་ཟེར་བཤད་ཅི། དེ་དང་གཅིག་ཁར་གནད་དོན་འདི་གི་སྐོར་ལས་འབྲུག་མི་སེར་རྒྱུ་ནོར་གཞི་བཟུང་དང་གྲོས་བསྟུན་འབད་དེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ལུ་རྒྱུན་མཐུད་འདི་ག་དེ་འབད་རུང་སྤྲོད་ནི་ཨིན་པའི་སྐོར་ལས་ཡི་གུ་བཏང་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་ཚུ་ཚར་ཅིག་ལོག་ཞུ་གེ་ལགས། འབྲུག་སླར་འབྱུང་གློག་མེ་ལས་འཛིན་དང་རྒྱ་གར་གྱི་ཊ་ཊ་ལས་སྡེ་གཉིས་ཀྱི་བར་ན་ལུ་མེ་ག་ཝཊ་1025འབད་མི་རྡོ་རྗེ་ལུང་གློག་མེ་ལས་འགུལ་གྱི་ཚོང་འབྲེལ་གན་རྒྱ་གུ་ལུ་མཚན་རྟགས་བཀོད་ནུག། རྒྱལ་ཡོངས་ཚོགས་འདུ་ནང་དཔྱད་ཡིག་གསུམ་དང་ཆིངས་ཡིག་དང་གན་ཡིག་གཉིས་དེ་ལས་ཚོགས་ཆུང་གི་སྙན་ཞུ་གཉིས་དང་བསྐྱར་གྲོས་ཀྱི་དཔྱད་ཡིག་གསུམ་གུ་ལུ་གསུང་གྲོས་གནང་ནི་མས། པདྨ་དགའ་ཚལ་ཁོ་ཐོག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལས་བརྟེན་མི་སེར་ཚུ་ལུ་ཐོ་ཕོག་སྟེ་སྦེ་བློ་ལང་དོ་ཡོད་རུང་ད་ལྟོ་ཡང་རྒྱུན་མཐུད་མ་ཐོབ་པར་ཡོདཔ་ཨིན་མས། ལགས་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་དོ། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་2གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ལྷ་སྲུང་གསོལ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོག་རུང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་3གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཚེ་དབང་ཞུ་ནི་དང་ཚེ་ཆོག་བཏང་ནི་སྨན་འཇོག་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉིན་མ་གི་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གཞན་མི་གི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་སྐྱིད་ལྡེ་ཁ་གི་འཕྲུལ་ཨམ་ནང་ལུ་རྒྱུན་སྐྱོང་དང་འབྲེལ་བའི་ལཱ་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་23དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ལྷུན་རྩེ་དང་མོང་སྒར་རྫོང་ཁག་ནང་ལུ་གློག་མེའི་ཞབས་ཏོག་མི་འོང་ཟེར་ཨིན་མས། དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འཛིན་སྐྱོང་སློབ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་ཚོང་འབྲེལ་བདག་སྐྱོང་གཙུག་ལག་གོང་མའི་ཤེས་ཡོན་སྦྱང་ནི་གི་དོན་ལུ་འཛུལ་ཞུགས་འདི་སྤྱི་ཟླ་12པའི་སྤྱི་ཚེས་31ལུ་སྒོ་བསྡམ་འོང་ཟེར་ཨིན་མས། དེ་འབདཝ་ལས་དང་འདོད་ཅན་གྱི་མི་ངོམ་ཚུ་གིས་གོང་འཁོད་དུས་ཚོད་ཀྱི་ནང་འཁོད་ཞུ་ཡིག་ཚུ་བཙུགས་དགོཔ་ད་ཁ་གསལ་གྱི་དོན་ལུ་https://www.rm.edu.bt/ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་HDPE པའིཔ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་12པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་manager.can@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་བརྒྱུད་འཕྲིན་ཚད་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཞི་བ་ལྟ་བཤལ་གྱིས་སྤྱི་ཟླ་12པ་དང་སྤྱི་ཟླ་དང་པ་དེ་ལས་གཉིས་པའི་ནང་ལུ་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་གནམ་མེད་ས་མེད་སྤུས་ཚད་ཅན་སྦེ་ཕུལ་དོ་ཡོདཔ་མ་ཚད་འགོ་འདྲེན་འཐབ་མི་ཡང་ཧེ་མ་ལས་ཉམས་མྱོང་ཡོད་མི་ཡོདཔ་ལས་བྱོན་འདོད་ཡོད་མི་ཚུ་གིས་ཞི་བ་ལྟ་བཤལ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འདི་དང་གཅིག་ཁར་སྡོད་གནས་དང་སྐྱེལ་འདྲེན་བཱས་དང་གནམ་གྲུ་ཤོག་འཛིན་ཚུ་ཡང་ཞི་བ་ལྟ་བཤལ་ནང་ལས་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་17639333གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་70བཞེས་པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ST་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་100,000། ཨང་གཉིས་པ་ལུ་500,000། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་200,000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་100,000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་1779059དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་1760175དང་776011135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། གནམ་གྱི་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དུས་ཅི་ང་བཅས་རའི་དྲིན་ཆེན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་མི་འདི་ང་བཅས་ར་འབྲུག་མི་ག་ར་ཐ་དམ་སེ་ཡོད་མི་ལས་རྒྱུ་འབྲས་རྩིས་ཤེས་མི་ཙང་ཙ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་གཟིགས་མི་ཀུན་གྱིས་ར་མཁྱེན་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ར་ཡབ་རྗེ་དམ་པའི་གི་མཛད་ཤུལ་གུ་གཞི་བཟུང་སྦེ་ཞུ་ནི་འཁྲུངས་སྐར་གྱི་གུས་བཏུད་ཀྱི་ཚུལ་ལུ་དམིགས་ཏེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ད་ཡབ་རྗེ་དམ་པའི་གི་མཛད་ཤུལ་ཟེརཝ་ད་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ང་བཅས་ར་ཆོས་ཀྱི་ཁ་ཐུག་ལས་ཟེརཝ་འབད་ནི་མིན་འདུག། སྲིད་ཀྱི་ཁ་ཐུག་ལས་ཟེརཝ་འབད་ནི་མིན་འདུག། མཛད་ཤུལ་བསམ་གྱིས་མ་ཁྱབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་ད་རེས་འཁྲུངས་སྐར་གྱི་གུས་བཏུད་ཀྱི་རྟེན་འབྲེལ་གྱི་ཚུལ་ལུ་དམིགས་ཏེ་གིས་སྦེ་ཏེ་རྒྱ་མཚོའི་ནང་ལས་ཐིགས་པ་ཅིག་མི་དབང་འབྲུག་རྒྱལ་བཞི་པའི་གི་མཛད་ཤུལ་ཏེ་ཆོས་དང་སྲིད་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ཆོས་ཀྱི་ཁ་ཐུག་ལས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་གཙུག་ལག་སློབ་དཔོན་རིན་པོ་ཆེ་སྐུ་བགྲེས་ནཱ་བཞུགས་ཏེ་གིས་སྦེ་ཡོད་ཟེར། སློབ་དཔོན་རིན་པོ་ཆེ་གིས་ཞུ་བཞིན་དུ་དུས་ཚོད་བཏོན་ནཱ་རྒྱང་བསྒྲགས་ཁང་ནང་བྱོན་ཟེར་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། སློབ་དཔོན་རིན་པོ་ཆེ་ད་རེས་ཆོས་ཀྱི་ཁ་ཐུག་ལས་སྦེ་ང་ར་གིས་ཞུ་བཞིན་དུ་ནཱ་བྱོན་གནང་ཡི། ཆོས་ཀྱི་ཁ་ཐུག་ལས་སྦེ་གཞི་བཞག་སྟེ་གིས་སྦེ་ང་དྲི་བ་ཡང་འདི་གུ་སྦེ་ཞུ་གེ་ཟེར། ད་དང་པ་ར་མི་དབང་འབྲུག་རྒྱལ་བཞི་པ་མཆོག་ལུང་བསྟན་ཅན་གྱི་རྒྱལཔོ་ཨིན་ཟེར། བྱང་ཆུབ་སེམས་དཔའི་གི་རྣམ་སྤྲུལ་ཨིན་ཟེར་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་ལུང་བསྟན་ཅན་གྱི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་གཞན་དང་མ་འདྲ་བའི་རྒྱལཔོ་ཅིག་ཨིན་ཟེར་བའི་གི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་ནི་རེད་ཟེར་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་རེས་དང་པ་ར་ད་ང་བཅས་ར་ནཱ་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་རྩ་ཆེ་དྲགས་ཀྱི་ལས་རིམ་དེ་བཟུམ་མཛད་གནངམ་ད་ལུ་ཏེ་ནཱ་གིས་འགོ་འདྲེན་འཐབ་སྟེ་ང་ར་ཏེ་ནཱ་ལུ་བཅའ་མར་གཏོགས་ནི་གོ་སྐབས་གནང་སྦེ་ང་གནམ་མེད་ས་མེད་སྐལ་བ་བཟང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་མ་གཞི་ད་ད་ཅི་ནཱ་ལས་གསུངས་དོ་བཟུམ་སྦེ་ར་ཨིན་མས། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་མཛད་རྣམ་གྱི་སྐོར་ལས་འདི་ང་བཅས་ཀྱིས་ཏེ་བརྒྱ་ལས་གཅིག་དང་གཉིས་ང་བཅས་ཀྱིས་ཧ་གོ་ཚུགས་པར་ལཱ་ཁག་ཨིན་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཏེ་གཏིང་ཟབ་དྲགས་རྒྱ་ཆེ་དྲགས་དེ་སྦེ་ཨིན་མས། ཏེ་ཨིན་རུང་ང་བཅས་ར་གིས་ད་དད་པ་དག་སྣང་གི་སྒོ་ལས་སྦེ་ང་བཅས་ར་གིས་ཏེ་མི་ཚེ་གཅིག་ནང་ལུ་ག་མཐོང་མི་ཅིག་དང་ག་ཤེས་མི་ཅིག་ཏེ་ང་བཅས་ར་ཏེ་ང་བཅས་ར་གི་ད་ཆོས་དང་སྲིད་ཀྱི་ལུགས་གཉིས་ཡོད་པའི་སྒང་ལས་ཏེ་ཆོས་ཀྱི་ལུགས་ཀྱི་ཁ་ཐུག་ལུ་ཏེ་བཀའ་དྲིན་ག་དེ་སྦེ་ཆེ་ག་ཏེ་དེ་གི་ལོ་རྒྱུས་ཟུར་ཙམ་ཅིག་ཏེ་ང་རའི་ག་ཤེསཔ་ཅིག་ཏེ་ནཱ་གིས་དྲི་བ་གནངམ་ད་ལུ་ཏེ་ང་ར་ད་གུས་བཏུད་དང་འདྲཝ་ཅིག་སྦེ་དེ་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ད་མ་པ་ང་བཅས་ར་འབངས་མི་སེར་ག་ར་གིས་ཨིན་རུང་འདྲ་ང་བཅས་ར་ཆོས་སྡེ་ཁ་ཐུག་ལས་ཨིན་རུང་འདྲ་ཏེ་ག་ར་གིས་མི་དབང་མངའ་བདག་རིན་པོ་ཆེ་ལུ་ཏེ་སྤྲུལ་པའི་ཆོས་རྒྱལ་ཟེར་ཏེ་ཆོས་ཀྱི་རྒྱལ་པོ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཟེར་ག་ར་གིས་དེ་སྦེ་ཞུཝ་ཨིན། ཏེ་དེ་ཞུ་མི་འདི་ཏེ་ང་བཅས་ར་ག་ར་གིས་ཁུངས་དང་རྒྱུ་མཚན་ག་ནི་ཡང་མེད་པར་ཏེ་འབད་ར་ང་བཅས་ར་གིས་ཨ་ནི་སྦེ་ཁ་བཅང་ས་བསྒྱུར་ཏེ་སྦེ་ཞུ་ཞུཝ་གི་དོན་དག་ཅིག་རྩ་དང་པོ་ལས་མེན་མས་ཟེར་ཞུ་ནི་ལགས། ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་གི་ཕར་ནང་པ་སངས་རྒྱས་པའི་ཆོས་ཀྱི་ཁུངས་དང་རྒྱུ་མཚན་དང་འཁྲིལཝ་ད་ལུ་ཏེ་དོན་དག་སྦོམ་སྦེ་ཏེ་ཁོ་བདེན་པའི་གི་དོན་དག་ངོ་མ་ཅིག་སྦེ་ཨ་ནི་སྦེ་མཇལཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་དང་གཅིག་ཁར་སྦེ་ང་བཅས་ར་གིས་ཨ་ནི་ ཏེ་སྤྲུལ་པའི་ཆོས་རྒྱལ་ཟེརཝ་ད་ཆོས་རྒྱལ་ཟེར་ཞུ་དགོཔ་ད་ལུ་ཏེ་ཆོས་ཀྱི་རྒྱལ་པོ་ཟེར་ཞུ་དགོ་མི་དོན་དག་འདི་ལུ་ཏེ་མ་པ་ཨིན་ནི་ཆོས་ཟེར་མི་འདི་ཏེ་ད་གཙོ་བོ་འདི་ང་བཅས་ར་གི་ཏེ་ནང་པ་སངས་རྒྱས་པའི་དམ་པའི་ཆོས་འདི་ལུ་གོ་དགོ་པས། ཏེ་ཨ་ནི་གི་ཆོས་ཀྱི་སྐོར་ལས་ཀྱི་ཕྱག་ལཱ་གནང་མི་གི་དོན་དག་བཟུམ་ཅིག་ལུ་ཡང་གོ་རུང་མ་བཏུབ་སྟེ་མིན་འདུག། ཨིན་རུང་ཏེ་སྤྱིར་བཏང་གི་ང་བཅས་ར་གི་ཨ་ནི་ཏེ་མཁས་པ་འདི་ཚུ་གི་བཤད་སྲོལ་ནང་ལུ་བལྟཝ་ད་ལུ་ཆོས་ཟེར་མི་གི་ཨ་ནི་སྒྲ་འདི་འཇུག་ཐངས་ལེ་ཤ་འདུག་པ་ལགས། ང་བཅས་ར་གི་དམ་པའི་ཆོས་འདི་ལུ་འཇུགཔ་ད་ར་མ་དེ་མེན་མི་གི་དཔེ་བཞག་པ་ཅིན་ང་བཅས་ར་གི་བསོད་ནམས་བསགས་པའི་དོན་ལུ་ཆོས་ཟེར་མི་གི་སྒྲ་འཇུག་པའི་གི་ལོ་རྒྱུས་ཡོད། དེ་ལས་དེ་བཟུམ་སྦེ་ང་བཅས་ར་གི་ཨ་ནི་ཡ་རབས་ཀྱི་ལུགས་བཟང་པོ་གི་དོན་ལུ་ཆོས་ཟེར་སྒྲུབ་དེ་གི་གོ་དོན་འདི་ག་ཨ་ནི་ལུ་འཇུག་པའི་གི་ཏེ་བཤད་པ་མཁས་པ་ཚུ་གིས་གསུངས་གསུངསམ་ལེ་ཤ་འདུག་ལགས། ད་ཨ་ནི་ཚུ་མཇལ་བལྟ་བ་ཅིན་དང་པ་ར་ཏེ་རྒྱལཔོ་འདི་སྤྱིར་བཏང་གི་རྒྱལཔོ་ག་ཅི་འབད་རུང་ར་ང་བཅས་ར་གི་མི་ཕལ་པ་དང་མི་འདྲ་བ་ཞིནམ་ལས་ཏེ་ཁོ་རྒྱལ་པོའི་གི་ཏེ་སྐྱེ་བ་འདི་བཞེས་པ་ལུ་ང་བཅས་ར་གི་ནང་པ་སངས་རྒྱས་པའི་ཆོས་ཀྱི་ཁ་ཐུག་ལས་སྦེ་ལས་རྒྱུ་འབྲས་ཀྱི་རྣམ་གཞག་དང་འཁྲིལ་བ་ཅིན་དེ་གི་རྒྱུ་བསོད་ནམས་ཀྱི་ཚོགས་དཔག་ཏུ་མེདཔ་ཅིག་བསག་དགོ་པས་ལགས། ཏེ་བསྐལ་པ་ལས་བསྐལ་པའི་བར་ན་ལུ་བསོད་ནམས་ཀྱི་ཚོགས་དཔག་ཏུ་མེད་པ་ཅིག་བསགས་ཏེ་གི་སྦེ་དེ་ལས་བརྟེན་ཏེ་སྦེ་རྒྱལ་པོ་འདི་ཐོབ་མ་གཏོགས་ཅིག་སྦེ་ཨ་ནི་སྦེ་རྒྱུ་དང་རྐྱེན་ག་ནི་མེད་པར་ཕྲང་ཕྲང་ར་ཏེ་རྒྱལཔོ་ཐོབ་མི་ཚུགས་པས། ད་ཨ་ནི་འབདཝ་ད་ལུ་ད་ཨ་ནི་ཆོས་ཟེར་མི་འདི་གི་གཙོ་བོ་བསོད་ནམས་ཀྱི་ཁ་ཐུག་ལུ་གོ་བ་ཅིན་ཏེ་སྐྱེ་བ་སྔོན་མ་ལུ་བསོད་ནམས་དཔག་ཏུ་མེད་པ་བསགས་པ་ལས་བརྟེན་ཏེ་རྒྱལ་པོ་ཐོབ་ཐོབཔ་ཨིན་ཟེར་དེ་གི་གོ་བ་ལུ་ཡང་གོ་བཏུབ་པས། དེ་ལས་དེ་བཟུམ་སྦེ་རྒྱལ་པོ་ཁོ་རའི་གི་མཛད་སྤྱོད་དང་སྦྱར་བ་ཅིན་ཏེ་རྒྱལ་པོ་འདི་གིས་ང་བཅས་ར་གི་ཡ་རབས་ཀྱི་ལུགས་བཟང་པོ་ཆོས་དང་མཐུན་པ་ཚུལ་དང་མཐུན་པའི་གི་ལུགས་འདི་ཏེ་ཁོ་གིས་བདག་འཛིན་འཐབ་སྟེ་སྦེ་རྒྱལ་ཁབ་ཀྱི་ཆབ་སྲིད་སྐྱོངམ་ད་ལུ་ཏེ་ལུགས་དང་མཐུན་པ་སྦེ་མཛད་པའི་གི་དོན་དག་ལུ་ཏེ་ཆོས་ལྡན་གྱི་རྒྱལཔོ་ཟེར་འགྱོ་བཏུབ། ཏེ་ལྷག་པར་དུ་ང་བཅས་ར་གི་ནང་པ་སངས་རྒྱས་པའི་བསྟན་པའི་དམ་པའི་ཆོས་ཀྱི་དོན་དག་ལུ་ཏེ་རྒྱབ་སྐྱོར་དང་དེ་གི་ཏེ་སྦྱིན་བདག་ཏེ་བཀའ་དྲིན་ཆེ་ཏོག་ཏོ་མཛད་ནི་འདི་གིས་ཏེ་ཆོས་ལྡན་གྱི་རྒྱལཔོ་ཟེར་ཏེ་ཁོ་ལུ་ཞུ་དགོ་པའི་དོན་དག་ཨ་ནི་ཨིན་མས་ཟེར། ཏེ་ང་ར་གིས་ད་ཨ་ཙི་ཙི་ཨ་ནི་སྦེ་ང་བཅས་ར་གི་མཁས་པ་འདི་ཚུ་གི་གསུང་དང་ནང་པ་སངས་རྒྱས་པའི་བཀའ་དང་བསྟན་བཅོས་ཚུ་ང་ར་གིས་ཨ་ཙི་རེ་ཤེས་ཤེསཔ་མཐོང་མཐོངམ་མཇལ་བལྟཝ་ད་ལུ་ཨ་ནི་སྦེ་མེན་ན་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ཏེ་དེ་ལས་སྤྲུལ་པའི་ཆོས་རྒྱལ་ཟེར་མི་འདི་ལུ་ཡང་ཏེ་མ་པ་ཏེ་སྤྲུལ་པ་སྤྲུལ་པ་ཟེར་མི་ང་བཅས་ག་ར་གིས་དེ་སྦེ་སླབ་མི་མས། ཏེ་ཨིན་རུང་ར་ཏེ་རང་རང་སོ་སོ་གི་ཏེ་ཨ་ནི་གོ་བ་ལེན་ཐངས་དང་ཧ་གོ་ཐངས་ཀྱི་ཁྱད་པར་ལུ་ཨ་ཙི་རེ་མ་འདྲཝ་འོང་ནི་བཟུམ་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དཔེར་ན་ང་བཅས་ར་བླ་མའི་གི་སྤྲུལ་པ་ཟེརཝ་ད་ལུ་ཏེ་བླམ་འདི་གཤགས་ཞིནམ་ལས་དེ་གི་ཤུལ་མ་ལུ་དེ་གི་སྐྱེ་བོ་ཅིག་བྱོནམ་ད་ལུ་སྤྲུལ་པ་ཟེར་སླབ་མས་པ་ལགས། ད་ཨ་ནི་བཟུམ་ཅིག་རྐྱངམ་ཅིག་གི་དོན་ལུ་ཡང་མ་པ་སྤྲུལ་པ་ཟེར་གོ་ནི་འདུག། ཨིནམ་ད་ད་ལྟོ་གི་ང་བཅས་ཀྱི་རྒྱལ་པོ་ལུ་ཏེ་སྤྲུལ་པའི་ཆོས་རྒྱལ་ཟེར་ཞུ་མི་འདི་དེམ་ཅིག་གི་དོན་དག་རྐྱངམ་ཅིག་མེན་པར་ཞིནམ་ལས་ཏེ་དེ་བ་རྒྱ་ཆེཝ་དང་དེ་བ་གཏིང་ཟབ་པའི་གི་དོན་དག་ཅིག་འདུག་ཟེར་ཨ་ནི་ཞུ་ནི་ལགས། ཏེ་ང་བཅས་ར་གི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སངས་རྒྱས་ཀྱི་ཆོས་ནང་ལས་སངས་རྒྱས་དང་བྱང་ཆུབ་སེམས་དཔའ་གི་ལོ་རྒྱུས་དེ་ར་ཐོན་ནི་ཡོད། ད་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཟེར་མི་ང་བཅས་ཀྱི་མི་ཕལ་པ་དང་མ་པ་ལས་ར་མི་འདྲ་བས་ལགས། ཏེ་ཁོང་དང་པ་ཁོང་ར་གི་ལམ་བྱང་ཆུབ་ཀྱི་ལམ་འདི་འགོ་བཙུགས་པའི་ཚེ་ལས་ར་འགོ་བཙུགས་ཏེ་ཏེ་གཞན་སེམས་ཅན་གྱི་དོན་ལུ་ཕན་བཏགས་ནི་སྦེ་སེམས་ཅན་གྱི་དོན་གྱི་ལུ་ཏེ་ཐུགས་བཞེད་གནང་སྟེ་སྦེ་ལམ་སྒྲུབ་སྟེ་སྦེ་ཏེ་ཐུགས་བསྐྱེད་སྨོན་ལམ་ག་ཅི་འབད་རུང་སེམས་ཅན་གྱི་དོན་ལུ་ཐུགས་བཞེད་གནང་སྟེ་མཛད་མཛདཔ་ཨིན་འདི་གིས་ད་ཨ་ནི་ཁོ་ར་ལམ་སྒྲུབ་པའི་སྐབས་ཀྱི་ཐུགས་བསྐྱེད་སྨོན་ལམ་དང་དེ་ལས་ཁོ་ར་འབྲས་བུ་ཐོབ་པའི་སྐབས་ལུ་ཏེ་ཁོ་ལུ་ནང་ཁོངས་ནང་ལུ་ཏེ་དེ་ལས་རྟོགས་པའི་ཡོན་ཏན་སྤངས་པ་དང་རྟོགས་པའི་ཡོན་ཏན་མངོན་ཤེས་དང་ཡེ་ཤེས་རྫུ་འཕྲུལ་འདི་ཚུ་དཔག་ཏུ་མེད་པ་ཡོད་ནི་འདི་གིས་ཏེ་དེ་ལས་ཏེ་ཁོ་ར་གདུལ་བྱ་རང་རང་སོ་སོ་གི་ཏེ་བློ་དང་བསམ་པའི་མོས་པ་དང་བསྟུན་ཏེ་སྦེ་ཏེ་དེ་ལས་ཨ་ནི་གི་ཁོ་རའི་གི་ངོ་བོ་ཁོ་ར་ཏེ་ཆོས་ཀྱི་དབྱིངས་ཀྱི་ཞིང་ཁམས་ག་ཏེ་བཞུགས་ཡོད་ས་ཅི་རུང་ར་ཏེ་སེམས་ཅན་གྱི་དོན་ལུ་ཁོ་གིས་ཏེ་གང་ལ་གང་འདུལ་གྱི་སྤྲུལ་པ་སྣ་ཚོགས་སྦེ་སྟོན་ཚུགས་པའི་ལོ་རྒྱུས་ཨ་ནི་སྦེ་འདུག་པ། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་མངའ་བདག་རིན་པོ་ཆེ་འདི་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་བ་ཅིན་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཟེར་ཞུ་རུང་བཏུབ། དེ་ལས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་རྣམ་སྤྲུལ་ཟེར་ཞུ་རུང་བཏུབ། ཏེ་ང་བཅས་ར་དཔལ་ལྡན་འབྲུག་པ་ལྷ་དབང་རྣམ་རྒྱལ་གྱི་རྣམ་སྤྲུལ་ཟེར་ཞུ་རུང་བཏུབ་པས། ཏེ་དེ་གི་ཁུངས་དང་རྒྱུ་མཚན་འདི་ཚུ་ཆོས་ལུ་བལྟ་བ་ཅིན་ཏེ་གཅིག་བ་གཅིག་རྩ་ཆེཝ་དང་གཅིག་བ་གཅིག་ཏེ་དེ་ལས་ཡིད་ཆེས་སྦེ་ཨ་ནི་སྦེ་གསུངས་གསུངསམ་མ་གཏོགས་ཅིག་ཏེ་ང་བཅས་ར་གིས་དེ་སྦེ་ར་ཁ་གིས་ཅང་ས་རྒྱུ་འདི་སྤྲུལ་པའི་ཆོས་རྒྱལ་ལོ་བྱང་ཆུབ་སེམས་དཔའི་སྤྲུལ་པ་ལོ་ཟེར་དེ་སྦེ་ཞུ་སྟེ་རྩ་དང་པོ་ལས་མེན་མས་ཟེར་ཨ་ནི་སྦེ་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ། ད་ནང་པ་ཆོས་ལྡན་གྱི་རྒྱལ་ཁབ་ནང་སྦེ་ང་བཅས་ར་འབྲུག་མི་ཅིག་སྦེ་སྐྱེ་བ་ལེན་པའི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཕར་དང་ཚུར་གནས་སྐོར་རེ་རྐྱབ། དགོན་སྡེ་གྲྭ་ས་རྫོང་གཞིས་ཁག་ལས་ཕར་འགྱོ་འབདཝ་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་མཛད་ཤུལ་བསམ་གྱིས་མ་ཁྱབ་ཅིག་མཇལ་ནི་གི་གོ་སྐབས་ཐོབ་ཅི་ཟེར། ཨ་ནི་འབདཝ་ད་ལུ་སློབ་དཔོན་རིན་པོ་ཆེ་ལུ་ད་ལྟོ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་མ་བྱོན་པའི་གི་ཧེ་མ་ང་བཅས་ར་གི་ཆོས་སྡེ་གི་གནས་སྟངས་ཅིག་ག་དེ་སྦེ་འདུག་ཡི་ག་ཟེར། བྱོན་ཞིནམ་ལས་ཚུར་སྤྱིར་སངས་རྒྱས་ཀྱི་བསྟན་པ་ཨིན་པས། དེ་གི་ནང་དོན་ནི་ལས་དཔལ་ལྡན་འབྲུག་པའི་གི་བསྟན་པའི་གི་ཞབས་ཏོག་ཚུ་ག་དེ་སྦེ་སྒྲུབ་ཅི་ག་ཟེར། ད་བསྟན་པའི་གི་ཞབས་ཏོག་ཟེརཝ་ད་ལུ་ཁག་ཆེ་ཤོས་ཅིག་བཤད་གྲྭ་དང་སྒྲུབ་སྡེ་ཨིན་པས། དེ་ལས་རྫོང་གཞིས་དང་དགོན་སྡེ་ཨིན་པས། ཐ་ན་གཞི་རིམ་གྱི་སློབ་གྲྭ་ལས་འགོ་བཙུགས་ཐེམ་ཐེ་ཁ་ལས་ཕར་ད་རེས་ཨ་ནི་སྦེ་དར་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ཏེ་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་ཨིན་ཟེར་བླམ་སློབ་དཔོན་ཚུ་གིས་བཀའ་དེ་སྦེ་ར་གནངམ་ཨིན་པས་ཟེར། ཨ་ནི་གུ་གཞི་བཟུང་སྟེ་གིས་སྦེ་སློབ་དཔོན་རིན་པོ་ཆེ་གིས་ག་ཅི་གསུང་ནི་ཡོད་རུང་ང་གོ་སྐབས་ཅིག་ཨ་ནི་ཕུལ་གེ་ཟེར་ལགས། ཏེ་ང་གིས་གསུང་མི་འདི་བདེན་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཏེ་ང་བཅས་ར་ད་ང་གིས་མ་པ་གནམ་མེད་ས་མེད་རྒྱ་ཆེ་དྲགས་འདི་ང་གིས་ཤེས་ཟེར་ཞུ་ནི་མེད། ཨིན་རུང་ར་ཏེ་ད་ལྟོ་ང་ར་གིས་ནཱ་ཞུ་མི་འདི་ཏེ་ད་ཨ་ནི་སྦེ་གཞན་ལས་ཉན་ཏེ་གོ་གོཝ་ད་ཏེ་ཧེ་མ་ལས་ཨ་ནི་སྦེ་ལོ་རྒྱུས་ཀི་ཏབ་དང་དེ་མེན་ན་བྲིས་བཞགཔ་ད་ཨ་དེ་སྦེ་ཞུཝ་མེན་མས། ང་ར་རྐྱངམ་གཅིག་གིས་མི་ཚེ་གཅིག་ལུ་ང་ར་གི་མིག་ཏོ་གིས་མཐོང་ཤེས་ཤེས་པའི་གི་སྐོར་ལས་སྦེ་གཞི་བཞག་སྟེ་ཞུ་བ་ཅིན་ཏེ་སྔོན་མ་ང་བཅས་ར་ཆུང་སུ་ཅིག་སྦེ་སྡོདཔ་ད་ལུ་ང་བཅས་ར་གི་གྲྭ་ཚང་ཏེ་རྫོང་གཞིས་དག་པ་ཅིག་ལས་བརྒལ་ར་མེད་ཟེར་ཞུ་ནི། དཔེ་བཞག་པ་ཅིན་ཏེ་ང་བཅས་ར་སྤུ་ན་ཁ་དང་ཐིམ་ཕུག་རྫོང་ཁག་ནང་དེ་ལས་སྤ་རོ་རྫོང་ཁག་བཟུམ་དབང་འདུས་རྫོང་ཁག་བཟུམ་གྱི་ཏེ་རྫོང་གཞིས་གཉིས་དག་པ་ཅིག་ནང་ལུ་ཏེ་ཁག་ཅིག་ལས་བརྒལ་མེད། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་མཁྱེན། ཏེ་དེ་ལས་ད་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་ཞིནམ་ལས་ཏེ་ང་བཅས་ར་གི་ཏེ་རྫོང་ཁག་ག་ར་བསྡོམས་ཏེ་རྫོང་ཁག་20་སྦེ་བཟོ་གནང་ཡི། ཏེ་དེ་ལས་ཏེ་རྫོང་ཁག་བཟོ་བའི་ངང་ལས་རྫོང་ཁག་རེ་རེ་ནང་ལུ་ཏེ་ད་ང་བཅས་ར་གི་ནང་པ་སངས་རྒྱས་པའི་ཆོས་འདི་ཏེ་སྤྱིར་གྱི་རྒྱལ་ཁབ་ཀྱི་ཏེ་བདེ་སྐྱིད་དང་ཞི་བདེ་གི་རྩ་བ་ཨིནམ་འདི་ལེགས་ཤོམ་སྦེ་མཁྱེན། དེ་ལས་ལྷག་པར་དུ་ང་བཅས་ར་གི་འབྲུག་པའི་མི་འདི་ཚུ་ཆོས་ལྡན་རྒྱལ་ཁབ་ནང་ལུ་སྐྱེས་མི་ཅིག་འབད་ནི་འདི་གིས་ཏེ་གསོན་རུང་ཤི་རུང་ནམ་འབད་ས་ཅི་རུང་ཆོས་དང་འབྲེལ་བ་འཐབ་དགོ་པའི་ཏེ་དེ་ལས་གནད་དོན་འདི་ག་ར་མངའ་བདག་རིན་པོ་ཆེ་གིས་ཏེ་དྭངས་འཕྲོས་འཕྲོས་སྦེ་མཁྱེན་ནི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་དང་དེ་ལས་འབངས་མི་སེར་ཚུ་གི་ཕན་ཐབས་དང་ཞི་བདེ་ལུ་ཐུགས་བཞེད་གནང་སྟེ་སྦེ་ཏེ་དང་པ་ར་ང་བཅས་ར་གི་རྫོང་གཞིས་རེ་རེ་ནང་ལུ་གྲྭ་ཚང་གི་སྡེ་རེ་རེ་བཙུགས་གནང་། ཏེ་ད་དཔེ་བཞག་པ་ཅིན་ཏེ་ང་བཅས་ར་ནཱ་ཆུ་ཁ་གྲྭ་ཚང་ཟེར་དོ་བཟུམ་ཕར་ཧཱ་གི་གྲྭ་ཚང་ཟེར་དོ་བཟུམ་བསམ་རྩེ་ཟེར་དོ་བཟུམ་སྦེ་ཨ་ནི་སྦེ་ཏེ་རྫོང་ཁག་སོ་སོ་ནང་ཕར་གྲྭ་ཚང་གི་སྡེ་ཚུ་ག་ར་མངའ་བདག་རིན་པོ་ཆེ་གི་སྐབས་ལུ་བཙུགས་གནང་ཡི་ཟེར་ཞུ་ནི། ཏེ་གྲྭ་ཚང་གི་སྡེ་བཙུགསཔ་ད་ལུ་ཏེ་དང་པ་ར་ཕྱི་ལུ་རྫོང་གཞིས་དགོ། དེ་ལས་དེ་ནང་ལུ་ཏེ་བཞུགས་མི་གི་ཏེ་དེ་ལས་ང་བཅས་ར་གི་ཏཱ་ལའི་བླམ་གནས་བརྟན་ཟེར་དེ་ལས་དེ་དང་བསྟུན་ཏེ་སྦེ་གི་དབུ་མཛད་ལོ་སྐུ་དྲུང་ལོ་ཟེར་ཨ་ནི་ཚུ་གི་ཏེ་མཐུན་རྐྱེན་འདི་ཚུ་ཡང་མ་ཐུབ་ཐུབ་སྦེ་གནང་། དེ་དང་བསྟུན་ཏེ་སྦེ་གི་ཏེ་ང་བཅས་ར་གི་དགེ་འདུན་གྱི་གྱངས་ཁ་འདི་ཚུ་ཡང་ཏེ་འོས་འབབ་དང་བསྟུན་ཏེ་སྦེ་གཞི་བཙུགས་གནང་སྦེ་ཏེ་ཨ་ནི་བཟུམ་ད་ལྟོ་ང་བཅས་ག་ར་གིས་མཇལ་ས་ཡོད། ཏེ་དེ་ཚུ་ཏེ་ང་བཅས་ར་གི་མིག་གིས་མཐོང་ས་གི་མཛད་ཤུལ་ཨིན་ཟེར་ཨ་ནི་སྦེ་ཞུ་ནི་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ནང་པ་སངས་རྒྱས་པའི་ཆོས་སྡེ་ནང་བཞུགས་མི་ཆ་ཁྱབ་འདི་ཏེ་རོགས་ཕྱིའི་རྒྱལ་ཁབ་སྤྱིར་བཏང་གི་འདི་འཛམ་གླིང་སྤྱིའི་འགྲོ་ལུགས་དང་བསྟུན་ཏེ་སྦེ་ང་བཅས་ར་གི་སློབ་གྲྭ་འདི་ཚུ་རིམ་པ་བཞིན་དུ་གཞི་བཙུགས་གནང་། དེ་ནང་ལུ་ཤེས་ཡོན་སྦྱང་མི་གི་ཏེ་དེ་ལས་ན་གཞོན་འདི་ཚུ་རིམ་པ་བཞིན་དུ་བྱུང་སྟེ་སྦེ་ག་ར་གོང་འཕེལ་འགྱོ་སྟེ་ཡོད། དེ་དང་བསྟུན་ཏེ་སྦེ་ང་བཅས་ར་གྲྭ་ཚང་གི་སྡེ་ནང་བཞུགས་མི་ཚུ་ལུ་ཡང་ང་བཅས་ར་ནང་པ་སངས་རྒྱས་པའི་ཆོས་དང་འབྲེལ་བའི་གི་ཤེས་ཡོན་ཏེ་དམ་པའི་ཆོས་ང་བཅས་ར་གི་ཏེ་ཐོས་པ་བསམ་པ་སྒོམ་པ་ཟེར་རིམ་པ་བཞིན་དུ་སྦྱང་དགོ་པའི་རིམ་པ་ལེ་ཤ་ཡོད་པས། ཏེ་ཨ་ནི་ཚུ་ཏེ་སྔོན་མ་འབད་བ་ཅིན་ཏེ་ང་བཅས་ཀྱིས་གོཝ་ད་ལུ་ང་བཅས་ཀྱི་སྔོན་མ་ཚུ་གི་སྐབས་སུ་འདི་ཏེ་ཨ་ནི་བཟུམ་གྱི་སྐོར་ལས་ཡོན་ཏན་སྦྱང་དགོ་པ་ཅིན་ཏེ་ཡོདཔ་ཅིག་ང་བཅས་ར་རྒྱལ་ཁབ་སོ་སོ་ནང་དགེ་བཤེས་སྦྱང་པར་འགྱོ་དགོ་ཟེར་བྱོན་དགོ་པའི་ལོ་རྒྱུས་རྒྱ་དང་བོད་ལུ་ཕར་འགྱོ་དགོ་པའི་ལོ་རྒྱུས་དེ་ར་འདུག། ཏེ་ང་བཅས་ར་བཟུམ་ཅིག་འབད་ས་ཅིག་རུང་ང་བཅས་ན་ཚོད་ཆུང་ཀུ་སྦེ་སྡོད་པའི་སྐབས་འདི་ལུ་ཏེ་ང་བཅས་ར་ནཱ་དེ་སྦེ་སྦྱང་ནི་གི་བསམ་བློ་ཡོད་ས་ཅིག་རུང་སྦྱང་ས་གི་སྡེ་ཏེ་སྟབས་བདེ་ཏོག་ཏོ་མེད་པར་ང་བཅས་ར་རོགས་ཀྱི་ཁ་ཟེར་འགྱོ་དགོཔ་ཐོན་ཡི་ཟེར་ཞུ་ནི། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དང་པ་ར་ང་བཅས་ར་གི་ཤེས་ཡོན་མར་གཞི་རིམ་གྱི་ཡོན་ཏན་སྦྱང་ས་གི་སློབ་གྲྭ་ཟེར་གཞི་རིམ་སློབ་གྲྭ་ཟེར་ཡོད། དེ་ལས་དེ་ནང་ལས་ཚརཝ་ད་ལུ་དེ་ལས་ང་བཅས་ར་གི་བཤད་གྲྭ་ཟེར་བཤད་གྲྭ་ལུ་ཡང་ཏེ་འབྲིང་རིམ་དང་མཐོ་རིམ་དོ་རུང་ཡར་གཙུག་ལག་སློབ་གྲྭ་གུ་ཚུན་ཚོད་སྦེ་རིམ་པ་བཞིན་དུ་དེ་ནང་ལུ་ང་བཅས་ར་ནང་པའི་གི་རིག་གཞུང་དབུ་མ་ཚད་མ་ཕར་ཕྱིན་མངོན་པ་ཟེར་མི་ཚུ་གི་གཞུང་ཆེན་འདི་ཚུ་ག་ར་ང་བཅས་ར་གིས་ག་ཏེ་འགྱོ་མ་དགོ་པར་ང་བཅས་ར་རྒྱལ་ཁབ་ནང་ལུ་ཏེ་ཨ་ནི་སྦེ་སྦྱང་ཆོག་ཆོག་སྦེ་ཨ་ནི་སྦེ་བཟོ་གནང་ཡི་ཟེར་ཞུ་ནི། ཏེ་དེ་ལས་དེ་ནང་གི་སློབ་དཔོན་སློབ་སྟོན་པ་འབད་ས་ཅིག་རུང་ཏེ་ག་ར་ང་བཅས་ར་གི་འབྲུག་པའི་མི་མཁས་མཆོག་ཏེ་རོགས་ལུ་སེམས་ཤུགས་མ་དགོཔ་ཙང་ཙ་ར་ད་ལྟོ་བར་ན་ང་བཅས་ར་ནཱ་ཨ་ནི་སྦེ་ཏེ་བསྡོམས་ཀྱིས་ད་རྫོང་ཁག་མཐའ་དབུས་ག་ར་བརྩིས་པ་ཅིན་ཨ་ནི་བཟུམ་གྱི་བཤད་གྲྭ་སྦྱང་ས་གི་སྡེ་ར་ཏེ་ཁལ་ལྷགཔ་ཅིག་ཨ་ནི་སྦེ་ཡར་སོང་ཡི། གོང་འཕེལ་ཡར་སོང་ཡི། ཏེ་ཨ་ནི་ག་ར་མངའ་བདག་རིན་པོ་ཆེ་གི་སྐུ་དྲིན་ལུ་བརྟེན་ཏེ་ཨིན་ཟེར་ཨ་ནི་སྦེ་ཞུ་ནི་ལགས། ཏེ་དེ་དང་བསྟུན་ཏེ་སྦེ་ང་བཅས་ར་གི་ཏེ་ཆོས་ཐོས་བསམ་སྒོམ་གསུམ་ཟེར་འབདཝ་ད་ལུ་དང་པ་ཐོས་བསམ་སྦྱང་། དེ་ལས་མཐར་ཐུག་ལུ་ཏེ་སྒོམ་པ་ཉམས་ལེན་གྱི་འབད་ས་གི་སྒྲུབ་སྡེ་དགོ་པས་ལགས། ད་ཨ་ནི་སྒྲུབ་སྡེ་འདི་ཚུ་ཡང་དགོན་སྡེ་ཐེམ་ཐེ་ཁ་ལས་ཕར་སྒྲུབ་སྡེ་འདི་ཚུ་ཏེ་ང་བཅས་ར་གིས་གཞི་བཙུགས་སྦེ་ཏེ་གྲོགས་རམ་མཛད་གནང་སྦེ་སྦེ་ཏེ་ད་ལྟོ་ང་བཅས་ར་གི་ཉམས་ལེན་འབད་ས་ཅིག་རུང་ང་བཅས་ར་ཤར་ཕྱོགས་ཁ་ཐུག་འགྱོ་ན་ཤར་ཕྱོགས་ཁ་ཐུག་ར་ཡོད། ནུབ་ཕྱོགས་ཁ་ཐུག་འགྱོ་བ་ཅིན་ནུབ་ཕྱོགས་ཁ་ཐུག་ར་ཡོད། ག་ཏེ་འབད་ས་ཅིག་རུང་ར་སྟབས་མ་བདེཝ་ག་ནི་ཡང་མེདཔ་སྦེ་ད་ཨ་ནི་སྦེ་ང་བཅས་ར་ག་ར་གིས་མཇལ་ས་ཡོད་ཟེར་ཞུ་དོ་ལགས། ལགས། གསུངས་ཚར་ཡི་ལགས། ད་ཅི་ཆོས་སྡེ་གི་གནས་སྟངས་ཚུ་མ་བཏུབ་བཏུབ་སྦེ་ཡོད་ཟེར་སློབ་དཔོན་རིན་པོ་ཆེ་གིས་བཀའ་གནང་ཡི་ལགས། ད་སྡེ་ཟེརཝ་ད་མར་གཞི་རིམ་སློབ་གྲྭ་སྦྱང་ས་གི་སློབ་གྲྭ་ཨིན་པས། དེ་ལས་གྲྭ་ས་ནང་ལུ་རྫོང་གཞིས་ཁག་ལུ་སློབ་སྦྱོང་འབད་ས། དེ་ལས་མཇུག་བསྡུ་སྟེ་གི་སྦེ་བཤད་གྲྭ་གི་རིམ་པ་སྒྲུབ་སྡེ་གི་རིམ་པ། དེ་རིང་ང་བཅས་ར་གིས་མཇལ་ཏེ་གི་སྦེ་འབད་རུང་བསམ་གྱིས་མ་ཁྱབ་ཅིག་སྦེ་མཇལཝ་ཨིན་པས་ཟེར། ཏེ་གཅིག་མི་དབང་འབྲུག་རྒྱལ་བཞི་པའི་གི་མཛད་ཤུལ་ལུ་ཟེརཝ་ད་ལུ་ཆོས་ཀྱི་ཁ་ཐུག་ལས་རྐྱངམ་ཅིག་མེན་པར་སྲིད་ཀྱི་ཁ་ཐུག་ལས་བསམ་གྱིས་མ་ཁྱབ་ཅིག་འདུག། སྲིད་ཀྱི་ཁ་ཐུག་ལས་ང་བཅས་ལས་རིམ་སོ་སོ་སྦེ་སྒྲིག་དོ་ཟེར། ད་གྲྭ་ས་ལྟེ་བ་ནང་བཟུམ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་ད་མཛད་ཤུལ་ཅིག་ང་བཅས་གྲྭ་ས་གི་ཁ་ཐུག་ལས་བརྗེད་ར་མ་བཏུབ་མི་ཅིག་ཨ་ནི་ཟེར་མི་ཅིག་སློབ་དཔོན་རིན་པོ་ཆེ་ད་དགུང་ལོ་ལས་བཅད་སོང་རུང་ཧེ་མ་ལས་ཞུ་ཞུཝ་སྦེ་དེ་སྒང་མི་དབང་རིན་པོ་ཆེ་ཁྲི་ཐོག་ཁར་མ་བྱོན་པའི་གི་ཧེ་མ་གི་གནས་སྟངས་ཡང་བཅད་དེ་གི་སྦེ་གསུངས་ཏེ་བྱོན་ཞིནམ་ལས་ཚུར་ཆོས་སྡེ་གི་ཡར་རྒྱས་གོང་འཕེལ་ཚུ་ག་དེ་སྦེ་འགྱོ་ཡི་ག་ཡང་མ་བཏུབ་བཏུབ་སྦེ་གསལ་ཏེ་ཟེར། ཨ་ནི་འབདཝ་ད་ད་རེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་དྲན་ཞུ་ནི་གི་དོན་ལུ་ང་བཅས་གྲྭ་ས་ལྟེ་བའི་གི་ཁ་ཐུག་ལས་ཟེར་ནི་འབད་ནི་མིན་འདུག། རབ་སྡེ་ཁག་ལས་ཟེར་འབད་ནི་མིན་འདུག། ང་བཅས་ཀྱི་ཁ་ཐུག་ལས་བཀའ་དྲིན་རྗེས་དྲན་ཅིག་ཞུ་དགོ། མི་དབང་མངའ་བདག་རིན་པོ་ཆེ་གི་མཛད་ཤུལ་ག་ར་འདི་དྲན་མི་ཚུགས་ཟེར་ད་ཅི་ནཱ་ལས་བཀའ་ཨ་ནི་སྦེ་གནངམ་མས། ཨིན་རུང་ཨ་ནི་བཟུམ་ཅིག་སེམས་ཁར་བཞག་སྟེ་གི་སྦེ་ང་བཅས་ཀྱིས་བཀའ་དྲིན་རྗེས་དྲན་ཞུ་དགོ་ཟེར་མི་ཅིག་ཨ་ནི་ཅིག་བཀའ་གནང་བཀའ་དྲིན་བསྐྱང་གནང་ཟེར། ཏེ་ད་མ་གཞི་ད་ཏེ་ཏན་ཏན་ཅིག་ང་ར་གི་སེམས་ཁ་ལུ་ཏེ་ཆགས་ཡང་མི་ཚུགས་པས་ཟེར་ཞུ་ནི། ཏེ་ག་ར་གཅིག་བ་གཅིག་ཁག་ཆེཝ་དང་གཅིག་བ་གཅིག་ང་བཅས་ར་གི་སེམས་ཁ་ལས་བརྗེད་པར་ཕངས་མི་གི་ཏེ་མཛད་ཤུལ་ཙང་ཙང་འབད་ནི་འདི་གིས་ཏེ་ད་འདི་ཁག་ཆེ་འདི་ཁག་མི་ཆེ་ཟེར་རྩ་དང་པོ་ལས་ཞུ་མི་ཤེས་པས་ཟེར་ཞུ་ནི། ད་ཨིན་རུང་ར་ད་ནཱ་གིས་གསུངས་མི་གི་ལན་བཟུམ་ཅིག་སྦེ་ཏེ་མ་པ་མངའ་བདག་རིན་པོ་ཆེ་གིས་ཕྱག་ལཱ་ག་ཅི་གནང་རུང་ར་ཏེ་ང་བཅས་ར་རྒྱལཔོ་ཨིན་ཟེར་ཡར་སྲིད་ཁྲི་གུ་ལས་བཀའ་གནངམ་ཙམ་ཅིག་གིས་མེན་པར་ཞིན་ན་ད་དཔེ་བཞག་པ་ཅིན་ང་བཅས་ར་གི་ལྷ་ཁང་དགེ་འདུན་ཅིག་ཉམས་གསོ་ཞུ་བ་ཅིན་དང་པ་བཀའ་རྒྱ་འདི་གནངམ་དེ་ར་མས། ཏེ་དེ་ལས་དངོས་སུ་ཏེ་ཁོ་ར་གི་ས་གོ་དེ་ནང་ར་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཚར་གཅིག་དང་གཉིས་མེན་པར་གྱངས་ཁ་མ་ཆོདཔ་སྦེ་བྱོན་ཏེ་གིས་བཏུབ་མ་བཏུབ་ཟེར་ཁོ་ར་གིས་གཟིགས་ཞིནམ་ལས་ཨ་ནི་སྦེ་ག་ཏེ་མཐའ་དབུས་མེད་པ་ལུ་ཨ་ནི་སྦེ་མཛད་གནང་མི་འདི་ཏེ་ང་བཅས་ར་གི་ཏེ་བྱང་ཆུབ་སེམས་དཔའི་གི་མཛད་པ་ཐུན་མོང་མ་ཡིན་པ་ཅིག་ཨ་ནི་སྦེ་མཛདཔ་ཨིན་མས་ཟེར་མི་འདི་གིས་ཕྱག་ལཱ་འདི་གིས་ད་ལྟོ་ང་བཅས་ར་གི་ད་ལྟོ་གི་གནས་སྐབས་ནང་གི་ཡུན་དུས་ཅིག་གི་དོན་ལུ་མེན་པར་ཞིན་ན་མ་འོངས་པ་ནང་ལས་ཏེ་བསྐལ་པ་མ་སྟོངས་ཀྱི་བར་དུ་ལུ་ང་བཅས་ར་གི་རྒྱལ་ཁབ་དང་ཏེ་མ་འོངས་པ་གི་ཏེ་རྒྱུད་པ་མི་རིགས་འདི་ཚུ་གི་དོན་ལུ་ཏེ་ཕན་ཐོགས་པའི་གི་ཐུགས་བཞེད་རྒྱ་ཆེ་ས་ལས་གནང་སྟེ་ཨ་ནི་སྦེ་མཛད་གནང་མི་འདི་ཏེ་མ་འདྲཝ་ཅིག་ཨིན་མས་ཟེར་ཨ་ནི་སྦེ་ཞུ་ནི། ཏེ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཕྱག་ལཱ་གཞན་དང་གཞན་ག་ཅི་མཛད་རུང་ད་ཨ་ནི་བཟུམ་སྦེ་ར་ཏེ་ཡར་ལས་ད་རྒྱལཔོ་ཨིན་ཟེར་ཁྲི་ཐོག་ཁ་ལས་ཏེ་བཀའ་རྒྱ་ཅིག་གནང་ཙམ་ཅིག་སྦེ་ཏེ་ང་བཅས་ར་གི་རོགས་ཏེ་འཛམ་གླིང་གཞན་གྱི་འགྲོ་ལུགས་དང་རྒྱལ་པོའི་གི་ཏེ་མི་ཨིན་པ་ཅིན་གཞན་ཨ་ནི་སྦེ་ཏེ་འཛིན་ནི་གི་ལུགས་སྲོལ་འདུག། ཏེ་དེ་འཛིན་མ་ཆོགཔ་ད་ཏེ་ལུགས་སྲོལ་མེདཔ་འདི་མེན་མས། ཏེ་ཨིན་རུང་ར་ང་བཅས་མངའ་བདག་རིན་པོ་ཆེ་གིས་འདི་དེ་སྦེ་མེན་པར་ད་ཨ་ནི་སོ་སོ་ཅིག་སྦེ་འཛིན་ཏེ་གིས་ཏེ་གནམ་མེད་ས་མེད་ཡ་མཚན་ཅན་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི། དེ་ལས་ང་བཅས་ར་གྲྭ་ཚང་ནང་འབད་ཟེར་ཅི་རུང་ནམ་ར་བྱོན་རུང་ར་གཙོ་བོ་ར་ཏེ་ང་བཅས་ར་གི་ཆོས་ཀྱི་བསྟན་པ་འདི་ཏེ་དེ་ལས་ང་བཅས་བ་ཚ་གྱང་ཆེཝ་སྦེ་ཁོ་ར་གིས་ང་བཅས་ལུ་བཀའ་སློབ་འདི་ཚུ་གནང་། ཏེ་དེ་གིས་ཆོས་ཀྱི་བསྟན་པ་འདི་གོང་འཕེལ་ག་དེ་སྦེ་གཏང་དགོཔ་ཨིན་ན། ཏེ་དེ་མ་ཉམས་པར་ཏེ་ཡུན་རིང་བཞག་ནི་གི་ཐབས་ཤེས་ག་དེ་སྦེ་མཛད་དགོཔ་ཨིན་ན། ཏེ་དེ་ཚུ་ག་ར་ང་བཅས་ཀྱིས་མནོ་བསམ་བཏང་མ་ཚུགསཔ་ཙང་ཙ་ར་དཔེ་བཞག་པ་ཅིན་ང་བཅས་ར་གི་གྲྭ་ཚང་ཆོས་སྡེ་གོང་འཕེལ་གཏང་ནི་གི་དོན་ལུ་ཁོ་ར་གིས་ཏེ་ང་བཅས་ར་གི་རྒྱལ་ཁབ་སྤྱིའི་ལམ་ལུགས་དང་འཁྲིལ་ཏེ་སྦེ་དང་པ་ར་ཡིག་ཚང་ཏེ་གྲྭ་ཚང་ལྷན་ཚོགས་ཀྱི་ཡིག་ཚང་ཟེར་གཞི་བཙུགས་མཛད་གནང་། ཏེ་དེ་ནང་ལས་སྦེ་དེ་ལས་ང་བཅས་ར་གི་ཏེ་དེ་ལས་ཆོས་ཀྱི་སྡེ་འདི་ཚུ་ཏེ་གོང་འཕེལ་ག་དེ་སྦེ་གཏང་དགོཔ་ཨིན་ན། ཏེ་མ་ཉམས་ཡུན་དུ་གནས་པའི་གི་ཐབས་ག་དེ་སྦེ་སྒྲིག་དགོཔ་ཨིན་ན། དེ་གི་ཐབས་ལམ་འདི་ཚུ་བརྩམས་གནང་སྦེ་ཨ་ནི་སྦེ་མཛད་གནང་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་དཔེ་བཞག་པ་ཅིན་སྔོན་མ་གྲྭ་ཚང་ནང་ལུ་སློབ་དཔོན་ལྷན་རྒྱས་བཞི་ཟེར་ཨ་ནི་སྦེ་ལྷན་རྒྱས་མི་ཏེ་དེ་ཚུ་ཡང་ང་བཅས་ར་གྲྭ་ཚང་ཁ་ཐུག་ལས་ཏེ་ད་ང་བཅས་ལུ་མི་མི་ལང་མས། ད་ཨ་ནི་སྦེ་སྐྱིད་སྡུག་གཟིགས་དགོ་པས་ཟེར་སྐྱིད་སྡུག་ཞུ་ཞུ་ག་ནི་མེད་ཟེར་ཞུ་རུང་ཁོ་ར་གིས་ར་ཏེ་དགོངས་བཞེས་གནང་སྟེ་སྦེ་ཏེ་ད་ཁྱེད་ཀྱིས་མ་འོངས་པ་ནང་ལུ་རྒྱལ་ཁབ་གོང་འཕེལ་གྱི་འགྱུར་བ་འདི་ཏེ་མ་འདྲཝ་འགྱོ་བའི་སྒང་ལས་ཏེ་ཆོས་དང་འབྲེལ་འགྲོ་གི་ལཱ་དང་ལམ་ལུགས་འདི་ཚུ་ཡང་འབད་དགོཔ་ལེ་ཤ་ཐོན་འོང་། ཏེ་མི་གིས་མི་ལང་མི་དཀའ་ངལ་ཐོན་འོང་ཟེར་ཨ་ནི་སྦེ་མཁྱེན་ཏེ་སྦེ་ཏེ་དེ་ལས་སློབ་དཔོན་ཐེབས་བཀལ་གནང་། དེ་ལས་ནི་མི་སློབ་འབད་ཟེར་ཅི་རུང་ང་བཅས་ཀྱི་སྔོན་མ་ཏེ་སྟོང་ཕྲག་ཡོད་མི་འདི་སྟོང་ཕྲག་གཅིག་དང་གཉིས་གུ་ཡར་སེང་གནང་ཨ་ནི་སྦེ་ཏེ་དེ་ཚུ་ག་ར་ཨ་ནི་སྦེ་མ་འོངས་པ་ནང་ལུ་ཏེ་སངས་རྒྱས་ཀྱི་བསྟན་པའི་ཆོས་དང་ང་བཅས་ཀྱི་རྒྱལ་ཁབ་ནང་གི་ཏེ་གྲྭ་ཚང་ཆོས་སྡེ་འདི་ཚུ་མི་ཉམས་ཡུན་དུ་གནས་པའི་གི་ཐབས་ཤེས་སྦེ་ཨ་ནི་སྦེ་མཛད་གནང་མི་མས། ཏེ་ཨ་ནི་ཚུ་འདི་ཏེ་གནམ་མེད་ས་མེད་ང་བཅས་ར་གི་དུས་ནམ་ར་འབད་ཟེར་ཅི་རུང་ཏེ་བརྗེད་མ་ཤེས་པའི་གི་མཛད་པ་ཅིག་ཨིནམ་བཟུམ་སྦེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ང་དྲི་བ་ཟེར་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་ཞུ་འགྱོ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་དྲན་ཞུ་ནི་འདི་ང་བཅས་ར་འབྲུག་མི་རྒན་གཞོན་བར་གསུམ་ཆེ་འབྲིང་ཆུང་གསུམ་མེདཔ་ག་ར་ལུ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། དམིགས་བསལ་ད་རེས་དགུང་ལོ་74འབདཝ་ད་མི་ཚུ་གིས་ཁ་ནང་ལས་འདི་ར་སླབ་མས། ག་ཏེ་འགྱོ་རུང་ལོ་རྒྱུས་ཅིག་ད་རེས་མཛད་པ་རྗེས་སུ་དྲན་ཏེ་གིས་སྦེ་ང་བཅས་ར་གིས་བཀའ་དྲིན་ཙམ་སྨོན་ལམ་བཏབ་དགོ་ཟེར་ག་ར་གིས་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་མི་དབང་འབྲུག་རྒྱལ་བཞི་པའི་གི་མཛད་བྱ་དང་མཛད་ཤུལ་བསམ་གྱིས་མ་ཁྱབ་ཅིག་འདུག་ཟེར། ག་ར་ཞུ་དགོ་ཞུ་མས་ཟེར་ང་ར་གིས་དེ་སྦེ་ར་ཞུ་ཡི། སློབ་དཔོན་རིན་པོ་ཆེ་གིས་བཀའ་དེ་སྦེ་གནངམ་མས་ཟེར། ཨིན་རུང་ཡང་ང་བཅས་ལས་རིམ་གཟིགས་མི་ཚུ་གིས་བཀའ་དྲིན་ཙམ་ཐང་ཅིག་མཁྱེན་དགོ་པས་ལགས། ཤེས་དགོ་པས་ཟེར། ཨ་ནི་འབདཝ་ད་སློབ་དཔོན་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་སུ་དྲན་ཏེ་གི་དོན་ལུ་ལས་རིམ་གཟིགས་མི་ཚུ་ལུ་བཀའ་སློབ་དང་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ། ད་ང་གིས་མ་པ་བོད་སྐད་མ་ཤེས་པའི་ཏེ་ད་དོན་དག་ཞུ་དགོཔ་འདི་ང་ར་གིས་ད་ག་ནི་མེད། ཏེ་ང་ར་གིས་ཞུ་མི་ཤེས་པས། ཏེ་ཨིན་རུང་ར་ད་ང་ར་གི་སེམས་ཁ་ལུ་ག་ཆགས་མི་ཅིག་ཏེ་ནཱ་གིས་གསུང་མི་གི་ལན་སྦེ་ཞུ་བ་ཅིན་ཏེ་མ་པ་ད་ང་བཅས་ར་སྤྱིར་བཏང་གི་ཏེ་བཀའ་དྲིན་ཅན་འདི་ལུ་བཀའ་དྲིན་བསམ་དགོཔ་འདི་ང་བཅས་ར་གིས་དེ་གི་བཀའ་དྲིན་རྗེས་སུ་དྲན་དགོཔ་འདི་ང་བཅས་ར་ཏེ་ཆོས་དང་འཇིག་རྟེན་ག་ཅི་ཁ་ཐུག་ལས་འབད་རུང་ར་ཏེ་དེ་ཡ་རབས་ཀྱི་ལུགས་ཏེ་དེ་ང་བཅས་ར་གི་བཀའ་དྲིན་ཅན་འདི་བཀའ་དྲིན་ཨིནམ་མ་ཤེས་ཏེ་བརྗེད་ཤེས་དྲིན་གཟོ་མེད་མི་གི་མི་འདི་མི་མ་རབས་ཐ་ཆད་ཀྱི་གྲངས་སུ་སྦེ་ཨ་ནི་སྦེ་འགྱོ་ནི་མས། ཏེ་བཀའ་དྲིན་རྗེས་སུ་དྲན་ཚུགས་པ་ཅིན་ཏེ་ག་ཅི་ར་འབད་ཟེར་ཅི་རུང་ཡ་རབས་ཀྱི་ལུགས་བཟང་པོ་ཅིག་སྦེ་ཨ་ནི་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ང་བཅས་ར་འབྲུག་མི་འདི་ག་ར་ཏེ་ལས་རྒྱུ་འབྲས་ཧ་གོ་ཤེས་མི་དང་ཏེ་ཡ་རབས་ཕམ་བཟང་པོའི་བུ་བརྒྱུད་ཙང་ཙ་ར་འབདཝ་ད་ལུ་དང་པ་ར་བཀའ་དྲིན་ཅན་འདི་ལུ་བཀའ་དྲིན་རྗེས་སུ་དྲན་དགོཔ་འདི་ཨིན་ཅི་མིན་ཅི་ར་ཁག་ཆེ་ཟེར་ཞུ་ནི། ཏེ་དེ་འབདཝ་ད་བཀའ་དྲིན་རྗེས་སུ་དྲན་ནི་ཟེརཝ་ད་ལུ་ད་ང་བཅས་ཀྱི་མངའ་བདག་རིན་པོ་ཆེ་གི་ཕྱག་ལཱ་ག་ཅི་ཡོད་མི་འདི་ང་བཅས་ཀྱིས་འབད། དེ་ལས་ང་བཅས་ཀྱིས་དེ་ནང་ལུ་ང་བཅས་ར་གི་རྒྱུ་ནོར་ལོངས་སྤྱོད་འདི་མངའ་བདག་རིན་པོ་ཆེ་ལུ་ཕུལ་ཏེ་སྦེ་ཏེ་ཁོ་ཐུགས་དགྱེས་ནི་བཟུམ་ཅིག་འདི་མེན་མས། ཏེ་ཁོ་ལུ་ང་བཅས་ར་གི་ཏེ་ཆོས་དང་སྔོན་མ་གི་མཁས་པ་ཚུ་གི་གསུང་ནང་ལུ་འདུག། ང་བཅས་ར་ཕམ་དང་བུ་གཞི་ཨིན་རུང་བླམ་དང་སློབ་དཔོན་ཨིན་རུང་སློབ་ཕྲུག་ཨིན་རུང་ཏེ་ཡར་ཞབས་ཏོག་ཞུཝ་ད་ལུ་ཏེ་རབ་འབྲིང་ཐ་གསུམ་སྦེ་ཏེ་རབ་འདི་འབད་བ་ཅིན་སྒྲུབ་པའི་ཞབས་ཏོག་འདི་ཨིན་ཟེར། འབྲིང་འདི་ལུས་ངག་གི་ཞབས་ཏོག་ཨིན། ཐ་མ་འདི་ཏེ་ཟང་ཟིང་ནོར་གྱི་ཞབས་ཏོག་བཟུམ་འདི་ཨིན་ཟེར། རབ་འབྲིང་ཐ་གསུམ་ཨ་ནི་སྦེ་གསུངས་ས་འདུག། ད་ཨ་ནི་དང་ཆ་འདྲཝ་ཅིག་སྦེ་ཏེ་གཙོ་བོ་ར་སྒྲུབ་པའི་ཞབས་ཏོག་ཟེར་མི་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདུག་པ། ཨ་ནི་ཐུགས་ཀྱི་དགོངས་བཞེད་འདི་ཅོག་ར་འཐདཔ་སྦེ་ང་བཅས་ཀྱིས་ཨ་ནི་ཁོ་གི་ཐུགས་ཀྱི་དགོངས་བཞེད་འདི་ང་བཅས་ར་གིས་ཏེ་ག་ཅི་གུ་ཅི་ཅིག་འདི་གི་ཆ་ཤས་ཅིག་སྒྲུབ་ཚུགས་རུང་ཏེ་དེ་ལས་ཏེ་ཁོ་ལུ་བཀའ་དྲིན་གྱི་ལན་ཆུང་ཀུ་ཅིག་འཇལ་ཚུགས་ནི་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོ་གིས་ང་བཅས་ར་གི་ད་ལྟོ་ཚུན་ཚོད་ཁོ་གི་མཛད་ཤུལ་ལུ་མཇལཝ་ད་ལུ་ཏེ་ཁོ་གིས་ང་བཅས་ར་གི་འབྲུག་རྒྱལ་ཁབ་ཟེར་མི་འདི་མ་པ་ལས་ར་ཏེ་རང་དབང་རང་བཙན་བརྟན་ཏོག་ཏོ་སྦེ་ཏེ་བཞག་ནི་གི་ཐུགས་བཞེད་ཅིག། དེ་ལས་དེ་ནང་གི་མི་སེར་འདི་ཚུ་ནམ་ཅིག་ར་ཨིན་ཟེར་ཅི་རུང་ཞི་བདེ་དང་སྐྱིད་ཏོང་ཏོ་སྦེ་བཞག་ནི་གི་ཐུགས་བཞེད་ཅིག། ཏེ་ང་བཅས་ར་གི་འབྲུག་པའི་གི་ཏེ་འབྲུག་རྒྱལ་ཁབ་དང་འབྲུག་པའི་མི་ཨིན་ཟེར་ངོ་རྟགས་བཟང་པོ་ཅིག་འདུག་པ་ལགས། དེ་གིས་ཨ་ནི་ཚུ་ག་ར་མ་ཉམས་པར་ཏེ་བཞག་ནི་གི་ཐུགས་བཞེད་ཅིག་སྔོན་མ་ར་གི་ཕྱག་ལཱ་མཛད་ཐངས་ཐོག་ཏུ་ང་བཅས་ར་གིས་ཨ་ནི་སྦེ་མཇལཝ་མས། ད་ཨ་ནི་ང་བཅས་ར་འབྲུག་མི་ག་ར་གིས་ཨ་ནི་ཁོ་གིས་དགོངས་བཞེད་གནང་མི་འདི་རྗེས་སུ་མཐུན་པ་སྦེ་ཏེ་ད་ག་ཅི་གུ་ཅི་ཅིག་གི་ཁ་ཐུག་ལས་སྦེ་ད་ཨ་ནི་དོན་དག་འདི་སྒྲུབ་ཚུགས་པའི་གི་ཏེ་རྒྱབ་སྐྱོར་རེ་གནང་པ་ཅིན་ཏེ་མངའ་བདག་རིན་པོ་ཆེ་གི་ཏེ་བཀའ་དྲིན་གྱི་ལན་ཏེ་ང་བཅས་འབད་བ་ཅིན་ཆུང་ཀུ་ཅིག་ཏེ་ཨ་ནི་སྦེ་མཇལ་ཚུགས་ནི་བཟུམ་སྦེ་ཨ་ནི་སྦེ་མཇལཝ་ཨིན་མས། ཏེ་ཨ་ནི་ད་ཏེ་ང་ར་གི་བསམ་འཆར་ཨིན། ཏེ་མ་པ་ངེ་གི་འདི་ཨིན་ཅི་མིན་ཅི་བདེན་པ་ཨིན་ད་ལེགས་ཤོམ་ཨིན་ཟེར་ཏེ་ཞུ་རྩ་དང་པོ་ལས་མེན། ཏེ་ད་ནཱ་གིས་གསུང་མི་གི་ལན་བཟུམ་ཅིག་སྦེ་ཏེ་ང་བཅས་ར་གི་འབྲུག་མི་ག་ར་ལུ་ད་ཨ་ནི་མི་གི་ཐུགས་རྗེ་ཅིག་གནང་རུང་གནམ་མེད་ས་མེད་བཀའ་དྲིན་ཆེ་ཟེར་ཨ་ནི་སྦེ་གསོལ་འདེབས་ཞུ་ནི་ཨིན་ལགས། རབ་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་དགོངས་བཞེད་དང་འཁྲིལ་ཏེ་གིས་སྦེ་ང་བཅས་ར་གིས་ཕྱག་ཞུ་ཁོ་གི་དགོངས་བཞེད་སྒྲུབ་པ་ཅིན་ཞབས་ཏོག་སྦོམ་ཤོས་ཟེར་རུང་འདི་ཨིན། བཀའ་དྲིན་བསམ་ནི་ཟེར་རུང་འདི་ཨིན་ཟེར་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་ལས་སློབ་དཔོན་རིན་པོ་ཆེ་ལུ་ཅིག་མ་གཞི་སློབ་དཔོན་རིན་པོ་ཆེ་གིས་ད་ཅི་བཀའ་གནང་མི་གི་འཐུས་པས་ལགས། ཨིན་རུང་མི་ལ་ལུ་ཅིག་ཨ་ནི་སྦེ་འདུག་ཟེར་ལགས། མི་དབང་འབྲུག་རྒྱལ་བཞི་པ་ལུ་ཧིང་ལས་ར་དད་པ་དང་དམ་ཚིག་བསྐྱེད་དེ་གིས་སྦེ་དུས་ཅི་བཀའ་དྲིན་རྗེས་དྲན་འབད་དགོ་ཟེར། དེ་འབདཝ་ད་ལུ་བཀའ་དྲིན་རྗེས་དྲན་འབདཝ་ད་ལུ་ང་བཅས་ཀྱིས་ག་ཅི་ཅིག་འབད་རུང་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་ཧ་གོ་མི་ཚུགས་པས་ཟེར། ཨ་ནི་འབདཝ་ད་སློབ་དཔོན་རིན་པོ་ཆེ་ཁྱོད་ར་གི་ཁ་ཐུག་ལས་མེན་པར་ལས་རིམ་གཟིགས་མི་ཏེ་མ་མཁྱེན་མི་ཚུ་ལུ་སྨོན་ལམ་ཨ་ནི་བཟུམ་ཅིག་བཏབ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་སུ་དྲན་ནི་འདི་འདི་གིས་འཐུས་ཟེར་མི་ཅིག་བཀའ་གནང་སྟེ་གིས་བཀའ་དྲིན་བསྐྱང་གནང་ཟེར། ལགས་སོ། ཏེ་ད་མ་པ་སྨོན་ལམ་བཏབ་ནི་གི་ཐད་ཁར་འདི་ཏེ་ང་ར་གིས་གནམ་མེད་ས་མེད་ང་ར་ཤེས་མཐོང་འདི་ག་ནི་མེད། ཏེ་ང་བ་རོགས་ཁོང་ར་གཟིགས་མི་ཆ་ཁྱབ་མཁྱེན་རྒྱ་ཆེཝ་ཙང་ཙ་ར་ཨིན་སྨོ། ཏེ་ཨིན་རུང་ར་ཏེ་ང་ར་གིས་ཏེ་མ་པ་མནོ་མི་ཅིག་ཞུ་བ་ཅིན་ཏེ་ད་ང་བཅས་ར་ག་ཅི་ར་འབད་རུང་སྨོན་ལམ་འདི་ཁག་ཆེ་ར་ཆེ་ལགས། ང་བཅས་ར་སྨོན་ལམ་བཏབ་སྟེ་སྦེ་ཏེ་དེ་ལས་ང་བཅས་ར་ནང་པ་སངས་རྒྱས་པའི་ཆོས་ཀྱི་འགྲོ་ལུགས་དང་འཁྲིལ་རུང་ཏེ་སྨོན་ལམ་འདི་གལ་ཆེ་ར་ཆེ། ཏེ་ང་བཅས་ར་གི་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་ཟེར་འཇིག་རྟེན་ཁམས་ནང་ཏེ་འབྲས་བུ་ག་ར་འབྱུང་བ་ནི་ལས་དང་སྨོན་ལམ་ལས་བརྟེན་གྲུབ་གྲུབ་པའི་གི་ལོ་རྒྱུས་སྦེ་ཏེ་ཆོས་ནང་ལུ་ཨ་ནི་སྦེ་ཐོན་འདུག་པ། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་གིས་སྨོན་ལམ་བཏབ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་སྨོན་ལམ་བཏབ་ད་ལུ་ཏེ་ད་ང་བཅས་ར་རང་གིས་སྨོན་ལམ་བཏབ་དགོ། དེ་ལས་ད་ང་བཅས་ར་གི་སྐྱབས་གནས་ཏེ་དཀོན་མཆོག་གསུམ་ཟེར་སྐྱབས་ཡུལ། དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པའི་ཆོས་སྐྱོང་དམ་ཅན་སྲུང་མ་འདུག། དེ་ཚུ་ག་ར་གིས་དཔང་པོ་མཛད་དེ་སྦེ་རྒྱབ་སྐྱོར་མཛད་དེ་སྦེ་ཏེ་ངེ་གི་སྨོན་ལམ་གྱི་རྒྱབ་སྐྱོར་འབད་གནང་ཟེར་ཏེ་མནོ་བསམ་ཨ་ནི་སྦེ་བཏང་ཞིནམ་ལས་ཏེ་དེ་ལས་ཏེ་ད་གཙོ་བོ་ར་ང་བཅས་ར་གི་ཏེ་བསམ་པ་སེམས་བསྐྱེད་འདི་རང་རྐྱངམ་གཅིག་གི་དོན་ལུ་མནོ་བསམ་བཏང་མི་འདི་སྨོན་ལམ་དང་ག་ཅི་འབད་རུང་ར་རྒྱ་ཆུང་ཀུ་སྦེ་ཨ་ནི་སྦེ་གསུངམ་མས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱིས་གཙོས་པའི་ ཏེ་འཛམ་གླིང་རྒྱལ་ཁབ་ག་ཏེ་ཨིན་ཟེར་བཅུག་རུང་དེ་ནང་ཡོད་མི་གི་ཏེ་རྒྱལ་ཁབ་དང་ཏེ་རྒྱལ་ཁབ་ནང་གི་མི་སེར་ག་ར་ལུ་ཏེ་གནས་སྐབས་མི་བདེ་བའི་རྐྱེན་དང་བར་ཆད་འདི་ཚུ་ཕར་ཞི་སྟེ་སྦེ་ཏེ་ག་ར་དགའ་ཏོག་ཏོ་སྐྱིད་ཏོང་ཏོའི་ངང་ལུ་སྡོད་བཅུག་ཟེར་གྱི་སྨོན་ལམ་གནང་། ཏེ་སྡོད་དགོ་པ་ཅིན་རྒྱལ་ཁབ་ག་ཏེ་འབད་རུང་ཏེ་བདག་འཛིན་འབད་མི་ཅིག་ཡར་ལྟག་ལས་སྒྲིང་སྒྲིང་ཅིག་དགོ་པས་ལགས། ཏེ་གཅིག་གིས་བདག་འཛིན་འབད་དེ་ཚ་གྱང་ལང་མི་ཅིག་མེད་པ་ཅིན་ང་བཅས་ར་ག་ར་གིས་ཏེ་དོན་དག་འདི་འགྲུབ་མི་ཚུགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཨིན་པ་ཅིན་ཏེ་ལྟག་ལས་ང་བཅས་ར་གི་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་གིས་ཏེ་དབུ་བཞུགས་མཛད་དེ་སྦེ་ང་བཅས་ར་གི་རྒྱལ་ཁབ་འདི་སྒྲིང་སྒྲིང་སྦེ་བདག་འཛིན་འབད་བཞུགས་ཡོདཔ་ད་ལུ་ཏེ་ཨ་ནི་ང་བཅས་ར་གི་རྒྱལ་ཁབ་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་རྒྱལ་ཁབ་ནང་ལུ་ཏེ་ཞི་བདེ་དང་བདེ་སྐྱིད་འདི་འབྱུང་དགོ་པ་ཅིན་དེ་གི་དབུ་ཁྲིད་བཟང་པོ་འདི་ཏེ་ང་བཅས་ར་ནང་ལུ་ཏེ་ཡུན་རིངམོ་སྦེ་ཞབས་པད་བརྟན་ཏེ་སྦེ་བཞུགས་ནི་འདི་ཁག་ཆེ། ད་ཨ་ནི་འབད་ནི་འདི་གིས་ང་བཅས་ག་ར་གི་དོན་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་གཙོ་བོ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་དབུ་གཙོས་ཏེ་སྦེ་ཏེ་ཁོང་ཡབ་སྲས་སྐུ་འཁོར་དང་བཅས་པ་ག་ར་ཏེ་ང་བཅས་ར་གི་ཏེ་ག་ར་གི་སྐྱབས་དང་མགོན་མཛད་དེ་སྦེ་ཏེ་བསྐལ་པ་ལས་བསྐལ་པའི་བར་དུ་སྐུ་ཚེ་བརྟན་ཏེ་བཞུགས་བཅུག་ཟེར་ད་ཨ་ནི་སྦེ་སྨོན་ལམ་བཏབ་ཚུགས་པ་ཅིན་ཏེ་ང་བཅས་ག་ར་གཅིག་མཐུན་སྦེ་བཏབ། དེ་གུ་ལྷ་ཆོས་སྐྱོང་སྲུང་མ་དང་དཀོན་མཆོག་གསུམ་པོའི་དཔང་པོ་ལུ་གསོལ་འབད་བ་ཅིན་ཏེ་ང་བཅས་ར་གི་སྨོན་ལམ་འདི་གྲུབ་འབྲས་ཅིག་མི་ཐོན་ག་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ་བཀའ་སློབ་དང་ལམ་སྟོན་མ་བཏུབ་བཏུབ་སྦེ་གནང་ཡི་ཟེར་ང་བཅས་ར་གི་ཁ་ཐུག་ལས་སྨོན་ལམ་བཏབ་དགོ་པ་ཅིན་ད་ཅི་གོ་སྐབས་ཅིག་མཇུག་བཅད་ནི་ཞུ་གེ་ཟེར། ད་རེས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེསཔ་ད་སློབ་དཔོན་རིན་པོ་ཆེ་གིས་མཇུག་གི་བཀྲ་ཤིས་སྨོན་ལམ་ཅིག་གསུངས་ཏེ་གི་སྦེ་མཇུག་བསྡུ་དགོ་ནི་མས་ཟེར་ག་ཅི་གསུང་ནི་ཡོད་ག། ད་ང་བཅས་ར་སྨོན་ལམ་གྱི་ཚིགས་བཅད་ཅིག་ཞུ་བཞག་དགོ་ནི་མས་ལགས། བདེ་གཤེགས་སྟོན་པའི་བསྟན་པ་ཕྱོགས་ཀྱི་མཚོ། སྙན་པའི་འབྲུག་སྒྲ་སྒྲོགས་པའི་སྤྲིན་ཕྲེང་གིས། བཤད་སྒྲུབ་ཆར་གྱི་ཉིན་བཞིན་རྣམ་འཕེལ་བ། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། སྡོམ་གསུམ་ཉིན་མོའི་འོད་དང་རྟག་འགྲོགས་ཤིང་། ཐོས་བསམ་སྒོམ་པའི་དྲི་བཟང་འཛིན་པའི་དཔྱིད། བསྟན་འཛིན་པདྨོའི་གཙོ་བོ་ཅན་ཡང་གིས། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། རྙེད་དང་བཀུར་སྟིའི་ཆུ་ཀླུང་རྣམ་འབབ་ཅིང་། ཕན་དང་བདེ་བའི་རིན་ཆེན་སྐྱེ་བའི་གནས། ཆོས་འཁོར་གསར་པ་གསར་པའི་དཔལ་རྒྱ་མཚོས། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་དཔོན་སློབ་ཤིན་ཏུ་མཐུན་པ་ཡིས། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ། ད་གནམ་མེད་ས་མེད་འོ་བརྒྱལ་ཟེར་ནུབ་ཅིག་ཁ་ལུ་ནཱ་གསན་གཟིགས་ཞབས་ཀྱིས་བཅགས་གནང་། བཀའ་སློབ་ལམ་སྟོན་མ་བཏུབ་བཏུབ་སྦེ་གནང་ཡི། མི་དབང་འབྲུག་རྒྱལ་བཞི་པའི་གི་མཛད་བྱ་དང་མཛད་རྣམ་མཛད་ཤུལ་གྱི་ཁ་ཐུག་ལས་སློབ་དཔོན་རིན་པོ་ཆེ་གིས་ཕར་ཆོས་ཕྱོགས་ལུ་གཞི་བཞག་སྦེ་དེ་ནང་དོན་དེ་ལས་གྲྭ་ས་ལྟེ་བ་དང་རབ་སྡེ་ཁག་དགོན་སྡེ་དང་བཤད་གྲྭ་སྒྲུབ་སྡེ་ཚུ་གི་གནས་སྟངས་ཚུ་ཡང་མ་བཏུབ་བཏུབ་སྦེ་བཟོ་གནང་ཡི་ཟེར་བཀའ་དྲིན་རྗེས་སུ་དྲན་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ། སློབ་དཔོན་རིན་པོ་ཆེ་གིས་ནཱ་ལས་མི་དབང་འབྲུག་རྒྱལ་བཞི་པ་ལུ་བཀའ་དྲིན་རྗེས་སུ་དྲན་དགོ་ག་དེ་སྦེ་དྲན་ནི་ཨིན་ན། སྨོན་ལམ་བཏབ་དགོ་པ་ཅིན་ག་དེ་སྦེ་བཏབ་ནི་ཨིན་ན། དེ་གི་ནང་དོན་ནི་ལས་ཁག་ཆེ་ཤོས་ཅིག་སྨོན་ལམ་གྱི་ཚིག་ཅིག་ར་ལོགས་སུ་སྦེ་འདོན་ཏེ་གི་སྦེ་གསུངས་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སྤ་རོ་རྫོང་ཁག་ལུགས་གཉིས་རྒེད་འོག་སྤང་སྦིས་ས་སྤྱི་འོག་ནང་ལུ་གཞུང་གི་རྒྱབ་སྐྱོར་གྱི་ཐོག་ལས་ལྕགས་སྐུད་རཝ་གནང་སྟེ་ཡོད་མི་དེ་ཁག་འབགཔ་ལུ་སྤྲོད་ནི་ཨིནམ་ད་སྤྱི་འོག་དེ་ནང་ལུ་ས་ཉོ་ཡོད་པ་ཅིན་གོང་གི་ལཱ་གི་དོན་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ད་རེས་ཁེ་ཕན་ག་ནི་ཡང་མིན་འདུག་ཟེར་རྒྱབ་བཤུད་རྐྱབ་སྟེ་འཛེམ་སྡོད་པ་ཅིན་ཤུལ་ལས་ཆུ་དང་ལམ་ལ་སོགས་པའི་མཐུན་རྐྱེན་གྱི་དོན་ལུ་རྒྱབ་སྐྱོར་མི་ཕུལ་ཟེར་ཨིན་མས། ག་དེ་ཅིག་སྦེ་གསལ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་ཉོག་བཤད་རེ་འཐེན་པ་ཅིན་སྤྱི་འོག་དང་རྒེད་འོག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17436936་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10་པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10་པའི་ཚེས་10་ལས་17་སྤྱི་ཟླ་11་པའི་སྤྱི་ཚེས་30་ལས་སྤྱི་ཟླ་12་པའི་སྤྱི་ཚེས་6་ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་གསལ་བསྒྲགས་འབད་མི་ནང་སྤྱིར་འགྲོ་བ་རིགས་དྲུག་སེམས་ཅན་ཐམས་ཅད་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དེ་ལས་སྐྱབས་རྗེ་རིན་པོ་ཆེ་མཆོག་དེ་བཟུམ་སྦེ་ནདཔ་ཚུ་གི་དོན་ལུ་སྤྱི་ཟླ་11་པའི་སྤྱི་ཚེས་25་ལས་29་ཚུན་ཉིན་གྲངས་ལྔ་གི་རིང་རྒྱ་ནག་སྤྱི་འཐུས་ཀྱི་སྐུ་རིམ་གནང་ནི་ཟེར་ཨིན་མས། སྐུ་རིམ་འདི་ཡང་ཡོན་ཏན་སློབ་དཔོན་དབུ་བཞུགས་ཐོག་ཞལ་གྲངས་40་དེ་ཅིག་གིས་གནང་ནི་ཨིནམ་ད་དད་མོས་ཅན་གྱི་མི་སེར་ཚུ་ཕྱག་དང་སྙན་དར་ཕུལ་བར་བྱོན་གནང་ཟེར་ཨིན་མས། དེ་བཟུམ་སྦེ་ནད་པའི་དོན་ལུ་ཞལ་འདེབས་མ་དངུལ་གནང་ནི་གི་ཐུགས་འདོད་རེ་ཡོད་པ་ཅིན་སྨན་ཁང་གི་འཛིན་སྐྱོང་ཡིག་ཚང་དང་གཅིག་ཁར་17109102་དང་17325045་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་པོ་སྐྱོན་ཅན་གྱི་མཉེན་ཆས་ཞིབ་འཚོལ་ལྟེ་བ་གིས་སྤྱི་ཟླ་11པའི་སྤྱི་ཚེས་23ལུ་བ་བེ་ས་ཨའི་ཊི་པཱརཀ་ནང་ལུ་སྦེ་ཁུ་རུ་རྩེད་འགྲན་ཅིག་འགོ་འདྲེན་འཐབ་ནི་ཟེར་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་7500སྤྲོད་དེ་སྤྱི་ཚེས་21གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་མི་མི་ངོམ་གཉིས་ལས་བརྒལ་བཙུགས་མི་ཆོག་ཟེར་མས། གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོདཔ་ལས་ཁ་གསལ་གྱི་དོན་ལུ་17698281དང་7774544ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་ཚོགས་པ་གིས་གསལ་བསྒྲགས་འབད་མི་ནང་དབྱེ་རིམ་ཆེ་བའི་བཟོ་སྐྲུན་གྱི་ཁག་འབགཔ་ཡོངས་ཀྱིས་སྤྱི་ཟླ་11པའི་སྤྱི་ཚེས་23ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་cab.org.bt@gmail.com ནང་ལུ་ཁྱད་དེ་ཡོད་པའི་བརྟག་ཞིབ་དྲི་ལན་ནང་ལུ་ངེས་པར་དུ་བཅའ་མར་གཏོགས་ཏེ་རང་སོའི་བསམ་འཆར་ཚུ་བཀོད་གནང་ཟེར་མས། ག་དེམ་ཅིག་སྦེ་ཁག་འབགཔ་ཚུ་གིས་དྲི་ལན་ནང་ལུ་བཅའ་མར་མ་གཏོགས་པར་ལུས་པ་ཅིན་རང་སོའི་བསམ་འཆར་ཚུ་བཀོད་ནི་ལུ་འཛེམ་དེ་དེ་སྦེ་བརྩི་ནི་དང་དེ་བཟུམ་སྦེ་གོང་གི་དུས་ཚོད་ལས་ཕྱིས་སོང་པ་ཅིན་ཁག་འབགཔ་ཚུ་གིས་བཀོད་མིའི་ལན་ལུ་ངོས་ལེན་མི་འབད་ཟེར་མས། རང་སོའི་བསམ་འཆར་བཀོད་ཡོད་མི་ཚུ་བསྡུ་སྒྲིག་འབད་ཞིནམ་ལས་མཐའ་དཔྱད་འགྲེལ་བཤད་ཀྱི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ནང་ལུ་ཕུལ་ནི་ཨིནམ་ད་འབྲེལ་ཡོད་ཁག་འབགཔ་ཚུ་གིས་གསལ་བསྒྲགས་འདི་ལུ་མཉམ་འབྲེལ་འབད་དེ་རང་སོའི་དམིགས་དོན་ཚུ་བཀོད་དེ་གྲུབ་འབྲས་མཐར་ཕྱིན་ཅིག་ལུ་འགྱུར་ཐབས་ལུ་ག་ར་གིས་འབྲེལ་གཏོགས་འབད་གནང་ཟེར་མས། ཁ་གསལ་གྱི་དོན་ལུ་2324421དང་ཡང་ཅིན་གློག་འཕྲིན་ཁ་བྱང་cab.org.bt@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གླིང་སྨད་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ས་གནས་རྡོར་གཞི་ལུང་ལུ་བྱག་ཟ་ཀྲ་ཡོད་མི་འདི་བཅད་ནི་གི་ལཱ་ཚུ་འབད་ནི་ཨིནམ་ལས་དེ་གི་འོག་ལུ་ཡོད་པའི་རྡོ་རྗེ་ལུང་ལྕགས་ཟམ་ལུ་གནོད་སྐྱོན་མི་འབྱུང་ནི་གི་དོན་ལུ་མི་མང་ཡོངས་ཀྱི་ཉེན་སྲུང་གི་དོན་ལུ་ཟམ་འདི་བཤུབས་བཞག་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་རྩྭ་དཀར་གླིང་ལས་བརྒྱུད་པའི་ལམ་འདི་ལག་ལེན་འཐབ་གནང་ཟེར་མས། དེ་དང་གཅིག་ཁར་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་སྒང་གོ་ལ་ལས་བརྒྱུད་པའི་ལམ་ལས་སྤྱི་ཟླ་11པའི་སྤྱི་ཚེས་24ལས་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་27ཚུན་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལི་བི་རི་ཨའི་ཊམ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་15དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་དུས་སྟོན་བརྩི་སྲུང་དང་འབྲེལ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་ལས་རིམ་མཐར་འཁྱོལ་ཅན་སྦེ་ར་སྒོ་འབྱེད་འབད་དེ་ཡོད་ཟེར་མས། སྤྲོ་བ་ཡོད་མི་མི་སེར་སོ་ནམ་པ་ཚུ་གིས་རང་སོའི་ལོ་ཐོག་རས་དང་གེ་ཛ་ཀེ་བ་དང་ཚལ་ལུ་ཚུ་དང་དེ་ལས་སྒོ་ནོར་སེམས་ཅན་འབད་བ་ཅིན་ནོར་དང་ཕགཔ་བྱ་ཚུ་ཐོ་བཀོད་འབད་གནང་ཟེར་མས། གོང་གི་ལོ་ཐོག་ཚུ་ལུ་ཨིན་པ་ཅིན་ཉེན་བཅོལ་ཚུ་རང་གིས་ཉེན་བཅོལ་འབད་བའི་དངུལ་བསྡོམས་ལས་བརྒྱ་ཆ་5.8དེ་ལས་ནོར་སེམས་ཅན་ལུ་ཨིན་པ་ཅིན་བརྒྱ་ཆ་10དེ་བཟུམ་སྦེ་ཕགཔ་དང་བྱ་གསོ་སྐྱོང་ལུ་ཨིན་པ་ཅིན་བརྒྱ་ཆ་6རེ་བྱིན་འོང་ཟེར་མས། དེ་འབདཝ་ལས་མི་སེར་ཚུ་གིས་ལས་རིམ་འདི་ལུ་སྤྲོ་བ་བསྐྱེད་བཅུག་ཐབས་ལུ་གཞུང་གི་ཧོངས་ལས་ཉེན་བཅོལ་གྱི་འཐུས་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་རྒེད་འོག་བདག་སྐྱོང་དང་ཡང་ན་རྒྱ་སྐྱེད་ཡིག་ཚང་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁ་གསལ་གྱི་དོན་ལུ་རྒེད་འོག་བདག་སྐྱོང་དང་ཡང་ན་སོ་ནམ་དང་སྒོ་ནོར་ཐོན་སྐྱེད་ཡིག་ཚང་དེ་ལས་སྲིད་བྱུས་དང་འཆར་གཞི་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་470་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171104དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I am Pupgem. Our main stories tonight. DGPC and Tata Power sign 131 billion ngultrum agreements for 1,125 megawatt Dorjilung hydropower project, Bhutan's largest public-private hydro project. Upcoming National Assembly to deliberate three bills and joint sitting to address disputed sections of National Assembly Amendment Bill. And residents near Khotakpa gypsum mine await action on long pending compensation for damaged land and homes. The Druk Green Power Corporation and India's Tata Power Company today signed the commercial agreements for the 1,125 megawatt Dorjilung hydroelectric power project. The project will be implemented with DGPC holding 60% of the shares and Tata Power holding 40%. Tata Power will contribute about 15.7 billion ngultrum of the project's total 131 billion ngultrum cost. Scheduled for commissioning in September 2031, the project will export 80% of its electricity to India, helping to strengthen regional energy security and expand access to clean power. To learn more about the project and Bhutan's hydropower sector, our reporter Kinzang Lhaden spoke with the managing director of DGPC this afternoon. So the shareholders agreement sort of defines as to how much money Tata will put into the project and how much money we'll put into the project. It's an understanding that we have reached, and based on the shareholders agreement that we have signed, now we'll form a company that will now be responsible for implementation of the project. After the implementation project for 30 years, that's a concession period that the government has given us. We'll be operating and maintaining the Dorjilung project also. And after 30 years, the project will be given back to the government. When will the construction of Dorjilung project begin, and when is it expected to be completed? Actual construction of the project, we expect to start sometime in the later part of next year, maybe September or October of 2026. That will be after we have signed the loan agreements, and the loan is being arranged through the World Bank. So after we get the loan agreement signed, then the major works, there's the dam construction, powerhouse construction, all of those major construction works will get started. But presently, we are doing all the infrastructure works that are required to take up the major works. And we are hopeful that after we get started, within about 60 to 70 months, we'll complete it. So currently, we are looking at maybe sometime in 2031 to complete the project. So that'll be about 5 to 6 years down the line. How much is the estimated cost for the construction, and apart from World Bank, how will it be financed? So we are looking at, if it is in dollar terms, it's about $1.7 billion. In ngultrum terms, if you convert it, it's about 140 to 150 billion ngultrums. It always changes because of currency fluctuations. The project will be financed 70% through a loan, 30% through equity. That means the two partners will put in their own money. So 70% of the loan that we are going to take, we'll be taking from the World Bank. So the World Bank is together working with IFC, and together World Bank and IFC will provide most of the debt financing, and if that is not sufficient, we will look at other banks to provide the balance debt financing. On the equity part, DGPC will own 60% of the company, so we have to put 60% of the equity from DGPC side. DGPC is going to take a loan from the World Bank, and some component of which will be a grant, and that will be our equity. And Tata Power will put 40% of the equity is Tata, so they'll put their own money into it. Doctor, this is one of the biggest public-private ventures in the country in terms of hydropower. What do you have to say about this? We are very happy, of course, that we are able to partner with Tata Power and to be able to take this huge 1,125 megawatt Dorjilung project forward in this partnership. It's a learning experience for Bhutan, I suppose, where we are starting to take up such large projects on a public-private partnership basis. Initially, of course, we being the public component, private sector's trust in the public sector, whether we can deliver on the project, the confidence had to be built. But I think Tata Power, after we have worked with them for Dagachhu and also worked with them on the Kholongchhu project, they have quite a lot of confidence in us that we will be good partners to them. And therefore, we have started the Dorjilung. So we are quite confident that this will work well. But this is definitely the biggest public-private partnership so far in Bhutan in terms of investments. Yeah. Restoration work for the 126 megawatt Dagachhu hydropower plant in Dagana is in full swing. The heavy rainfall last month caused a major damage to the head race channel of the plant. It was subsequently shut down as a precautionary measure. The heavy rain last month eroded a slope and damaged more than half of the Dagachhu hydropower plant's head race channel. The dam, desilter and powerhouse remain intact and unaffected, and the plant has been releasing water through the dam gates since the incident. Restoration work to stabilize the slope began a few days after the damage occurred. The efforts include constructing boulder barriers, building a gabion wall, and carrying out backfilling and compaction to protect the slope. A private construction firm is undertaking the work. Officials say the damaged head race channel will be replaced once the stabilization works are complete. An expert team is expected to visit the site in the coming days to assess long-term solutions for the plant's operation and recommend measures to prevent similar incidents in the future. The team will also discuss the replacement of the damaged channel. Meanwhile, the office is exploring ways to resume temporary power generation before full restoration is completed. The Dagachhu hydropower plant was commissioned in 2015. For Pema Tshewang in Dagana, this is Sangay Chezom for BBS News. The Central Monastic Body, led by the Dorji Lopen, arrived at its winter residence in Punakha Dzong today, accompanied by sacred relics. Hundreds of devotees lined the route to receive blessings from the sacred relics. The Central Monastic Body will reside in Punakha for 6 months before returning to its summer residence in Thimphu. This tradition was instituted by Zhabdrung Ngawang Namgyal in the 17th century. The upcoming National Assembly session, which is scheduled to begin next Thursday, will deliberate on three bills: the Financial Services Amendment Bill 2025, the Livestock Bill of Bhutan 2025, and the Cooperatives and Farmer Groups Bill 2025. It will also consider the Framework Agreement on the establishment of the International Big Cat Alliance and the amendment of reservation on the Convention on the Rights of Persons with Disabilities. Committee reports, including the Tourism Policy Report, will also be presented. The Bhutan-Thailand Free Trade Agreement, the BIMSTEC Maritime Transport Cooperation Agreement, and the BIMSTEC Convention on Mutual Legal Assistance in Criminal Matters will also be redeliberated. Joint sittings will deliberate on the disputed section of the Alternative Dispute Resolution Amendment Bill of Bhutan 2024, among other agenda items. The Human Rights and Foreign Relations Committee will present the Framework Agreement on Establishment of the International Big Cat Alliance. The International Big Cat Alliance is an intergovernmental initiative launched by India to collectively address challenges in protecting and conserving seven major big cat species. The alliance seeks to enhance collaboration, share expertise, mobilize resources, and support climate change adaptation and mitigation efforts for these species. The chairperson of the Human Rights and Foreign Relations Committee said joining the alliance would benefit Bhutan significantly in terms of technology and expertise. I think being a member of this group initiated by the government of India, I think Bhutan has no financial or other, you know, implication. In fact, the government of India has already put a seed money of 18 million to start off, and there are, you know, many donor countries who wants to come and contribute. So on the financial side, there's no implication. I think we will benefit. But more so, I think, in what terms the Bhutan will benefit it is in terms of, you know, technology, you know, expert, you know, like, you know, we don't have many experts who have done studies on cats, you know, how their habitats are being protected. The Agriculture and Livestock Ministry and the FAO launched a new project called Productive and Sustainable Food Systems in Bhutan for Environmental Benefits and Gross National Happiness in Mongar today. It is aimed at tackling issues such as climate change, rangeland degradation, loss of biodiversity, and poor market access. With a budget of nearly 10 million US dollars, the 5-year initiative will promote better land management, improve coordination among agencies, strengthen policies, and support agribusinesses involving women and youth in six eastern districts. According to the Agriculture Ministry, the project aims to restore over 1 million hectares of degraded land, help more than 84,000 farmers adopt climate-smart farming, and develop stronger, greener value chains. It has been almost a year since a thorough assessment was carried out on the infrastructure and land affected by the gypsum mining at Khotakpa in Pemagatshel. The State Mining Corporation, SMCL, has been instructed to compensate the affected households and also provide financial support for their relocation. As the delay continues, residents are urging the government to confirm whether they will receive compensation or not. Gypsum mining in Khotakpa is expected to expand to over 50 acres. The extension will affect more than 50 households. Some houses near the mining sites have already developed cracks. Dorji is among one of the affected residents. If provided compensation for the damaged house and a land to relocate, his family is prepared to move anytime. They were instructed not to construct any structures or plant fruit trees after last year's assessment. As a result, some construction projects have been halted, and residents have stopped planting altogether. The Energy and Natural Resources Ministry in May this year directed SMCL to bear compensation amounting to nearly 175 million ngultrum to the affected households and also to provide financial support for their relocation. They have been waiting nearly a year for compensation and land substitution, but nothing has materialized so far. ཕའི་ཐུར་ཅོད་པེ་ག་ཨ་ནི་ཅབ་གོ་ནེ་ལ་ཕའི་ག་བོ། I had already started constructing a new house, but we were told the land would be taken by the state, so the construction had to stop immediately. My old house has also developed cracks because of the blasting at the mining site. Now we are stuck with the new construction halted and the old house falling apart. Even after a year, we haven't heard anything about our compensation. As farmers, we have many expenses to cover, especially for our children. We depend on loan, but we do not get it since the land is expected to be taken by the state. I cannot just sit idle after completing the house. We have repayments to make. My old house is vacant and even tenants don't stay long. They leave within a month because of the dust and poor road conditions. I stay here while my house remains empty there. We are really worried. Residents added that if this delay continues, it will only worsen the situation for affected families. Meanwhile, the Gewog administration says several letters have been submitted to the relevant authorities, but no action has been taken so far. ང་བཅས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་ཀྱི་རྫོང་ཁག As part of our responsibility, we submitted an inquiry letter to the Department of Geology and Mines through the district. But even today, we have not received any confirmation. This has left the affected house owners in complete uncertainty. ཏེ་མགུ་འཐོམས་ཏེ་གིས་ཡོད་ཟེར་ཞུ་ནི་ལགས། The Gewog administration hopes the relevant office will take immediate action to ease the burden faced by residents of Khotakpa and Denchi. According to the SMCL, considering the significant amount involved in compensation and resettlement, it is important to conduct further exploration to verify deposit continuity and evaluate the full potential of the reserve. The corporation added it strongly recommends implementing resettlement in a single phase to avoid repeated disruptions for the community. Further, the corporation has discussed the proposals with DHI and submitted to the ministry, adding that the company and the DHI remain fully committed to providing compensation to the affected community based on the ministry's directive. For Thinley Dorji in Pema Gatshel, this is Kipchu for BBS News. Two elephants were found dead this morning at Jigmeling in Sarpang. Authorities suspect they were killed by a powerful electric shock from nearby power lines. Gewog officials believe the incident occurred at around 1 a.m. today after several villagers reported a sudden power outage. When officials inspected the area, they found the bodies of a male and a female elephant near an electric pole where one of the wires was snapped. Authorities are investigating the cause of the incident. A recap of the main stories. GGPC and Tata Power sign 131 billion ngultrum agreements for 1,125 megawatt Dorjilung hydropower project, Bhutan's largest public-private hydro project. Upcoming National Assembly to deliberate three bills and joint sitting to address disputed sections of National Assembly Amendment Bill. And residents near Khotakpa gypsum mine await action on long pending compensation for damaged land and homes. In the weather forecast, mostly cloudy to cloudy weather with light rain and snowfall is expected in a few places and high passes over the country during the next 3 days. Wind gusts are likely over the isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Dzongkhag. For further information, please call 1250 and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. The Paro Dzongkhag Lungye Gewog Pangbe Tsa Chiwog informs the public that chain link fencing materials have been received from the government. The Chiwog is now preparing to hand over the work to the respective contractors. In this regard, all individuals who have purchased land within the Chiwog are kindly requested to extend their full cooperation. Please note that failure to cooperate may result in the withdrawal of certain basic facilities in the future. For further information, please contact the Chiwog administration at 17436936. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Department of Surface Transport, the regional office in Lingmethang, informs the public that cliff cutting at Dorjilung will be undertaken, involving extensive rock blasting and excavation operations to protect the undying Dorjilung Bailey Bridge from potential rockfall damage caused by cutting activities and to ensure public safety during the fresh rock cutting. The bridge will be delaunched and commuters are advised to use the detour route from Sakhaling Junction. Therefore, the revised road closure timings from Gangola are as follows, with effect from 24th of November 2025 until 27th of February 2026. Please note that the road will remain open from 5 p.m. until 7 a.m. the following day. Therefore, all travelers are kindly requested to adhere to the aforementioned timings to avoid inconvenience and ensure their safety during the construction period. The regional office appreciates the cooperation extended by the public and looks forward to continued support. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin; livestock, cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full bhikkhuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when this was mostly unheard of in the Tibetan Buddhism la? Well, I went to India in '64 when I was 20 and met my Lama, Khamtrul Rinpoche, Kyabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, though it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi or Sister Khechog Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, "Yes, that's a good thing to do." So I went to Hong Kong and got ordained there. You lived in a monastery with 100 monks and you were the only nun. So, did that experience or that identity and the challenges that came with it shape your purpose and commitment la? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, "Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence, and often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet, with King Trisong Detsen and Shabdrung Rakshita. And they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were, well, women just weren't, were given. The monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't, they didn't really think about it. One thing is that nuns were not educated, usually, to the standard that the monks were. There were no Geshema, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of, just the same as the boys, therefore the question came, well, if in the secular world girls can be shown how intelligent they are, then why are the nuns being overlooked? And so therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshemas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, then how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, the great blessings of the Queen Mother. And so as nuns became more educated, then the question came, well, now we have Geshes, we have Khenmos, and in our nunnery recently, now we have Togdenmas or Yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as Bhikshuni or Gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're ངོ་བོ་གཅིག་པ། And then suddenly, the Je Khenpo announced that, "Stop talking. Let's just do it." As you said, education is key and that the seed has been sown, so for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, you know, "I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened." So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. They can study. They can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. But if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns. And this was very helpful because he's a Tibetan lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it. They have done it, and we can also do it." And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth, and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime, and to practice so that, you know, when death comes, we have no regrets, because we didn't waste this life, but we used the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart, and especially your words, a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggi Chu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Dzongkhag. For further information, please call 1250, and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. The Paro Dzongkhag Lungye Gewog Pangbecha Chiwog informs the public that chain link fencing materials have been received from the government. The Chiwog is now preparing to hand over the work to the respective contractors. In this regard, all individuals who have purchased land within the Chiwog are kindly requested to extend their full cooperation. Please note that failure to cooperate may result in the withdrawal of certain basic facilities in the future. For further information, please contact the Chiwog administration at 17436936. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Department of Surface Transport, the regional office in Lingmethang, informs the public that cliff cutting at Dorjilung will be undertaken, involving extensive rock blasting and excavation operations to protect the undying Dorjilung Bailey Bridge from potential rockfall damage caused by cutting activities and to ensure public safety during the fresh rock cutting. The bridge will be delaunched and commuters are advised to use the detour route from Sakaling Junction. Therefore, the revised road closure timings from Gangola are as follows, with effect from 24th of November 2025 until 27th of February 2026. Please note that the road will remain open from 5 p.m. until 7 a.m. the following day. Therefore, all travelers are kindly requested to adhere to the aforementioned timings to avoid inconvenience and ensure their safety during the construction period. The regional office appreciates the cooperation extended by the public and looks forward to continued support. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, this is the English news segment of the BBS. I am Pupgem. Our main stories tonight. DGPC and Tata Power sign 131 billion ngultrum agreements for 1,125 megawatt Dorjilung hydropower project, Bhutan's largest public-private hydro project. Upcoming National Assembly to deliberate three bills and joint sitting to address disputed sections of National Assembly Amendment Bill. And residents near Khotakpa gypsum mine await action on long pending compensation for damaged land and homes. The Druk Green Power Corporation and India's Tata Power Company today signed the commercial agreements for the 1,125 megawatt Dorjilung hydroelectric power project. The project will be implemented with DGPC holding 60% of the shares and Tata Power holding 40%. Tata Power will contribute about 15.7 billion ngultrum of the project's total 131 billion ngultrum cost. Scheduled for commissioning in September 2031, the project will export 80% of its electricity to India, helping to strengthen regional energy security and expand access to clean power. To learn more about the project and Bhutan's hydropower sector, our reporter Kinzang Lhaden spoke with the managing director of DGPC this afternoon. So the shareholders agreement sort of defines as to how much money Tata will put into the project and how much money we will put into the project. It's an understanding that we have reached, and based on the shareholders agreement that we have signed, now we will form a company that will now be responsible for implementation of the project. After the implementation project for 30 years, there's a concession period that the government has given us. We'll be operating and maintaining the Dorjilung project also. And after 30 years, the project will be given back to the government. When will the construction of Dorjilung project begin, and when is it expected to be completed? Actual construction of the project, we expect to start sometime in the later part of next year, maybe September or October of 2026. That will be after we have signed the loan agreements, and the loan is being arranged through the World Bank. So after we get the loan agreement signed, then the major works, there's the dam construction, powerhouse construction, all of those major construction works will get started. But presently, we are doing all the infrastructure works that are required to take up the major works. And we are hopeful that after we get started, within about 60 to 70 months, we'll complete it. So currently, we are looking at maybe sometime in 2031 to complete the project. So that'll be about 5 to 6 years down the line. How much is the estimated cost for the construction, and apart from World Bank, how will it be financed? So we are looking at, if it is in dollar terms, it's about $1.7 billion. In ngultrum terms, if you convert it, it's about 140 to 150 billion ngultrums. It always changes because of currency fluctuations. The project will be financed 70% through a loan, 30% through equity. That means the two partners will put in their own money. So 70% of the loan that we are going to take, we will be taking from the World Bank. So the World Bank is together working with IFC, and together World Bank and IFC will provide most of the debt financing. And if that is not sufficient, we will look at other banks to provide the balance debt financing. On the equity part, DGPC will own 60% of the company. So we have to put 60% of the equity from DGPC side. DGPC is going to take a loan from the World Bank, and some component of which will be a grant, and that will be our equity. And Tata Power will put 40% of the equity is Tata, so they'll put their own money into it. Dasho, this is one of the biggest public-private ventures in the country in terms of hydropower. What do you have to say about this? We are very happy, of course, that we are able to partner with Tata Power and to be able to take this huge 1,125 megawatt Dorjilung project forward in this partnership. It's a learning experience for Bhutan, I suppose, where we are starting to take up such large projects on a public-private partnership basis. Initially, of course, we being the public component, private sector's trust in the public sector, whether we can deliver on the project, the confidence had to be built. But I think Tata Power, after we have worked with them for Dagachhu and also worked with them on the Kholongchhu project, they have quite a lot of confidence in us that we will be good partners to them. And therefore, we have started the Dorjilung. So we are quite confident that this will work well. But this is definitely the biggest public-private partnership so far in Bhutan in terms of investments. Yeah. Restoration work for the 126 megawatt Dagachhu hydropower plant in Dagana is in full swing. The heavy rainfall last month caused a major damage to the headrace channel of the plant. It was subsequently shut down as a precautionary measure. The heavy rain last month eroded a slope and damaged more than half of the Dagachhu hydropower plant's headrace channel. The dam, desilter and powerhouse remain intact and unaffected, and the plant has been releasing water through the dam gates since the incident. Restoration work to stabilize the slope began a few days after the damage occurred. The efforts include constructing boulder barriers, building a gabion wall, and carrying out backfilling and compaction to protect the slope. A private construction firm is undertaking the work. Officials say the damaged headrace channel will be replaced once the stabilization works are complete. An expert team is expected to visit the site in the coming days to assess long-term solutions for the plant's operation and recommend measures to prevent similar incidents in the future. The team will also discuss the replacement of the damaged channel. Meanwhile, the office is exploring ways to resume temporary power generation before full restoration is completed. The Dagachhu hydropower plant was commissioned in 2015. For Pema Tshewang in Dagana, this is Sangay Chezom for BBS News. The Central Monastic Body, led by the Dorji Lopen, arrived at its winter residence in Punakha Dzong today, accompanied by sacred relics. Hundreds of devotees lined the route to receive blessings from the sacred relics. The Central Monastic Body will reside in Punakha for 6 months before returning to its summer residence in Thimphu. This tradition was instituted by Zhabdrung Ngawang Namgyal in the 17th century. The upcoming National Assembly session, which is scheduled to begin next Thursday, will deliberate on three bills: the Financial Services Amendment Bill 2025, the Livestock Bill of Bhutan 2025, and the Cooperatives and Farmer Groups Bill 2025. It will also consider the Framework Agreement on the establishment of the International Big Cat Alliance and the amendment of reservation on the Convention on the Rights of Persons with Disabilities. Committee reports, including the Tourism Policy Report, will also be presented. The Bhutan-Thailand Free Trade Agreement, the BIMSTEC Maritime Transport Cooperation Agreement, and the BIMSTEC Convention on Mutual Legal Assistance in Criminal Matters will also be redeliberated. Joint sittings will deliberate on the disputed section of the Alternative Dispute Resolution Amendment Bill of Bhutan 2024, among other agenda items. The Human Rights and Foreign Relations Committee will present the Framework Agreement on Establishment of the International Big Cat Alliance. The International Big Cat Alliance is an intergovernmental initiative launched by India to collectively address challenges in protecting and conserving seven major big cat species. The alliance seeks to enhance collaboration, share expertise, mobilize resources, and support climate change adaptation and mitigation efforts for these species. The chairperson of the Human Rights and Foreign Relations Committee said joining the alliance would benefit Bhutan significantly in terms of technology and expertise. I think being a member of this group initiated by the government of India, I think Bhutan has no financial or other, you know, implication. In fact, The government of India has already put a seed money of 18 million to start off, and there are, you know, many donor countries who wants to come and contribute. So on the financial side, there's no implication. I think we will benefit. But more so, I think, in what terms the Bhutan will benefit it is in terms of, you know, technology, you know, expert, you know, like, you know, we don't have many experts who have done studies on cats, you know, how their habitats are being protected. The Agriculture and Livestock Ministry and the FAO launched a new project called Productive and Sustainable Food Systems in Bhutan for Environmental Benefits and Gross National Happiness in Mongar today. It is aimed at tackling issues such as climate change, rangeland degradation, loss of biodiversity, and poor market access. With a budget of nearly 10 million US dollars, the 5-year initiative will promote better land management, improve coordination among agencies, strengthen policies, and support agribusinesses involving women and youth in six eastern districts. According to the Agriculture Ministry, the project aims to restore over 1 million hectares of degraded land, help more than 84,000 farmers adopt climate-smart farming, and develop stronger, greener value chains. It has been almost a year since a thorough assessment was carried out on the infrastructure and land affected by the gypsum mining at Khotakpa in Pemagatshel. The State Mining Corporation, SMCL, has been instructed to compensate the affected households and also provide financial support for their relocation. As the delay continues, residents are urging the government to confirm whether they will receive compensation or not. Gypsum mining in Khotakpa is expected to expand to over 50 acres. The extension will affect more than 50 households. Some houses near the mining sites have already developed cracks. Dorji is among one of the affected residents. If provided compensation for the damaged house and a land to relocate, his family is prepared to move anytime. They were instructed not to construct any structures or plant fruit trees after last year's assessment. As a result, some construction projects have been halted, and residents have stopped planting altogether. The Energy and Natural Resources Ministry in May this year directed SMCL to bear compensation amounting to nearly 175 million ngultrum to the affected households and also to provide financial support for their relocation. They have been waiting nearly a year for compensation and land substitution, but nothing has materialized so far. ཕའི་ཐུར་ཅོད་པེ་ག་ཨ་ནི་ཅབ་གོ་ནེ་ལ་ཕའི་ག་བོ། I had already started constructing a new house, but we were told the land would be taken by the state, so the construction had to stop immediately. My old house has also developed cracks because of the blasting at the mining site. Now we are stuck with the new construction halted and the old house falling apart. Even after a year, we haven't heard anything about our compensation. As farmers, we have many expenses to cover, especially for our children. We depend on loan, but we do not get it since the land is expected to be taken by the state. I cannot just sit idle after completing the house. We have repayments to make. My old house is vacant and even tenants don't stay long. They leave within a month because of the dust and poor road conditions. I stay here while my house remains empty there. We are really worried. Residents added that if this delay continues, it will only worsen the situation for affected families. Meanwhile, the Gewog administration says several letters have been submitted to the relevant authorities, but no action has been taken so far. ང་བཅས་ཀྱི་འགན་ཁུར་དང་འཁྲིལ་ཏེ་གི་སྦེ་ང་བཅས་ཀྱི་རྫོང་ཁག As part of our responsibility, we submitted an inquiry letter to the Department of Geology and Mines through the district. But even today, we have not received any confirmation. This has left the affected house owners in complete uncertainty. ཏེ་མགུ་འཐོམས་ཏེ་གི་ཡོད་ཟེར་ཞུ་ནི་ལགས། The Gewog administration hopes the relevant office will take immediate action to ease the burden faced by residents of Khotakpa and Denchi. According to the SMCL, considering the significant amount involved in compensation and resettlement, it is important to conduct further exploration to verify deposit continuity and evaluate the full potential of the reserve. The corporation added it strongly recommends implementing resettlement in a single phase to avoid repeated disruptions for the community. Further, the corporation has discussed the proposals with DHI and submitted to the ministry, adding that the company and the DHI remain fully committed to providing compensation to the affected community based on the ministry's directive. For Thinley Dorji in Pema Gatshel, this is Kipchu for BBS News. Two elephants were found dead this morning at Jigmeling in Sarpang. Authorities suspect they were killed by a powerful electric shock from nearby power lines. Gewog officials believe the incident occurred at around 1 a.m. today after several villagers reported a sudden power outage. When officials inspected the area, they found the bodies of a male and a female elephant near an electric pole where one of the wires was snapped. Authorities are investigating the cause of the incident. A recap of the main stories. DGPC and Tata Power sign 131 billion ngultrum agreements for 1,125 megawatt Dorjilung hydropower project, Bhutan's largest public-private hydro project. Upcoming National Assembly to deliberate three bills and joint sitting to address disputed sections of National Assembly Amendment Bill. And residents near Khotakpa gypsum mine await action on long pending compensation for damaged land and homes. In the weather forecast, mostly cloudy to cloudy weather with light rain and snowfall is expected in a few places and high passes over the country during the next 3 days. Wind gusts are likely over the isolated places of northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Dzongkhag. For further information, please call 1250 and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the patient's welfare fund may kindly contact the hospital management at 17110912 or 17325045. The Paro Dzongkhag Lungye Gewog Pangbecha Chiwog informs the public that chain link fencing materials have been received from the government. The Chiwog is now preparing to hand over the work to the respective contractors. In this regard, all individuals who have purchased land within the Chiwog are kindly requested to extend their full cooperation. Please note that failure to cooperate may result in the withdrawal of certain basic facilities in the future. For further information, please contact the Chiwog administration at 17436936. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Department of Surface Transport, the regional office in Lingmethang, informs the public that cliff cutting at Dorjilung will be undertaken, involving extensive rock blasting and excavation operations to protect the undying Dorjilung Bailey Bridge from potential rockfall damage caused by cutting activities and to ensure public safety during the fresh rock cutting. The bridge will be delaunched and commuters are advised to use the detour route from Tsakaling Junction. Therefore, the revised road closure timings from Gangola are as follows, with effect from 24th of November 2025 until 27th of February 2026. Please note that the road will remain open from 5 p.m. until 7 a.m. the following day. Therefore, all travelers are kindly requested to adhere to the aforementioned timings to avoid inconvenience and ensure their safety during the construction period. The regional office appreciates the cooperation extended by the public and looks forward to continued support. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 78th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery, and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full bhikkhuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when this was mostly unheard of in the Tibetan Buddhism, la? Well, I went to India in '64 when I was 20 and met my Lama, Khamtrul Rinpoche, Kyabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, though it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi or Sister Khechog Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, yes, that's a good thing to do. So I went to Hong Kong and got ordained there. You lived in a monastery with 100 monks and you were the only nun. So Did that experience or that identity and the challenges that came with it shape your purpose and commitment ལགས? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times, it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, "Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence, and often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet with King Trisong Detsen and Shantarakshita, and they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were Well, women just were given, the monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't really think about it. One thing is that nuns were not educated, usually, to the standard that the monks were. There were no Geshema, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of, just the same as the boys, therefore the question came, well, if in the secular world girls can be shown how intelligent they are, then why are the nuns being overlooked? And so therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshemas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, then how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, the great blessings of the Queen Mother. And so as nuns became more educated, then the question came, well, now we have Geshes, we have Khenmos, and in our nunnery recently, now we have Togdenmas or Yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as Bhikshuni or Gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups, and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're Ngowo Chikpa. And then suddenly, the Je Khenpo announced that "Stop talking. Let's just do it." As you said, education is key and that the seed has been sown, so for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, "You know, I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened." So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. They can study. They can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. But if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns. And this was very helpful because he's a Tibetan lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it. They have done it, and we can also do it." And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth, and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime, and to practice so that, you know, when death comes, we have no regrets, because we didn't waste this life, but we used the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart. And especially your words, a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners, and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། The Construction Association of Bhutan wishes to inform all large class contractors to participate actively and submit your response on the survey questionnaire on or before 23rd of November 2025, Friday, 4 p.m. BST, at an official address, cab.org.bt@gmail.com. Any contractor failing to do so shall be considered as abstaining from submitting their views, and complaints received after the deadline shall not be entertained. The collective views gathered through this consultation will be compiled and submitted to the Ministry of Infrastructure and Transport for the final decision. CAB urges all large class contractors to participate actively and submit their responses on time to ensure a representative and inclusive outcome. For further information, please contact Construction Association Bhutan or email at cab.org.bt@gmail.com or call 02324421. The Royal Institute of Management informs all interested candidates that admission for the MBA program 2026 intake will close on December 31st, 2025. The aspiring candidates are requested to apply before the deadline. For further details, please log on to www.rim.edu.bt. The Bhutan Telecom Limited invites e-tenders from eligible firms for the supply of HDPE pipes. E-tender must be submitted online by 4th of December 2025 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For details, please visit www.tender.bt or email at manager.can@bt.bt. The Bhutan Power Corporation Limited notifies all its valued customers that Construction Project Office, BPC, in Mongar is taking power shutdown of 132 kilovolt main bus and transfer bus at 132 by 33 kilovolt Kidekhar substation, Mongar, for connection of newly constructed bay with the existing bay to evacuate power supply from 32 megawatt Yonggichu hydropower plant on the 23rd of November 2025 from 8 a.m. to 6 p.m. In this regard, there will be no power supply in whole Lhuentse and Mongar Songkhap. For further information, please call 1250 and they regret for the inconvenience caused. The Jigme Dorji Wangchuck National Referral Hospital announces the conduct of a sacred 5-day Jana Chude Kurim at JDWNRH parking area, scheduled from 25th to 29th November 2025. This Kurim is being organized to offer profound prayers for the long life and well-being of His Majesty the King, His Majesty the Fourth Druk Gyalpo, the royal family, His Holiness the Je Khenpo, as well as for the patients and staff of JDWNRH, and for the peace, prosperity, and happiness of the nation and all sentient beings. The Kurim will be presided over by His Venerable Yonten Lopen, accompanied by 40 monks who will perform the sacred rituals over the 5 days. All interested general public may come to offer Nyendar and receive blessings during this auspicious occasion. Those who wish to make voluntary donations towards the Patients' Welfare Fund may kindly contact the hospital management at 17110912 or 17325045. The Paro Dzongkhag Lungye Gewog Pangba Tsa Chiwog informs the public that chain link fencing materials have been received from the government. The Chiwog is now preparing to hand over the work to the respective contractors. In this regard, all individuals who have purchased land within the Chiwog are kindly requested to extend their full cooperation. Please note that failure to cooperate may result in the withdrawal of certain basic facilities in the future. For further information, please contact the Chiwog administration at 17436936. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Royal Monetary Authority of Bhutan invites sealed bids from eligible and qualified bidders for the supply of livery item. Tender documents must be submitted within 15 December 2025 before 11 a.m. and it will be open on the same day at 2 p.m. A complete set of bidding document can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The Department of Surface Transport, the regional office in Lingmethang, informs the public that cliff cutting at Dorjilung will be undertaken, involving extensive rock blasting and excavation operations to protect the undying Dorjilung Bailey Bridge from potential rockfall damage caused by cutting activities and to ensure public safety during the fresh rock cutting. The bridge will be delaunched and commuters are advised to use the detour route from Tsakaling Junction. Therefore, the revised road closure timings from Gangola are as follows, with effect from 24th of November 2025 until 27th of February 2026. Please note that the road will remain open from 5 p.m. until 7 a.m. the following day. Therefore, all travelers are kindly requested to adhere to the aforementioned timings to avoid inconvenience and ensure their safety during the construction period. The regional office appreciates the cooperation extended by the public and looks forward to continued support. The Ministry of Agriculture and Livestock announces that the National Crop and Livestock Insurance Scheme was successfully launched on 11th November 2025, coinciding with the 70th birth anniversary of His Majesty the Fourth Druk Gyalpo. All interested farmers are encouraged to register their crops and livestock. Crops: paddy, maize, potato, mandarin. Livestock: cattle, piggery and poultry. The premium rates for those selected commodities will be as follows. Crops, 5.8% of the sum insured. Cattle, 10% of the sum insured. Piggery and poultry, 6% of the sum insured. The government provides a 50% subsidy on insurance premiums to support farmers' participation. Farmers can register through Gewog administration or extension offices, where staff will assist with registration and premium payment as per the operational manual. For more information, contact your nearest Gewog office or Gewog Agriculture and Livestock Extension Office or Policy and Planning Division, MOAL. The Bhutan Country Coordinating Mechanism Secretariat announces vacancy for one oversight and admin officer. Interested candidates must have a minimum qualification of a university degree or an advanced university degree is an advantage. For detailed terms of reference, please log on to http://www.bhutanccm.org, or you can email to bhutanccm@gmail.com or call 02331751. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཐམས་ཅད་